ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་པད་སྒྲོན་གྱིས་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་འདི་བཟུམ་སྦེ་ར་གཟའ་སྐར་བཟང་ངན་དང་ཏེ་མི་མང་གསལ་བསྒྲགས་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། རྒྱལ་ཡོངས་སློབ་གྲྭའི་བཟའ་འཐུང་ལས་རིམ་དང་འབྲེལ་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་50མ་ལངམ་ཅིག་ནང་ལུ་གློག་མེ་ལུ་བརྟེན་མི་བཞེས་སྒོ་འབད་ནི་གི་ཐབས་ཤེས་ཚུ་ཐོབ་ནི་ཨིན་མས། ཏེ་ལས་འགུལ་འདི་གི་དོན་ལུ་མ་དངུལ་ཡང་འཛམ་གླིང་བཟའ་སྤྱོད་ལས་རིམ་དང་ཀོ་རི་ཡ་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་ནུག། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གློག་མེ་ལུ་བརྟེན་བཞེས་སྒོ་འབད་ནི་གི་ཐབས་ཤེས་ཚུ་ཡང་ཧེ་མ་ར་སྤྱི་ལོ་2021ལས་ཐབས་ཤིང་ལག་ལེན་འཐབ་མི་སློབ་གྲྭ་ཚུ་ལུ་བྱིན་དོ་ཡོདཔ་ཨིན་མས། ཏེ་ལྷན་ཁག་དང་འཁྲིལ་བ་ཅིན་ཐབས་ཤིང་གུ་ལས་གློག་མེ་ལུ་བརྟེན་པའི་ཐབས་ཤེས་ལག་ལེན་འཐབ་མི་དེ་གིས་འཕྲོད་བསྟེན་དང་གཙང་སྦྲ་བསྟེན་ཚུགས་ཟེར་ཨིན་མས། དེ་དང་གཅིག་ཁར་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་འཛམ་གླིང་ནང་མི་ཐེར་འབུམ་གཉིས་ལྷགཔ་ཅིག་བཞེས་སྒོ་ཐབས་ཤིང་དང་ས་མ་ཁུ་དེ་ལས་གཞན་མི་རྡོ་སོལ་ཚུ་ལས་བརྟེན་སྦེ་བཟའ་དོ་ཡོདཔ་སྦེ་ཨིནམ་ད་དེ་ནང་ལས་མི་གི་འཕྲོད་བསྟེན་ལུ་གནོད་པའི་བཙོག་རླུང་ཚུ་ཐོན་དོ་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2021ལུ་བཞེས་སྒོ་འབད་མི་ནང་ལས་ཐོན་མི་གློག་རླུང་དེ་གིས་མི་ས་ཡ་གསུམ་ལྷགཔ་ཅིག་ལུ་ཤི་རྐྱེན་བྱུང་ནུག། Unlike those days when schools would, school ཨ་རྟག་འབད་བ་ཅིན་ཐབ་ས་ཚུ་ནང་ལས་ཕར་གཙང་སྦྲ་བཏོན་ནི་ནང་ལཱ་ཁག་བཏང་དོ་ཡོད་རུང་ད་རེས་ནངས་པ་ཐབ་ས་ཚུ་ནང་ལས་ཕར་ཐོན་སྐྱེད་འདི་ཚུ་ལས་བརྟེན་གཙང་སྦྲ་ཚུ་བཏོན་ཚུགས་དོ་ཡོདཔ་མ་ཚད་ཐབ་ས་ཚུ་གི་ལཱ་ཡང་འཇམ་ཏོག་ཏོ་སོང་ཡི། ད་རུང་འཕྲུལ་ཆས་ཚུ་མེདཔ་འགྱོ་ནི་གི་ཉེན་ཁ་ཡོདཔ་ལས་ང་བཅས་ཧོངས་ལས་ལོ་ལྟར་འཕྲུལ་ཆས་བཅོ་ཁ་རྐྱབ་ནི་ནང་རྒྱབ་སྐྱོར་ཡང་འབད་ནི་ཨིན། Time actually. So annually we want to support them with the annual maintenance. Advantage of using this electric rice cooker is that we can maintain the གློག་མེ་ལས་བརྟེན་པའི་ཐབས་ཤེས་ལག་ལེན་འཐབ་ནི་དེ་གིས་གཙང་སྦྲ་བཏོན་ནི་ལུ་ཕན་ཐོགས་ཡི། ད་རུང་ཐབ་ས་ཚུ་ཡང་ལཱ་ལེ་ཤ་འབད་མ་དགོ་པའི་ཁར་དུ་པ་ནང་ལུ་ཡང་སྡོད་དེ་བཞེས་སྒོ་འབད་དགོཔ་མིན་འདུག། Where, beside the reducing the workload of the cooks. ཨ་ལུ་ཚུ་ལུ་གཙང་སྦྲ་དང་ལྡན་པའི་བཞེས་སྒོ་བྱིན་ནི་དེ་ནང་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ཏེ་ཐབ་ས་ཚུ་གིས་ཧིང་སངས་ས་སྦེ་ཏེ་བཞེས་སྒོ་འདི་ཚུ་ག་ར་གཙང་སྦྲ་དང་ལྡན་པའི་ཏེ་བྱིན་ནི་དེ་ནང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། ཏེ་ཁེ་ཕན་སོ་སོ་འདི་ལགས། ང་བཅས་ར་ཐབ་ས་ཚུ་ཡང་ལཱ་འབདཝ་ད་ལུ་ཏེ་ལཱ་འབད་དགོཔ་འདི་ཏོག་ཏོ་ཧིང་སངས་ས་སྦེ་འགྱོཝ་མས་ཟེར་ཞུ་ནི། ཏེ་ཐབ་ཤིང་ལག་ལེན་འཐབ་སྟེ་གི་སྦེ་བཟོཝ་ད་ལུ་ཏེ་དུ་པ་ནང་ལུ་སྦེ་ཏེ་ང་བཅས་ཐབ་ས་ཚུ་ལག་ལེན་ལཱ་ཁག་བཏངམ་མས་པ། ཐབ་ས་ས་དེ་རྐྱབ་ནང་དུ་ཅིག་འབདཝ་ད་ལུ་གློག་ཆས་ཀྱི་ཐབ་གསུམ་ཡོད་དེ་གི་སྦེ་ཡོད་ཟེར་ཞུ་ནི་ལགས། བཟའ་འཐུང་གི་གཙང་སྦྲ་འབད་དེ་གི་འབད་རུང་ཐབ་ས་འདི་ཚུ་གི་གཟུགས་ཁམས་ཁར་འབད་དེ་གི་འབད་རུང་ཏེ་མ་འོངས་པ་ནང་ལུ་ཨ་ནི་གིས་གནམ་མེད་ས་མེད་ཕན་ཐོགས་ཚུགས་པའི་གི་རེ་བ་བསྐྱེད་དེ་གི་སྦེ་ཡོད་ཟེར་ཞུ་ནི། ད་ད་ལྟོ་གི་གནས་སྟངས་བཟུམ་འབད་བ་ཅིན་ཐབ་ནང་ལུ་མེ་ཕུ་སྟེ་གི་སྦེ་ལགས། ཏེ་ག་དེམ་ཅིག་གཙང་སྦྲ་བཏོན་ཏེ་གི་འབད་རུང་གཙང་སྦྲ་འདི་ཏེ་ལེགས་ཤོམ་སྦེ་བཏོན་མ་ཚུགས་པར། ཏེ་ཐབས་ཤེས་འདི་ཚུ་གིས་གཙང་སྦྲ་བཏོན་ནི་ནང་ཕན་ཐོགས་ཏེ་ཡོད་རུང་གློག་མེའི་ཁྲལ་སྦོམ་སྦེ་ཕོག་མི་ལུ་བརྟེན་སློབ་གྲྭ་ལ་ལུ་ཅིག་གིས་ཐབས་ཤེས་ཚུ་ལག་ལེན་མ་འཐབ་པར་བཞག་ནུག། ཕན་པ་འདི་ལགས་ང་བཅས་ཀྱིས་ལག་ལེན་ནི་འཐབ་ད་ཡི། ང་བཅས་ནཱ་ཐབ་ཚང་ནང་ཡང་ཏེ་ དུ་པ་མ་འཐོན། ཏེ་འདི་གིས་སྦེ་གནམ་མེད་ས་མེད་གཙང་སྦྲ་ཡང་ཏེ་ཧྲག་སུ་ཡི། ཨ་རྟག་ར་ལག་ལེན་འཐབ་མ་ཚུགས་ལགས། མ་དངུལ་འདི་བགོ་བཀྲམ་འབདཝ་ད་ལུ་ང་བཅས་ཀྱིས་ནཱ་གློག་མེ་གི་ཅ་ཆས་ཀྱི་དོན་ལུ་མ་དངུལ་འདི་བགོ་བཀྲམ་འབུམ་གཉིས་དེ་ཅིག་གི་འདུག་ལགས། ལོ་གཅིག་ནང་ལུ། ཏེ་ཨ་ནེམ་ཅིག་གིས་ཏེ་ནཱ་ང་བཅས་ཟླཝ་གྲངས་འབདཝ་ད་ལུ་གློག་མེ་གི་ཐབ་ཀྱི་འབད་བ་ཅིན་སྟོང་ཕྲག་40དང་50གི་སྦུག་ན་ཐོནམ་མས། ད་ཨ་ནི་འབདཝ་ད་ལུ་མངམ་ར་འདི་ནང་འགྱོ་དོ་ཡོདཔ་མས་ལགས། ཏེ་ང་བཅས་ཀྱི་ནཱ་ཐབ་ཤིང་འདི་ཨ་ཙི་ཙི་འདི་ལས་སྦེ་གོང་ཨ་ཙི་ཉུང་ཤོས་འདུག་པ་ལགས། དེ་དང་གཅིག་ཁར་ད་རེས་སློབ་གྲྭ་ལ་ལུ་ཅིག་ཐབ་ཆས་ཚུ་བཙུགས་ནི་གི་དོན་ལས་ཁྱད་ཆོས་ཚུ་སྒུག་པའི་སྒང་ར་ཡོདཔ་མ་ཚད་སློབ་གྲྭ་ལ་ལུ་ཅིག་གློག་ཤུགས་བཀྲམ་ནི་ལུ་སྒུག་པའི་སྒང་ར་ཡོདཔ་ཨིན་མས། Many of our kitchen and say schools, སློབ་གྲྭ་མང་ཤོས་ཅིག་ནང་ལུ་ར་གློག་མེ་གི་ཤུགས་ཚད་དེ་ཅིག་ར་མེད་རུང་ད་རེས་ཀྱི་ཐབ་ཆས་ཚུ་གློག་མེ་ཤུགས་ཚད་ཡོད་མི་དགོ་ནི་འབདཝ་ལས་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་གློག་ཤུགས་མེད་མི་སློབ་གྲྭ་ཚུ་ནང་ལས་ཕར་གློག་ཤུགས་ཡོད་མི་གློག་མེ་བཀྲམ་སྤེལ་འབད་བའི་སྒང་ར་ཡོད། That we face, but somehow with support from the Dzongdars, education officers in the Dzongkhag, we sorted it out. ཏེ་ལས་འགུལ་འདི་གི་ཆ་ཤས་ཅིག་སྦེ་ཤེས་རིག་ལྷན་ཁག་གིས་སློབ་གྲྭ་ཚུ་ནང་ལས་ཕར་ཐབ་ཚང་40དེ་ཅིག་ཡང་གསརཔ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་རང་བྱུང་ལུང་ཕྱོགས་ཀྱི་གནས་སྟངས་ཚུ་བལྟ་བར་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་མི་ཚུ་འོང་དོ་ཡོདཔ་ལས་དགེ་ལེགས་ཕུག་ཁྲོམ་སྡེ་ནང་ལུ་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ལས་འགུལ་དེ་ཡང་གསར་སྤང་རྫོང་ཁག་གི་རང་བྱུང་ལུང་ཕྱོགས་ཀྱི་དོན་ལས་འཁོར་ལམ་མཐུད་འབྲེལ་དང་ཡོངས་འབྲེལ་གྱི་ཞབས་ཏོག་དེ་ལས་ཆོད་གནས་མེདཔ་སྦེ་བཟོ་ནི་ཟེར་བའི་ཁས་བླངས་ཀྱི་ཆ་ཤས་ལས་རིམ་ཅིག་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་སྡེ་ནང་སྡོད་མི་ཚུ་ཧོ་ཀ་ཚུ་མེད་པའི་ལམ་བདའ་སྟེ་རྒྱུན་འགྲུལ་འཐབ་ནི་ལུ་སྒུག་སྟེ་ར་ཡོདཔ་ལས་ད་རེས་ཁྲོམ་གྱི་ས་གོ་ནང་ལས་ཕར་ལམ་ཚུ་ཉམས་བཅོས་འབད་དོ་ཡོདཔ་ལས་སེམས་དགའ་སྟེ་འདུག། ཧ་གོ་གོ་སྦེ་དེ་ལས་ཨ་ནི་སའིཌ་འབདཝ་ད་ལམ་ཨ་ཙི་ཆུང་ཀུ་སྦེ་ལཱ་ཁག་བཏང་ནུག་ཟེར། དེ་ལས་ནཱ་སྦེ་སའིཌ་འབདཝ་ད་ལམ་སྦོམ་སྦེ་ར་ཟེར་གེ། ཧེ་མ་དང་ཕྱདཔ་ད་འདི་ད་ལྟོ་ཡར་ལས་འདི་འགོ་བཙུགས་ཏེ་ལགས། ལམ་ལེགས་ཤོམ་བཟོ་སྦེ་ར་ད་ཨ་ནཱ་ཧིང་ལུ་ཧ་ལམ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30དེ་ཅིག་འདི་འགྱོ་དོ་ནུག་ལགས། ཡར་ལས་འདི་ལགས་སོ། བརྒྱ་ཆ་ལས་30དེ་འགྱོ་དོ་ནུག་ལགས། འབདཝ་ད་ལུ་ནཱ་ཧེ་མ་དང་ད་ཧེ་མ་དང་ཕྱདཔ་ད་འདི་ད་རེས་སྐབས་ཅིག་ཨ་ཙི་ཅིག་ལེགས་ཤོམ་འགྱོ་ས་འགྱོ་མས་ཟེར་ཞུ་ནི། ཟླཝ་གཅིག་དེ་ཅིག་གི་ཧེ་མ་ཁྲོམ་གྱི་ས་གོ་ནང་ལམ་གྱི་གནས་སྟངས་ཚུ་སྐྱོ་དྲགས་སྦེ་སྡོད་ཅི། ཨིན་རུང་ད་རེས་དུས་ཡུན་ཐུང་ཀུ་ཅིག་ནང་ར་འགྱུར་བ་ལེ་ཤ་སོང་ནུག། ཧེ་མ་འབད་བ་ཅིན་གློ་བུར་གྱི་གནས་སྟངས་རེ་ཐོནམ་ད་གླ་འཁོར་ཚུ་འབོ་བའི་སྐབས་དུས་ཚོད་ལེ་ཤ་འགོར་དོ་ཡོད་རུང་ད་རེས་ཡུདཔ་ཐེངས་ཅིག་ནང་ལྷོད་ཚུགས་པས། जाने हो, छिटो आइज भन्छ, पुग्दैन टाइममा। དགེ་ལེགས་ཕུག་ཁྲོམ་དཔོན་དང་འཁྲིལཝ་ད་རང་བྱུང་ལུང་ཕྱོགས་ཀྱི་དོན་ལས་དགེ་ལེགས་ཕུག་ལུ་རྒྱལ་སྤྱིའི་སྐུ་མགྲོན་དང་རྒྱལ་ཁབ་ནང་འཁོད་ཀྱི་མི་ཚུ་འོང་དོ་ཡོདཔ་ལས་ལམ་གྱི་གནས་སྟངས་ཚུ་ཡར་དྲག་གཏང་དགོཔ་ཁག་ཆེ་ཟེར་ཨིན་མས། དེ་གིས་སྦེ་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་བདའ་སྟེ་དགེ་ལེགས་ཕུག་གི་ས་མཚམས་འགག་སྲུང་ཁག་ལས་ལམ་རྩི་ནག་བཏང་ནི་འགོ་བཙུགས་ཏེ་ཡོད་མི་དང་བསྟུན་ལམ་ཀི་ལོ་མི་ཊར་3ལྷགཔ་ཅིག་རྩི་ནག་བཏང་ཚར་ཏེ་འདུག། ཉིནམ་གཅིག་བ་ཉིནམ་གཅིག་ཏེ་གེམ་འདི་ཏེ་ཡར་ཡར་སེང་སེང་ར་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ནི་གི་སྐབས་སུ་ལུ་ཏེ་ང་བཅས་ར་གི་ཏེ་མེད་ཐབས་མེད་པའི་གི་མཐུན་རྐྱེན་ཅིག་འདི་ཏེ་འཁོར་ལམ་འདི་ཨིན་པས་ཟེར་ཞུ་ནི་སྦེ། ད་ང་བཅས་ར་གི་དགེ་ལེགས་ཕུག་ནང་འཁོད་ལུ་འབད་བ་ཅིན་ཏེ་ལམ་འདི་ཏེ་ཧ་ཁ་ཧོ་ཁ་ཏེ་མ་དང་ཕུ་ལས་ར་མེདཔ་སྦེ་ར་ཏེ་བཟོ་ནི་གི་ང་བཅས་ཀྱིས་དཔའ་བཅམ་དོ་ཟེར་ཞུ་ནི་སྦེ། ཏེ་དངུལ་ཀྲམ་ས་ཡ་21ལྷགཔ་ཅིག་གནས་པའི་ལམ་ཉམས་བཅོས་ཀྱི་དོན་ལས་མ་དངུལ་རྒྱབ་སྐྱོར་འདི་ཡང་གཞུང་གིས་འབད་དོ་ཡོདཔ་ད་ལཱ་ཚུ་ད་རེས་ཀྱི་ཟླཝ་ནང་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་གྲོང་གསེབ་ས་གནས་ཚུ་ནང་ལུ་རྒྱང་མཐོང་ལྟ་ནི་གི་དོན་ལས་DTH ཟེར་མི་རྒྱུན་ལམ་གྱི་མཐུན་རྐྱེན་ལག་ལེན་འཐབ་མི་ཚུ་གིས་ད་རེས་ཀྱི་ཟླཝ་དགུ་ཚུ་ཁམས་ཅིག་ཁ་ལས་འབྲུག་རྒྱང་བསྒྲགས་ཀྱི་གནས་ཚུལ་དང་སྤྲོ་སྟོན་གྱི་ལས་རིམ་ཚུ་ལྟ་མ་ཚུགས་པར་འདུག། དེ་ཡང་ཐིམ་ཕུག་ལུ་ཡོད་པའི་འབྲུག་གཞུང་འཕྲུལ་རིག་ལས་སྡེ་ལྷོ་ཨེ་ཤི་ཡ་འཕྲུལ་སྐར་ལྟེ་བའི་ནང་ལུ་མོ་ཌུ་ལེ་ཊར་ཟེར་མི་འཕྲུལ་ཆས་དེ་མེདཔ་ཐལ་མི་ལུ་བརྟེན་ཏེ་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱུན་ལམ་གསུམ་ཆ་ར་ལྷོ་ཨེ་ཤི་ཡ་གི་འཕྲུལ་སྐར་དང་གཅིག་ཁར་མཐུད་འབྲེལ་འབད་དེ་ཡོདཔ་ད་དེ་ཡང་རྒྱ་གར་རྒྱལ་ཁབ་ཀྱིས་ཁྱིམ་ཚང་རྒྱལ་ཁབ་ཚུ་ལུ་གསལ་ར་སྦེ་བྱིན་ཡོདཔ་ཨིན་མས། ཨིན་རུང་ད་རེས་ལྷོ་ཨེ་ཤི་ཡ་གི་འཕྲུལ་སྐར་ལྟེ་བའི་ནང་མོ་ཌུ་ལེ་ཊར་གཉིསཔ་དེ་མེདཔ་ཐལ་ཏེ་ཡོདཔ་ལས་གྲོང་གསེབ་ནང་སྡོད་མི་ཚུ་གིས་འབྲུག་རྒྱང་བསྒྲགས་ཀྱི་གནས་ཚུལ་དང་ལས་རིམ་ཚུ་ལྟ་མི་ཚུགས་དོ་ཡོདཔ་ལས་སྦུག་སྐམ་སྟེ་འདུག། ཏེ་མི་ཚུ་གིས་སླབ་མིའི་ནང་འབྲུག་རྒྱང་བསྒྲགས་ཀྱི་རྒྱུན་ལམ་འདི་DTH ནང་ལས་རྐྱངམ་ཅིག་ལྟ་ཚུགས་ཟེར་ཨིན་མས། ཧེ་མ་འབད་བ་ཅིན་རྒྱང་མཐོང་འདི་ཐོན་བཏུབ། ཨིན་རུང་ད་རེས་ཐོན་མ་བཏུབ་པར་ཟླཝ་དག་པ་ཅིག་ཡར་སོང་ཡི། དེ་སྦེ་ཐོན་མ་བཏུབ་མི་འདི་ནཱ་ང་སྡོད་ས་རྐྱངམ་ཅིག་མེན་པར་གཞན་ཁར་ལུ་ཡང་མི་བཏུབ་པས། ག་དེ་སྦེ་བཅོ་ཁ་རྐྱབ་དགོཔ་གང་རང་གིས་མི་ཤེས་པས། རྒྱང་མཐོང་འདི་མེད་པའི་སྒང་ལས་ག་ཅི་ཡང་ཧ་མི་གོ་བས། ཏེ་ཞབས་ཏོག་འདི་མགྱོགས་སུ་ཅིག་སྦེ་ཐོབ་པའི་རེ་བ་བསྐྱེད་དོ། འབྲུག་རྒྱང་བསྒྲགས་ཀྱིས་རྒྱང་མཐོང་མེད་པའི་སྒང་ལས་ག་ཅི་ཅིག་བྱང་ཐབས་བཟུམ་སྦེ་ཚོརཝ་མས། ཏེ་རྒྱང་མཐོང་འདི་ཡོད་པ་ཅིན་ང་བཅས་ཀྱིས་གནས་ཚུལ་དང་བརྡ་དོན་ཚུ་ལེགས་ཤོམ་སྦེ་ཧ་གོ་ཚུགས་པས། ཏེ་དཀའ་ངལ་འདི་མགྱོགས་སུ་ཅིག་སྦེ་སེལ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། ཏེ་ཌི་ཊི་ཨེཆ་གི་མཐུན་རྐྱེན་ནང་ལས་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་དང་རྒྱ་གར་གྱི་བརྒྱུད་ལམ་རྒྱ་ལས་བཅད་དེ་ལྟ་ཚུགས་དོ་ཡོདཔ་ཨིན་མས། सिग्नल चाहिँ अलिक यताउता मिलाउनु पर्ने रहेछ। ཌི་ཊི་ཨེཆ་གི་ཌིཤ་འདི་བརྒྱུད་ལམ་གྱི་བརྡ་དོན་དང་འཁྲིལ་དགོ་པས། ཏེ་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་གུ་བཀལ་བཞག་པ་ཅིན་གཞན་མི་རྒྱ་གར་གྱི་བརྒྱུད་ལམ་ཚུ་ལཱ་འབད་མི་བཏུབ་པས། དེ་བཟུམ་སྦེ་རྒྱ་གར་གྱི་བརྒྱུད་ལམ་གུ་བཀལ་བཞག་པ་ཅིན་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་འདི་ལཱ་འབད་མི་བཏུབ་པས། अब त्यो इन्डियन च्यानल मिलायो भने चाहिँ ང་ཕྱི་རུ་ཨ་རྟག་ར་གནས་ཚུལ་ལྟ་དོ་ཡོད་རུང་ད་རེས་ནངས་པ་ལྟ་ནི་གི་གོ་སྐབས་ཐོབ་མ་ཚུགས། འབྲུག་རྒྱང་བསྒྲགས་ཀྱི་བརྒྱུད་ལམ་འདི་དེ་ཅིག་ར་འོང་མི་བཏུབ་པས། ཏེ་དཀའ་ངལ་འདི་སེལ་གནང་པ་ཅིན་བཀའ་དྲིན་ཆེ་ནི་མས། ཏེ་གནས་སྐབས་ཀྱི་ཐབས་ལམ་ཅིག་སྦེ་འབྲུག་གཞུང་འཕྲུལ་རིག་ལས་སྡེ་གིས་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་གཉིས་པ་འདི་སྤྱི་ཟླ་འདི་གི་སྤྱི་ཚེས་4ལས་རྒྱ་གར་ནིའུ་ཌེ་ལི་ལུ་ཡོད་པའི་ལྷོ་ཨེ་ཤི་ཡའི་འཕྲུལ་ཁང་ལྟེ་བ་དང་གཅིག་ཁར་མཐུད་འབྲེལ་འབད་དེ་འདུག། འབྲུག་གཞུང་འཕྲུལ་རིག་ལས་སྡེ་ནང་ལས་འགོ་དཔོན་ཅིག་གིས་སླབ་མི་ནང་ཁོང་གི་ཁ་ཐུག་ལས་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་གཉིས་པ་ལུ་གཙོ་རིམ་བཟུང་དགོ་མི་འདི་ཡང་བརྒྱུད་ལམ་འདི་ནང་གནས་ཚུལ་དང་སྤྲོ་སྟོན་གྱི་ལས་རིམ་གཉིས་ཆ་ར་སྟོན་དོ་ཡོད་ནི་དེ་གིས་ཨིན་ཟེར་བཤད་ཅི། དེ་གིས་སྦེ་མི་ཚུ་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་གཉིས་པ་འདི་ལྟ་ཚུགས་ནི་གི་དོན་ལས་སེཊ་ཊོབ་བོགསི་འདི་ལོག་སྟེ་ར་སྙོམས་སྒྲིག་འབད་དགོ་ནི་ཨིན་མས། ད་རེས་ལས་སྡེ་འདི་གིས་འཕྲུལ་ཆས་མོ་ཌུ་ལེ་ཊར་ཉོ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོདཔ་ལས་ཞབས་ཏོག་ཚུ་ཟླཝ་ཕྱེད་དང་གཉིས་དེ་ཅིག་ནང་ལས་ལོག་བྱིན་ཚུགས་པའི་རེ་བ་འདུག། ལས་སྡེ་འདི་ནང་ལས་འགོ་དཔོན་ཅིག་གིས་བཤད་མི་ནང་དངུལ་ཀྲམ་ས་ཡ་ཕྱེད་དང་གཉིས་དེ་ཅིག་གནས་པའི་འཕྲུལ་ཆས་མོ་ཌུ་ལེ་ཊར་འདི་ཉོ་ནི་གི་དོན་ལས་མ་དངུལ་ལོགས་སུ་སྦེ་མེད་ཟེར་ཨིན་མས། ད་རུང་འགོ་དཔོན་འདི་གིས་སླབ་མི་ནང་འཕྲུལ་ཆས་འདི་ཡང་ཧྥ་རན་སི་གི་ལས་སྡེ་ཅིག་ནང་ལས་མཁོ་སྤྲོད་འབད་དགོཔ་འོང་ཟེར་བཤད་ཅི། ཏེ་འགོ་དཔོན་འདི་དང་འཁྲིལཝ་ད་ད་རེས་མེདཔ་ཐལ་ཏེ་ཡོད་མི་མོ་ཌུ་ལེ་ཊར་གཉིསཔོ་འདི་ཡང་བཟོ་སྐྲུན་འབད་བའི་སྐབས་ལས་ར་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ལྷོ་ཕྱོགས་རྫོང་ཁག་ཚུ་ནང་ལུ་རྡོག་མ་གི་གོང་ཚད་མར་ཕབ་འགྱོ་མི་དང་བསྟུན་ཏེ་བསམ་གྲུབ་ལྗོངས་མཁར་ལུ་ཡང་གོང་ཚད་འདི་མར་ཕབ་སོང་སྟེ་འདུག། དེ་གིས་སྦེ་རྡོག་མ་ཚོང་འབྲེལ་འཐབ་མི་ཚུ་གིས་རྡོག་མ་ཚུ་དུས་ཚོད་ཁར་ལུ་ཤིང་གུ་ལས་བཏོག་མི་བཏུབ་དོ་ཡོདཔ་ཨིན་མས། དེ་ལུ་རྡོག་མ་གི་ལཱ་འབད་མི་ཚུ་གིས་སླབ་མི་ནང་ལུ་རྡོག་མ་ཚུ་དུས་ཚོད་ཁར་ལུ་མ་བཏོག་པ་ཅིན་སང་ཕོད་ཀྱི་ཐོན་ཤུགས་ལུ་ཐོ་ཕོག་འོང་ཟེར་བཤད་ཅི། ཏེ་རྫོང་ཁག་འདི་ནང་ལུ་མི་ལེ་ཤ་ཅིག་གི་དོན་ལས་རྡོག་མ་འདི་ཉོ་ཐོག་གཙོ་བོ་ཅིག་ཨིན་མས། པདྨ་ཐང་དང་ཕུན་ཚོགས་ཐང་དེ་ལས་གླང་ཆེན་ཕུག་དང་བསམ་རང་རྒེད་འོག་གི་མི་ཚུ་གིས་རྡོག་མ་ཚུ་མ་བཏོགཔ་ལས་ར་ས་གནས་ཀྱི་ཚོང་འབྲེལ་པ་ཚུ་ལུ་བཙོང་དོ་ཡོདཔ་ཨིན་མས། དེ་ལས་ཚོང་འབྲེལ་འཐབ་མི་ཚུ་གིས་རྡོག་མ་ཚུ་བཏོག་ཞིནམ་ལས་རྒྱ་གར་ལུ་ཕྱིར་ཚོང་འཐབ་དོ་ཡོདཔ་ད་ད་རེས་དུས་ཚོད་ཨ་ནེམ་ཅིག་ཁར་ས་གནས་མང་ཤོས་ཅིག་ནང་ར་རྡོག་མ་ཚུ་བཏོག་ཚརཝ་ཨིན་མས། ཨིན་རུང་དུས་ཅི་རྡོག་མ་གི་གོང་ཚད་དམའ་སུ་ཡོད་མི་དང་རྒྱ་གར་ལུ་རྡོག་མ་ཚུ་ལེ་ཤ་སྦེ་ཡོདཔ་ལས་ཚོང་འབྲེལ་འཐབ་མི་ཚུ་གིས་ས་གནས་ལ་ལུ་ཅིག་ནང་རྡོག་མ་ཚུ་བཏོག་ནི་སྒུག་ར་མ་ཚུགས་པར་འདུག། ཨ་ནི་འདི་ལགས་ང་བཅས་འདི་རྡོག་མ་ཚོང་པ་འདི་ཚུ་འདི་ཕར་ཨ་ནི་རྡོག་མ་གི་གོང་མེད་སྨོ་ལགས། ཨ་ནི་འབདཝ་ད་འདི་འབག་མི་ཚུགས་པས་ཏེ་ཡོད་ལགས། ཨ་མེ་ལགས་ཨིན་ན་ལགས་ཏེ་ང་བཅས་ནཱ་གོང་མེད་30ཨ་ནི་ཅིག་ཙམ་ཅིག་ཡོད་ཟེར་སླབ་མས་ལགས། ཏེ་ང་བཅས་འདི་བུང་སོང་འདི་ཏི་རུ་བྱིན་ཏེ་ཡོད་ལགས། ང་བཅས་སྦྱིན་བདག་འདི་ཚུ་ལུ། ཏེ་ལ་ནི་དྲུག་ལྔ་འདི་ཧེ་མ་ལས་ར་བྱིན་ཏེ་ཡོད་ཏི་རུ་འདི། ཏེ་ང་བཅས་འདི་ཏི་རུ་རང་གི་མ་རྩ་ལོག་སྟེ་མ་ལོག་སྟེ་ཡོད་ག་དབུགས་སྒམ་འདི་ར་ཡོད་ལགས། ད་རེས་རྡོག་མ་བཏོག་ནི་འདི་ཕྱིས་དོ་ཡོདཔ་ལས་གཡུས་ཁའི་མི་ཚུ་སང་ཕོད་ཀྱི་ཐོན་ཤུགས་ལུ་ཐོ་ཕོག་ནི་མས་ཟེར་བའི་ཚ་གྱང་ལངས་ཏེ་ཡོདཔ་ད་འདི་ཡང་རྡོག་མ་ཤིང་ཚུ་མེ་ཏོག་ཤར་ནི་འགོ་བཙུགས་དོ་ཡོདཔ་ཨིན་མས། སང་ཕོད་ཐོན་ཤུགས་འདི་མར་ཕབ་འགྱོ་ནི་མས། ད་རེས་རླུང་མ་འཕུ་དོ་ཡོདཔ་ལས་རྡོག་མ་ཚུ་མ་བཏོག་པར་བཞག་པ་ཅིན་ཤིང་ཚུ་མེདཔ་བཏང་འོང་། ང་བཅས་ཀྱིས་རྡོག་མ་ཚུ་བུང་སྟེ་སྦེ་བཙོང་དོ། མ་གཞི་ད་རེས་རྡོག་མ་བཏོག་ནི་གི་དུས་ཚོད་འབད་རུང་ས་གནས་ཀྱི་ཚོང་འབྲེལ་པ་ཚུ་གིས་བཏོག་མ་བཏུབ་པར་ཡོད། ཏེ་རྡོག་མ་ཤིང་ཚུ་མེ་ཏོག་ཤར་ནི་འགོ་བཙུགས་ཏེ་ཡོདཔ་ལས་རྡོག་མ་ཚུ་བཏོག་པའི་སྐབས་མེ་ཏོག་ཚུ་མེདཔ་བཏང་འོང་། གོང་ཚད་དམའ་སུ་ཅིག་ཡོདཔ་ལས་རྡོག་མ་ཚུ་བཏོག་ར་མ་བཏོག་པར་ཡོད། ད་རེས་རྡོག་མ་ཚུ་བུད་འགྱོཝ་མས། རྡོག་མ་ཚུ་ཕྱིས་སུ་ཅིག་སྦེ་བཏོག་པ་ཅིན་མེ་ཏོག་ཚུ་མེདཔ་བཏང་ནི་ཨིནམ་ལས་སང་ཕོད་ཀྱི་ཐོན་ཤུགས་ལུ་ཐོ་ཕོག་འོང་། ཏེ་ན་ཧིང་མི་ཚུ་གིས་རྡོག་མ་ཀེ་ཇི་རེ་ལུ་དངུལ་ཀྲམ་50དེ་རེ་ཐོབ་ཡོད་རུང་དུས་ཅི་དངུལ་ཀྲམ་30ལུ་མར་ཕབ་སོང་སྟེ་འདུག། རྫོང་ཁག་སོ་ནམ་ཡིག་ཚང་དང་འཁྲིལཝ་ད་ཁོང་གི་ཁ་ཐུག་ལས་གྲོང་གསེབ་ཀྱི་ན་གཞོན་ཚུ་ལུ་རྡོག་མ་གི་ཐོན་སྐྱེད་མ་འདྲཝ་ཚུ་བཟོ་ནི་ནང་སྦྱོང་བརྡར་བྱིན་ནི་གི་འཆར་གཞི་ཡོད་ཟེར་བཤད་ཅི། དེ་གི་དོན་ལུ་ཡིག་ཚང་གི་ཧོངས་ལས་ཕུན་ཚོགས་ཐང་རྒེད་འོག་ནང་རྡོག་མ་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་བཙུགས་ཏེ་ཡོདཔ་ཨིན་མས། ཏེ་ལོ་ལྟར་བཞིན་དུ་ར་བསམ་གྲུབ་ལྗོངས་མཁར་རྫོང་ཁག་ནང་ལས་རྡོག་མ་མེ་ཊིག་ཊོན་1600ལྷགཔ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ཉིནམ་གསུམ་གྱི་ནང་འཁོད་ལུ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་3པའི་ཚེས་9 གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་སྐོར་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་གནས་དང་རྟེན་གསུམ་གསརཔ་བཞེངས་ནི། རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི། གཤིན་པོ་གི་ལཱ་དང་གཤིན་པོ་གི་མོ་རྩིས་བལྟ་ནི། གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་10གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་ཡར་ངོ་གི་དུས་གཟའ་དང་བསྟུན་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་མཆོད་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་ལྷ་སྲུང་གསོལ་ནི། ཕྱྭ་འགུགས་རྐྱབ་ནི། རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི། གཉེན་རྐྱབ་ནི། རྟེན་འབྲེལ་རྩིས་ནི། སྡོད་གནས་སྤོ་ནི། ཁྱིམ་གསརཔ་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། བང་མཛོད་བཙུགས་ནི། ལེགས་པའི་གི་བསྟུན་གྲོས་འབད་ནི། སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི་དང་ཡིག་ཚང་རྩིས་སྤྲོད་ནི་ལེན་ནི། ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཕྱི་རུ་ཆུ་ཚོད་4དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། ཐིམ་ཕུག་རྫོང་ཁག་སྤྱི་གཞིས་བསམ་གཏན་ཆོས་གླིང་རྒྱུན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་3པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་རྒྱལ་ཁབ་ནང་ལུ་འབྱུང་བཞི་གི་རྐྱེན་ངན་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་འབྲེལ་རང་ཟླ་3པའི་ཚེས་15ལུ་རྡོ་རྗེ་སློབ་དཔོན་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་མ་ཎི་ལུང་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་སླར་གཞུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་གནང་སྲོལ་ཡོད་མི་དེ་རང་ཟླ་3པའི་ཚེས་10ལས་20 སྤྱི་ཟླ་4པའི་སྤྱི་ཚེས་18ལས་28ཚུན་ཉིན་གྲངས་11གི་རིང་སྤྱིར་འགྲོ་བ་རིགས་དྲུག་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་གནང་བར་བྱོན་ནི་གི་ཐུགས་འདོད་ཡོད་མི་དད་ཅན་ཚུ་རང་ཟླ་3པའི་ཚེས་9 སྤྱི་ཟླ་4པའི་སྤྱི་ཚེས་17གྱི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17639713གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་3པའི་ཚེས་8ལས་14ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་འགལ་རྐྱེན་ཞི་ཞིང་ཐུགས་དོན་ལྷུན་གྱིས་གྲུབ་ནི་དང་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་12པ་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད་ཚེས་11ལས་13ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་15ལུ་མགོན་པོ་ཚོགས་འཁོར་དང་ལྷ་མོ་འབག་ཆོག་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གི་འགོ་འདྲེན་ཐོག་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་3པའི་ཚེས་8ལས་15ཚུན་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་ཀླུ་དང་ས་བདག་གི་གནོད་པ་ཞི་ཐབས་ལུ་ས་བདག་འཁྲུགས་བཅོས་གནང་ནི་དང་གྲུབ་དབང་མཆོག་ལས་ཚེས་8ལས་14ཚུན་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལུ་བཀའ་བསྒོ་གནང་ནི། དེ་ལས་ཚེས་15ལུ་ཚེ་དཔག་མེད་བཀའ་དབང་དང་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1753807དང་1738895 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རུང་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུ་ཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། དབྱིན་ལོ་1835ལུ་དཔོན་སློབ་ཧཱབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་ད་སྐུ་གཟུགས་བཟང་པོ། དྲག་ཤོས་ཅིག་ཨ་ནི་ལགས། ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས་ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཡང་ད་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ། ཏེ་ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གིས་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་གཞིས་མི་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གིས་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་ནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གིས་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གིས་མར་ལས་ཡར་སྦེ་འཐེན་ཏེ་གིས་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གིས་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨ་ནཱ་གི། ཏེ་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། དྲག་ཤོས་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གིས་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གིས་ཏེ་ཡར་རྒྱས་འདི་ཨ་ནི་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་སྦེ་མ་ཡ་ཏེ། ཨིན་མས་ལགས། ད་དྲག་ཤོས་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ལུ་ལམ་འགྱོ་ཚུགས་མི་འདི་ཚུ་གོང་མཐོ་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། དྲག་ཤོས་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཡར་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གིས་སྦེ་གྱེམ་ཅའོ་ཀེའུ་ཀེའུ་ས་འགྱོ་འབདཝ་ད་ལུ་ཏེ་འདི་ནམ་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གིས་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡང་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཀྲིག་ཀྲི་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གིས་སྦེ་ཡར་ཞོན་དཝ་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེམ་ཡར་སྟག་ཚང་ཁ་ལུ་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ནི་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པ། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུ་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨིན་ན་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་ས་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཏུ་གི་ཨ་ནི་ལྷ་ཁང་ཆུང་ཀུ་ཡོད་མི་འདི་ཅིག་ཨ་ནི་ཡུམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་འཐབ་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། གནམ་ཧེ་མ་ནཱ་དཔལ་ཕུག་ནང་ལུ་བཞོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བཞོནམ་ད་ལུ་ལག་པའི་འདི་ཁོ་ཨིན། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡང་ནི་ཡོད་ནི་ཤེས་ཐོབ་སྦེ་སྦེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨའི། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་འདི་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མིང་འདི་ནམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབད་ནི་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ། ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951་ལུ་ཏེ་མི་གིས་བཞེངས་ད་ནུག་པ། ནི་རྐྱངམ་ཅིག་མེན་མས། ཟངས་མདོག་དཔལ་རི་རྐྱངམ་ཅིག་མེན་མས། ཏེ་འདི་ནང་ལས་ཨ་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་འདི་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་ཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་ད་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་ད་ག་ར་མི་གིས་བཞེངས་ས་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་འདྲེན་འདྲེན་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་ཨ་སྦེ་ཡར་ལྷོད་ལྷོདཔ་ནང་ལུ་མི་གིས་དུས་ཚོད་ལེ་ཤ་འགོར་སོ་ནུག་པ། ཏེ་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས། ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ས་ཞིནམ་ལས་ཏེ་དེ་ལས་ཏེ་མི་འགོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ཡང་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤོ་ད་ང་བཅས་ཀྱི་བྱིན་རླབས་ཅན་གྱི་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་བ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་སྦེ་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་ཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་9་པའི་གི་དབྱིན་ཚེས་8་ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014་ཟླ་9་པའི་ཚེས་8་ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ངལ་འཚོ་བའི་སྨོ་ཨ་ནཱ་ལུ། ངལ་འཚོ་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདུག་ཨ་ལ་བུ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས། ད་ཟངས་མདོག་དཔལ་རིའི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམ་ཚརཝ་ཅིག་ཏེ་དེ་ལས་རུང་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནིར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་གདན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རུང་ཟངས་མདོག་དཔལ་རི་བཞེངསམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞལ་ཡང་སྒོ་ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞལ་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གི་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་ཏེ་ནཱ་ལུ། ཏེ་ནི་གིས་མ་དོ་བར་དོ་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་ཏེ་ནཱ་གི། ཏེ་དེ་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་བརྒྱ་སྦེ་ཁོང་བདུན་ཕྲག་གི་ངལ་འཚོ་ནང་ལུ་གནས་མཇལཝ་དང་འདྲཝ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བྱོན་གཏང་སྟེ་ནཱ་གི། ཏེ་དེ་གིས་རུང་ཡུམ་མོ་རའི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག་ད་མི་འཇུ་གེ་ནཱ་རུ་གི་རུ་གི་གཏང་སྟེ། ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་གི་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རུང་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་དེ་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཀོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རུང་སྤ་རོ་རྫོང་ཁག་གི་ཏེ་སྐུ་མགྲོན་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་ཐོན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་པ་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་ཏེ་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེ་ར་འདི་ང་བཅས་དྲུག་ཚེས་བཅུ་ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེ་སྔོན་ལས་སྦེ་བྱོན། ལགས། ཏེ་ཚེ་སྔོན་ལས་སྦེ་གི་སྦེ་རུང་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་ཡི་ཚེ་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་ཚེ་སྔོན་ལས་སྦེ་གི་སྦེ་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་21ང་བཅས་ཀྱི་དྲུག་ཚེས་བཞི་དང་འབྲེལ་ཏེ་གི་སྦེ་ཡར་ལུ་བཀལ་ཏེ་གི་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་ཞུ་བཞག་མི་འདི་ཚུ་ལོག་སྟེ་གི་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་ཞུ་སྟེ་གི་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ ཐའི་ལེནཌ་ལས་ཨམ་སུ་པ་ཝན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ཐའི་ལེནཌ་ལས་ཨམ་སུ་པ་ཝན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ཉེ་རང་ནུག་ཟེར་ཞུ་ནི། Very beautiful now. So I pray for all of us to reborn in the Zangthor Pelri in the next life. Thank you. Nice to see you. Hope so. Nice to see you. And thanks, thanks for your all supports. Thank you. Thank you. Thank you very much. Thank you so much for your support. ད་ཏེ་ས་ཁ་ཨ་ནཱ་ལེགས་ཤོམ་སྦེ་མཇལ་ཚུགས་པ། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་ཨ་ནཱ་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་གྱི་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ཨིན་ན་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡོད་ན་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་སྒོ་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱ་གོ་ལུ་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཧང་ཏུ་གི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་གསོལ་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བཞག་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནོར་འཛིན་ལུ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མ་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིངམ་ཨིན། འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་སྦེ་ཨ་ནི་སྦེ་བཞགཔ་ཨིན་ཨ་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་རྒྱ་དང་ཆུ་ཚད་རྒྱ་ཚད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏང་ཡི་ཨ་ནཱ་གི་འདི། ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་འདི་ཨ་ནི་སྦེ་སྦེ། ད་ལྟ་མ་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ཨ་ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་སྦེ་ཅིག་ལྟ་མ་མཇལ་ཚུགས་ང་བཅས་ཡར་ལུ། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་ ཚ་རུ་BBS ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། དེ་སྦེ་ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི་ཨིན། ལགས། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་འཕགས་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་ལྟོང་ཤ་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་ལྟོང་ཤ། ལགས། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད་པས། ལགས། ད་ཨ་ནཱ་ལུ་ཚུལ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་འཕགས་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། ཨ་འདི་ནཱ་ཡོད། དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཟེར་མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུརཔ་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་བཞུགས་ཏེ་གིས་སྦེ་བསྐྱལ། ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་ནམ་འབག་དགོ་ཡི་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་བཞུགས་ཏེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་བཞུགས་ཏེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་བཞུགས་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལུ་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་ཅིག་འདི་གིས་སྦེ་ཕོ་ཞག་10གི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལྷོད་ཡོདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་བཞུགས་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་སེར་སྦྲེང་འདི་ཚུ་དང་ག་ར་ཏེ་མགུ་འདྲེན་འདི་ནཱ་སྟག་ཚང་ལམ་གྱིས་སྦེ་མཛད་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱིས་མཛད་སྦེ་ཨ་ནེ་སྦེ་འབད་ཡི། སློབ་དཔོན་ད་ནཱ་ ཨ་ནི་ཆོས་ཀྱི་གཞས་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། ལགས་སོ། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུགས་སོངམ་ད་སྦེ་ཏེ་ཕར་ལས་མགོན་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས། དེ་ནང་དེ་ཉིད་ལས་ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་ཨ་ཙི་གནང་པ་ཅིན། ལགས། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་འདི་ར་ཨ་ནི་ཨིན་མས་ཟེར་ཞུ་ནི་ལགས། ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་སོ་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ལགས། ཏེ་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཚར་ཞིནམ་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ཏེ་ང་བཅས་དོང་ཁུ་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དོང་ཁུ་འདི་ཧེ་མ་ལས་འདུག་ག་ད། དོང་ཁུ་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དོང་ཁུ་འདི་རུ་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དོང་ཁུ་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བརྗོད་བརྗོདཔ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་སྐོར་ད་ཨ་ཕ་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུ་སྔོན་མ་དཔོན་སློབ་ཧཱ་པ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་སྒོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བཞག་ཡ། ཏེ་སེམས་ཅན་ནང་ན་འཛུལ་མ་ཚུགསཔ་ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་གྲུབ་འབྲས་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ལགས། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ད་ཨ་ནི་ཁོ་གིས་ཅིག་མཛདཔ་ཨིན་ལགས། ཏེ་མིང་འདི་རིག་པ་རྡོ་རྗེ། ཏེ་ནཱ་ཟངས་མདོག་དཔལ་རི་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་རི་བཞེངས་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་མཇུག་བསྡུ་ཚུགས་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་ཏེ་མཇུག་བསྡུ་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ནཱ་རོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོང་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ནང་ལུ་འབད་ནི་དེ་ཨ་ཙི་ཅིག་དཀའ་ངལ་ཐོན་སོང་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌི་ཨོ་ཏའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་ཏེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་སུ་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་བྱ་རྒོད་མེད་པར་ སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་བཟུམ་སྦེ་ཏེ་ཡུམ་གྱིས་འདི་རུ་ལྕགས་རི་མེད་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅི་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་བཞེངསམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་བཞེངསམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གུ་ལ་ལུ་ཅིག་མིག་གིས་མཐོང་སྦེ་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམོ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། ཐིམ་ཕུག་གི་དྭགས་གོངམ་ལུ་འབུ་ནད་ཀྱི་ཉེན་ཁ་ཡོད་པའི་ནད་གཞི་སྨན་བཅོས་འབད་ནི་གི་དོན་ལས་དམིགས་བསལ་གྱི་སྨན་ཁང་ཅིག་རྐྱབ་ནི་ཨིན་མས། དགེ་ལེགས་ཕུག་ལུ་རང་བྱུང་ལུང་ཕྱོགས་ཀྱི་གནས་སྟངས་ཚུ་བལྟ་བར་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་མི་ཚུ་འོང་དོ་ཡོདཔ་ལས་དགེ་ལེགས་ཕུག་ཁྲོམ་སྡེ་ནང་ལུ་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། ཧོང་ཀོང་ལུ་ཨེ་ཤི་ཡ་རྒྱུག་འགྲོ་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་འབྲུག་པའི་གི་རྒྱུག་འགྲོ་གི་ལུས་རྩལཔ་གཉིས་ནངས་པ་རྒྱལ་ཁབ་ནང་ལས་འགྱོ་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ཇ་པཱན་གཞུང་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱལ་ཁབ་ནང་ལུ་རྒྱལ་གཞུང་འབུ་གཉན་ཅན་གྱི་ནད་གཞི་ལྟེ་བའི་གི་སྨན་ཁང་རྐྱབ་ནི་གི་དོན་ལས་ད་རེས་དངུལ་ཀྲམ་ཐེར་འབུམ་གཉིས་གནས་པའི་གནང་སྦྱིན་གྱི་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་མ་དངུལ་ཚུ་ཡང་ཐིམ་ཕུག་གི་དང་གོངམ་ལུ་འབུ་ནད་ཀྱི་ཉེན་ཁ་ཡོད་པའི་ནད་གཞི་སྨན་བཅོས་འབད་ནི་གི་དོན་ལས་དམིགས་བསལ་གྱི་སྨན་ཁང་གཞི་བཙུགས་འབད་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། The first page on the initial sign. ད་རེས་མཚན་རྟགས་བཀོད་མི་འདི་སྤྱི་ལོ་2022སྤྱི་ཟླ་དགུ་པའི་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་600གི་མཚན་རྟགས་བཀོད་ཡོད་མི་ལུ་དངུལ་ཀྲམ་ས་ཡ་413ཁ་སྐོང་སྦེ་ཨིན་མས། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ནང་ལས་འགོ་དཔོན་ཚུ་གིས་སླབ་མི་ནང་གནང་སྦྱིན་ཁ་སྐོང་བྱིན་མི་འདི་ཡང་བཟོ་སྐྲུན་ལས་སྡེ་ནང་གོང་ཚད་ཡར་སེང་འགྱོ་མི་འདི་འགབ་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། འགོ་དཔོན་ཚུ་དང་འཁྲིལཝ་ད་ལྟེ་བ་འདི་རྐྱབ་ཚར་བའི་སྒང་ལས་རྒྱལ་ཁབ་ནང་ནད་གཞི་ཀོ་བིཌ་19བཟུམ་གྱི་འབུ་གཉན་ཅན་གྱི་ནད་གཞི་ཚུ་ཚད་འཛིན་དང་འཛིན་སྐྱོང་འབད་ནི་ནང་གཙོ་རིམ་བཟུང་འོང་ཟེར་ཨིན་མས། ད་རུང་འགོ་དཔོན་ཚུ་གིས་འབད་བ་ཅིན་ལྟེ་བ་འདི་ནང་འབུ་གཉན་ཅན་གྱི་ནད་གཞི་ཚུ་བཀག་ཐབས་འབད་ནི་གི་དོན་ལས་མི་མང་འཕྲོད་བསྟེན་གྱི་མཐུན་རྐྱེན་ཆ་ཚང་དང་རྒྱལ་སྤྱིའི་གནས་ཚད་ཀྱི་མཐུན་རྐྱེན་ཚུ་ཡང་བཙུགས་འོང་ཟེར་ཨིན་མས། ཏེ་ལྟེ་བ་འདི་ཡང་དུས་ཅི་སྤྱི་ཟླ་དགུ་པའི་ནང་ལས་རྐྱབ་ནི་འགོ་བཙུགས་ནི་ཨིནམ་ལས་ལཱ་ཚུ་ཡང་ལོ་གཉིས་ཀྱི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཡོངས་སློབ་གྲྭའི་བཟའ་འཐུང་ལས་རིམ་དང་འབྲེལ་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་50མ་ལངམ་ཅིག་ནང་ལུ་གློག་མེ་ལུ་བརྟེན་མི་བཞེས་སྒོ་འབད་ནི་གི་ཐབས་ཤེས་ཚུ་ཐོབ་ནི་ཨིན་མས། ཏེ་ལས་འགུལ་འདི་གི་དོན་ལུ་མ་དངུལ་ཚུ་ཡང་འཛམ་གླིང་བཟའ་སྤྱོད་ལས་རིམ་དང་ཀོ་རི་ཡ་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་ནུག། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གློག་མེ་ལུ་བརྟེན་བཞེས་སྒོ་འབད་ནི་གི་ཐབས་ཤེས་ཚུ་ཡང་ཧེ་མ་ར་སྤྱི་ལོ་2021ལས་ཐབས་ཤིང་ལག་ལེན་འཐབ་མི་སློབ་གྲྭ་ཚུ་ལུ་བྱིན་དོ་ཡོདཔ་ཨིན་མས། ཏེ་ལྷན་ཁག་དང་འཁྲིལ་བ་ཅིན་ཐབས་ཤིང་གུ་ལས་གློག་མེ་ལུ་བརྟེན་པའི་ཐབས་ཤེས་ལག་ལེན་འཐབ་མི་དེ་གིས་འཕྲོད་བསྟེན་དང་གཙང་སྦྲ་བསྟེན་ཚུགས་ཟེར་ཨིན་མས། དེ་དང་གཅིག་ཁར་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་འཛམ་གླིང་ནང་མི་ཐེར་འབུམ་གཉིས་ལྷགཔ་ཅིག་བཞེས་སྒོ་ཐབས་ཤིང་དང་ས་མ་ཁུ་དེ་ལས་གཞན་མི་རྡོ་སོལ་ཚུ་ལས་བརྟེན་སྦེ་བཟའ་དོ་ཡོདཔ་སྦེ་ཨིནམ་ད་དེ་ནང་ལས་མི་གི་འཕྲོད་བསྟེན་ལུ་གནོད་པའི་བཙོག་རླུང་ཚུ་ཐོན་དོ་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2021ལུ་བཞེས་སྒོ་འབད་མི་ནང་ལས་ཐོན་མི་གློག་རླུང་དེ་གིས་མི་ས་ཡ་གསུམ་ལྷགཔ་ཅིག་ལུ་ཤི་རྐྱེན་བྱུང་ནུག། Unlike those days when schools would, school ཨ་རྟག་འབད་བ་ཅིན་ཐབ་ས་ཚུ་ནང་ལས་ཕར་གཙང་སྦྲ་སྟོན་ནི་ནང་ལཱ་ཁག་བཏང་དོ་ཡོད་རུང་ད་རེས་ནངས་པ་ཐབ་ས་ཚུ་ནང་ལས་ཕར་མཐུན་རྐྱེན་འདི་ཚུ་ལས་བརྟེན་གཙང་སྦྲ་ཚུ་སྟོན་ཚུགས་དོ་ཡོདཔ་མ་ཚད་ཐབ་ས་ཚུ་གི་ལཱ་ཡང་འཇམ་ཏོག་ཏོ་སོང་ཡི། ད་རུང་འཕྲུལ་ཆས་ཚུ་མེདཔ་འགྱོ་ནི་གི་ཉེན་ཁ་ཡོདཔ་ལས་ང་བཅས་ཧོངས་ལས་ལོ་ལྟར་འཕྲུལ་ཆས་བཅོ་ཁ་རྐྱབ་ནི་ནང་རྒྱབ་སྐྱོར་ཡང་འབད་ནི་ཨིན། Time actually. So annually we want to support them with the annual maintenance. Advantage of using this electric rice cooker is that we can maintain the གློག་མེ་ལས་བརྟེན་པའི་ཐབས་ཤེས་ལག་ལེན་འཐབ་ནི་དེ་གིས་གཙང་སྦྲ་སྟོན་ནི་ལུ་ཕན་ཐོགས་ཡི། ད་རུང་ཐབ་ཚབ་ཚུ་ཡང་ལཱ་ལེ་ཤ་འབད་མ་དགོ་པའི་ཁར་དུ་པ་ནང་ལུ་ཡང་སྡོད་དེ་བཞེས་སྒོ་འབད་དགོཔ་མིན་འདུག། Where, beside the work, reducing the workload of the cooks. ཨ་ལུ་ཚུ་ལུ་གཙང་སྦྲ་དང་ལྡན་པའི་བཞེས་སྒོ་བྱིན་ནི་དེ་ནང་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན། ཏེ་ཐབ་ཚབ་ཚུ་གིས་ཧིང་སངས་ས་སྦེ་ཏེ་བཞེས་སྒོ་འདི་ཚུ་ག་ར་གཙང་སྦྲ་དང་ལྡན་པའི་ཏེ་བྱིན་ནི་དེ་ནང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ཨིན། ཏེ་ཁེ་ཕན་སོ་སོ་འདི་ལགས། ང་བཅས་ར་ཐབ་ཚབ་ཚུ་ཡང་ལཱ་འབདཝ་ད་ལུ་ཏེ་ལཱ་འབད་དགོ་དེ་ཏོག་ཏོ་ཧིང་སངས་ས་སྦེ་འགྱོཝ་མས་ཟེར་ཞུ་ནི། ཏེ་ཤིང་ཐབ་ཤིང་ལག་ལེན་འཐབ་སྟེ་གི་སྦེ་བཟོཝ་ད་ལུ་ཏེ་དུད་པ་ནང་ལུ་སྦེ་ཏེ་ང་བཅས་ཐབ་ཚབ་ཚུ་ལག་ལེན་ལཱ་ཁག་བཏངམ་མས་པ། ཐབ་ཚང་གསརཔ་འདི་རྐྱབ་ནི་དུས་ཅི་འབདཝ་ད་ལུ་གློག་ཆས་ཀྱི་ཐབ་གསུམ་ཡོད་དེ་གི་སྦེ་ཡོད་ཟེར་ཞུ་ནི་ལགས། བཟའ་འཐུང་གི་གཙང་སྦྲ་འབད་དེ་གི་འབད་རུང་ཐབ་ཚབ་འདི་ཚུ་གི་གཟུགས་ཁམས་ཁར་འབད་དེ་གི་འབད་རུང་ཏེ་མ་འོངས་པ་ནང་ལུ་ཨ་ནི་གིས་གནམ་མེད་ས་མེད་ཕན་ཐོགས་ཚུགས་པའི་གི་རེ་བ་བསྐྱེད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་ད་ལྟོ་གི་གནས་སྟངས་བཟུམ་འབད་བ་ཅིན་ཐབ་ནང་ལུ་མེ་ལྷོད་དེ་གི་སྦེ་ལགས། ཏེ་ག་དེམ་ཅིག་གཙང་སྦྲ་སྟོན་ཏེ་གི་འབད་རུང་གཙང་སྦྲ་འདི་ཏེ་ལེགས་ཤོམ་སྦེ་སྟོན་མ་ཚུགས་པར། ཏེ་ཐབས་ཤེས་འདི་ཚུ་གིས་གཙང་སྦྲ་སྟོན་ནི་ནང་ཕན་ཐོགས་ཏེ་ཡོད་རུང་གློག་མེའི་ཁྲལ་སྦོམ་སྦེ་ཕོག་མི་ལུ་བརྟེན་སློབ་གྲྭ་ལ་ལུ་ཅིག་གིས་ཐབས་ཤེས་ཚུ་ལག་ལེན་མ་འཐབ་པར་བཞག་ནུག། ཕན་པ་འདི་ལགས་ང་བཅས་ཀྱིས་ལག་ལེན་ནི་འཐབ་ད་ཡི། ང་བཅས་ནཱ་ཐབ་ཚང་ནང་ཡང་ཏེ་དུ་པ་མ་འཐེན། ཏེ་འདི་གིས་སྦེ་གནམ་མེད་ས་མེད་གཙང་སྦྲ་ཡང་ཏེ་བཞག་སོ་ཡི། ཨ་རྟག་ར་ལག་ལེན་འཐབ་མ་ཚུགས་ལགས། མ་དངུལ་འདི་བགོ་བཀྲམ་འབདཝ་ད་ལུ་ང་བཅས་ཀྱི་ནཱ་གློག་མེ་གི་ཅ་ཆས་ཀྱི་དོན་ལུ་མ་དངུལ་འདི་བགོ་བཀྲམ་འབུམ་གཉིས་དེ་ཅིག་གི་འདུག་ལགས། ལོ་གཅིག་ནང་ལུ། ཏེ་ཨ་ནེམ་ཅིག་གིས་ཏེ་ནཱ་ང་བཅས་ཟླཝ་གྲངས་འབདཝ་ད་ལུ་གློག་མེ་གི་ཐབ་ཀྱིས་འབད་བ་ཅིན་སྟོང་ཕྲག་40དང་50གི་སྦུག་ན་ཐོནམ་མས། ཨ་ནི་འབདཝ་ད་ལུ་མངམ་ར་འདི་ནང་འགྱོ་དོ་ཡོདཔ་མས་ལགས། ཏེ་ང་བཅས་ཀྱི་ནཱ་ཐབ་ཤིང་འདི་ཨ་ཙི་ཙི་འདི་ལས་སྦེ་གོང་ཨ་ཙི་ཉུང་ཤོས་འདུག་པ་ལགས། དེ་དང་གཅིག་ཁར་ད་རེས་སློབ་གྲྭ་ལ་ལུ་ཅིག་ཐབས་ཤེས་ཚུ་བཙུགས་ནི་གི་དོན་ལས་ཁྱད་ཆོས་ཚུ་དགོ་པའི་སྒང་ར་ཡོདཔ་མ་ཚད་སློབ་གྲྭ་ལ་ལུ་ཅིག་གློག་ཤུགས་བཀྲམ་ནི་ལུ་དགོ་པའི་སྒང་ར་ཡོདཔ་ཨིན་མས། Many of our kitchen and say schools, སློབ་གྲྭ་མང་ཤོས་ཅིག་ནང་ལུ་ར་གློག་མེ་གི་ཤུགས་ཚད་དེ་ཅིག་ར་མེད་རུང་ད་རེས་ཀྱི་ཐབ་ཆས་ཚུ་གློག་མེ་ཤུགས་ཚད་ཡོད་མི་དགོ་ནི་འབདཝ་ལས་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་གློག་ཤུགས་མེད་མི་སློབ་གྲྭ་ཚུ་ནང་ལས་ཕར་གློག་ཤུགས་ཡོད་མི་གློག་མེ་བཀྲམ་སྤེལ་འབད་བའི་བསྒང་ར་ཡོད། That we face, but somehow with support from the Dzongdars, education officers in the Dzongkhag, we sorted it out. ཏེ་ལས་འགུལ་འདི་གི་ཆ་ཤས་ཅིག་སྦེ་ཤེས་རིག་ལྷན་ཁག་གིས་སློབ་གྲྭ་ཚུ་ནང་ལས་ཕར་ཐབ་ཚང་40་དེ་ཅིག་ཡང་གསརཔ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་གནས་སྟངས་ཚུ་བལྟ་བར་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་མི་ཚུ་འོང་དོ་ཡོདཔ་ལས་དགེ་ལེགས་ཕུག་ཁྲོམ་སྡེ་ནང་ལུ་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ལས་འགུལ་འདི་ཡང་གསར་སྤང་རྫོང་ཁག་གི་རང་སྐྱོང་ལུང་ཕྱོགས་ཀྱི་དོན་ལས་འཁོར་ལམ་མཐུད་སྦྲེལ་དང་ཡོངས་འབྲེལ་གྱི་ཞབས་ཏོག་དེ་ལས་མཆོད་གནས་མེདཔ་སྦེ་བཟོ་ནི་ཟེར་བའི་ཁས་བླངས་ཀྱི་ཆ་ཤས་ལས་རིམ་ཅིག་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་སྡེ་ནང་སྡོད་མི་ཚུ་ཧོ་ཀ་ཚུ་མེད་པའི་ལམ་བདའ་སྟེ་རྒྱུན་འགྲུལ་འཐབ་ནི་ལུ་སྒུག་སྟེ་ར་ཡོདཔ་ལས་ད་རེས་ཁྲོམ་གྱི་ས་གོ་ནང་ལས་ཕར་ལམ་ཚུ་ཉམས་བཅོས་འབད་དོ་ཡོདཔ་ལས་སེམས་དགའ་སྟེ་འདུག། ཕ་ཀོ་གོ་བེ་དེ་ལས་ཨ་ནི་སའིཌ་བེ་དོ་ལམ་མ་སུ་ཆུ་པུ་བེ་ལ་ཁ་དང་ནོ་སི་སི་རེ་ན་བེ་དེ་སའིཌ་དོ་ལམ་སྦོམ་བེ་ར་སི་གེ། ཧེ་མ་དང་ཕྱདཔ་ད་འདི་ད་ལྟོ་ཡར་ལས་འདི་འགོ་བཙུགས་ཏེ་ལགས། ལམ་ལེགས་ཤོམ་བཟོ་སྦེ་ར་ད་ཨ་ནཱ་ཧིང་ལུ་ཧ་ལམ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དེ་ཅིག་འདི་འགྱོ་དོ་ནུག་ལགས། ཡར་ལས་འདི་ལགས་སོ། བརྒྱ་ཆ་ལས་30་དེ་འགྱོ་དོ་ནུག་ལགས། འབདཝ་ད་ལུ་ནཱ་ཧེ་མ་དང་ད་ཧེ་མ་དང་ཕྱདཔ་ད་འདི་ད་རེས་སྐབས་ཅིག་ཨ་ཙི་ཅིག་ལེགས་ཤོམ་འགྱོ་ས་འགྱོ་མས་ཟེར་ཞུ་ནི། ཟླཝ་གཅིག་དེ་ཅིག་གི་ཧེ་མ་ཁྲོམ་གྱི་ས་གོ་ནང་ལམ་གྱི་གནས་སྟངས་ཚུ་སྐྱོ་དྲགས་སྦེ་སྡོད་ཅི། ཨིན་རུང་ད་རེས་དུས་ཡུན་ཐུང་ཀུ་ཅིག་ནང་ར་འགྱུར་བ་ལེ་ཤ་སོང་ནུག། ཧེ་མ་འབད་བ་ཅིན་གློ་བུར་གྱི་གནས་སྟངས་རེ་ཐོནམ་ད་གླ་འཁོར་ཚུ་འབོ་བའི་སྐབས་དུས་ཚོད་ལེ་ཤ་འགོར་དོ་ཡོད་རུང་ད་རེས་ཡུདཔ་ཐེངས་ཅིག་ནང་ལྷོད་ཚུགས་པས། जाने हो छिटो आइज भन्छ, पुग्दैन टाइममा। དགེ་ལེགས་ཕུག་ཁྲོམ་དཔོན་དང་འཁྲིལཝ་ད་རང་སྐྱོང་ལུང་ཕྱོགས་ཀྱི་དོན་ལས་དགེ་ལེགས་ཕུག་ལུ་རྒྱལ་སྤྱིའི་སྐུ་མགྲོན་དང་རྒྱལ་ཁབ་ནང་འཁོད་ཀྱི་མི་ཚུ་འོང་དོ་ཡོདཔ་ལས་ལམ་གྱི་གནས་སྟངས་ཚུ་ཡར་དྲག་གཏང་དགོཔ་ཁག་ཆེ་ཟེར་ཨིན་མས། དེ་གིས་སྦེ་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་བདའ་སྟེ་དགེ་ལེགས་ཕུག་གི་ས་མཚམས་སྒེག་སྲུང་ཁ་ལས་ལམ་རྩི་ནག་བཏང་ནི་འགོ་བཙུགས་ཏེ་ཡོད་མི་དང་བསྟུན་ལམ་ཀི་ལོ་མི་ཊར་3་ལྷགཔ་ཅིག་རྩི་ནག་བཏང་ཚར་ཏེ་འདུག། ཉིནམ་གཅིག་བ་ཉིནམ་གཅིག་ཏེ་གེམ་འདི་ཏེ་ཡར་ཡར་སེང་སེང་ར་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་སྐབས་སུ་ལུ་ཏེ་ང་བཅས་ར་གི་ཏེ་མེད་ཐབས་མེད་པའི་གི་མཐུན་རྐྱེན་ཅིག་འདི་ཏེ་འཁོར་ལམ་འདི་ཨིན་པས་ཟེར་ཞུ་ནི་སྦེ། ད་ང་བཅས་ར་གི་དགེ་ལེགས་ཕུག་ནང་འཁོད་ལུ་འབད་བ་ཅིན་ཏེ་ལམ་འདི་ཏེ་ཧ་ཁ་ཧོ་ཁ་ཏེ་མ་དང་ཕུ་ལས་ར་མེདཔ་སྦེ་ར་ཏེ་བཟོ་ནི་གི་ང་བཅས་ཀྱིས་དཔའ་བཅམ་དོ་ཟེར་ཞུ་ནི་སྦེ། ཏེ་དངུལ་ཀྲམ་ས་ཡ་21་ལྷགཔ་ཅིག་གནས་པའི་ལམ་ཉམས་བཅོས་ཀྱི་དོན་ལས་མ་དངུལ་རྒྱབ་སྐྱོར་འདི་ཡང་གཞུང་གིས་འབད་དོ་ཡོདཔ་ད་ལཱ་ཚུ་ད་རེས་ཀྱི་ཟླཝ་ནང་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་གྲོང་གསེབ་ས་གནས་ཚུ་ནང་ལུ་རྒྱང་མཐོང་ལྟ་ནི་གི་དོན་ལས་ཌི་ཊི་ཨེཆ་ཟེར་མི་རྒྱུན་ལམ་གྱི་མཐུན་རྐྱེན་ལག་ལེན་འཐབ་མི་ཚུ་གིས་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁ་ལས་ར་འབྲུག་རྒྱང་བསྒྲགས་ཀྱི་གནས་ཚུལ་དང་སྤྲོ་སྟོན་གྱི་ལས་རིམ་ཚུ་ལྟ་མ་ཚུགས་པར་འདུག། དེ་ཡང་ཐིམ་ཕུག་ལུ་ཡོད་པའི་འབྲུག་གཞུང་འཕྲུལ་རིག་ལས་སྡེ་གི་ལྷོ་ཨེ་ཤི་ཡ་འཕྲུལ་ཁང་ལྟེ་བའི་ནང་ལུ་མོ་ཌུ་ལེ་ཊར་ཟེར་མི་འཕྲུལ་ཆས་དེ་མེདཔ་ཐལ་མི་ལུ་བརྟེན་ཏེ་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱུན་ལམ་གསུམ་ཆ་ར་ལྷོ་ཨེ་ཤི་ཡ་གི་འཕྲུལ་ཁང་དང་གཅིག་ཁར་མཐུད་འབྲེལ་འབད་དེ་ཡོདཔ་ད་དེ་ཡང་རྒྱ་གར་རྒྱལ་ཁབ་ཀྱི་ཁྱིམ་ཚང་རྒྱལ་ཁབ་ཚུ་ལུ་གསལ་ར་སྦེ་བྱིན་ཡོདཔ་ཨིན་མས། ཨིན་རུང་ད་རེས་ལྷོ་ཨེ་ཤི་ཡ་གི་འཕྲུལ་ཁང་ལྟེ་བའི་ནང་མོ་ཌུ་ལེ་ཊར་གཉིསཔོ་དེ་མེདཔ་ཐལ་ཏེ་ཡོདཔ་ལས་གྲོང་གསེབ་ནང་སྡོད་མི་ཚུ་གིས་འབྲུག་རྒྱང་བསྒྲགས་ཀྱི་གནས་ཚུལ་དང་ལས་རིམ་ཚུ་ལྟ་མི་ཚུགས་དོ་ཡོདཔ་ལས་སྦུག་སྐམ་སྟེ་འདུག། ཏེ་མི་ཚུ་གིས་སླབ་མིའི་ནང་འབྲུག་རྒྱང་བསྒྲགས་ཀྱི་རྒྱུན་ལམ་དེ་ཌི་ཊི་ཨེཆ་ནང་ལས་རྐྱངམ་ཅིག་ལྟ་ཚུགས་ཟེར་ཨིན་མས། ཧེ་མ་འབད་བ་ཅིན་རྒྱང་མཐོང་འདི་ཐོན་བཏུབ། ཨིན་རུང་ད་རེས་ཐོན་མ་བཏུབ་པར་ཟླཝ་དག་པ་ཅིག་ཡར་སོང་ཡི། དེ་སྦེ་ཐོན་མ་བཏུབ་མི་འདི་ནཱ་ང་སྡོད་ས་རྐྱངམ་ཅིག་མེན་པར་གཞན་ཁར་ལུ་ཡང་མི་བཏུབ་པས། ག་དེ་སྦེ་བཅོ་ཁ་རྐྱབ་དགོཔ་ག་རང་གིས་མི་ཤེས་པས། རྒྱང་མཐོང་འདི་མེད་པའི་སྒང་ལས་ག་ཅི་ཡང་ཧ་མི་གོ་བས། ཏེ་ཞབས་ཏོག་འདི་མགྱོགས་སུ་ཅིག་སྦེ་ཐོབ་པའི་རེ་བ་བསྐྱེད་དོ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་མེད་པའི་སྒང་ལས་ག་ཅི་ཅིག་བྱང་ཐབས་བཟུམ་སྦེ་ཚོརཝ་མས། ཏེ་རྒྱང་མཐོང་འདི་ཡོད་པ་ཅིན་ང་བཅས་ཀྱིས་གནས་ཚུལ་དང་བརྡ་དོན་ཚུ་ལེགས་ཤོམ་སྦེ་ཧ་གོ་ཚུགས་པས། ཏེ་དཀའ་ངལ་འདི་མགྱོགས་སུ་ཅིག་སྦེ་སེལ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། ཏེ་ཌི་ཊི་ཨེཆ་གི་མཐུན་རྐྱེན་ནང་ལས་འབྲུག་རྒྱང་བསྒྲགས་ཀྱི་རྒྱུན་ལམ་དང་རྒྱ་གར་གྱི་རྒྱུན་ལམ་རྒྱ་ལས་བཅད་དེ་ལྟ་ཚུགས་དོ་ཡོདཔ་ཨིན་མས། सिग्नल चाहिँ अलिक यताउता मिलाउनु पर्ने रहेछ। ཌི་ཊི་ཨེཆ་གི་ཌིཤ་འདི་རྒྱུན་ལམ་གྱི་བརྡ་དོན་དང་འཁྲིལ་དགོ་པས། ཏེ་འབྲུག་རྒྱང་བསྒྲགས་ཀྱི་རྒྱུན་ལམ་གུ་བཀལ་བཞག་པ་ཅིན་གཞན་མི་རྒྱ་གར་གྱི་རྒྱུན་ལམ་ཚུ་ལཱ་འབད་མི་བཏུབ་པས། དེ་བཟུམ་སྦེ་རྒྱ་གར་གྱི་རྒྱུན་ལམ་གུ་བཀལ་བཞག་པ་ཅིན་འབྲུག་རྒྱང་བསྒྲགས་ཀྱི་རྒྱུན་ལམ་འདི་ལཱ་འབད་མི་བཏུབ་པས། अब त्यो इन्डियन च्यानल मिलायो भने चाहिँ ང་ཕྱི་རུ་ཨ་རྟག་ར་གནས་ཚུལ་བལྟ་དོ་ཡོད་རུང་ད་རེས་ནངས་པ་བལྟ་ནི་གི་གོ་སྐབས་ཐོབ་མ་ཚུགས། འབྲུག་རྒྱང་བསྒྲགས་ཀྱི་བརྒྱུད་ལམ་འདི་དེ་ཅིག་ར་འོང་མི་བཏུབ་པས། ཏེ་དཀའ་ངལ་འདི་སེལ་གནང་པ་ཅིན་བཀའ་དྲིན་ཆེ་ནི་མས། ཏེ་གནས་སྐབས་ཀྱི་ཐབས་ལམ་ཅིག་སྦེ་འབྲུག་གཞུང་འཕྲུལ་རིག་ལས་སྡེ་གིས་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་གཉིས་པ་འདི་སྤྱི་ཟླ་འདི་གི་སྤྱི་ཚེས་4ལས་རྒྱ་གར་ནིའུ་ཌེ་ལི་ལུ་ཡོད་པའི་ལྷོ་ཨེ་ཤི་ཡའི་འཕྲུལ་ཁང་ལྟེ་བ་དང་གཅིག་ཁར་མཐུད་འབྲེལ་འབད་དེ་འདུག། འབྲུག་གཞུང་འཕྲུལ་རིག་ལས་སྡེ་ནང་ལས་འགོ་དཔོན་ཅིག་གིས་སླབ་མི་ནང་ཁོང་གི་ཁ་ཐུག་ལས་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་གཉིས་པ་ལུ་གཙོ་རིམ་བཟུང་དགོ་མི་འདི་ཡང་བརྒྱུད་ལམ་འདི་ནང་གནས་ཚུལ་དང་སྤྲོ་སྟོན་གྱི་ལས་རིམ་གཉིས་ཆ་ར་སྟོན་དོ་ཡོད་ནི་དེ་གིས་ཨིན་ཟེར་བཤད་ཅི། དེ་གིས་སྦེ་མི་ཚུ་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་གཉིས་པ་འདི་བལྟ་ཚུགས་ནི་གི་དོན་ལས་སེཊ་ཊོབ་བོགསི་འདི་ལོག་སྟེ་ར་སྙོམས་སྒྲིག་འབད་དགོ་ནི་ཨིན་མས། ད་རེས་ལས་སྡེ་འདི་གིས་འཕྲུལ་ཆས་མོ་ཌུ་ལེ་ཊར་ཉོ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོདཔ་ལས་ཞབས་ཏོག་ཚུ་ཟླཝ་ཕྱེད་དང་གཉིས་དེ་ཅིག་ནང་ལས་ལོག་བྱིན་ཚུགས་པའི་རེ་བ་འདུག། ལས་སྡེ་འདི་ནང་ལས་འགོ་དཔོན་ཅིག་གིས་བཤད་མི་ནང་དངུལ་ཀྲམ་ས་ཡ་ཕྱེད་དང་གཉིས་དེ་ཅིག་གནས་པའི་འཕྲུལ་ཆས་མོ་ཌུ་ལེ་ཊར་འདི་ཉོ་ནི་གི་དོན་ལས་མ་དངུལ་ལོགས་སུ་སྦེ་མེད་ཟེར་ཨིན་མས། ད་རུང་འགོ་དཔོན་འདི་གིས་སླབ་མི་ནང་འཕྲུལ་ཆས་འདི་ཡང་ཧྥ་རན་སི་གི་ལས་སྡེ་ཅིག་ནང་ལས་མཁོ་སྒྲུབ་འབད་དགོཔ་འོང་ཟེར་བཤད་ཅི། ཏེ་འགོ་དཔོན་འདི་དང་འཁྲིལཝ་ད་ད་རེས་མེདཔ་ཐལ་ཏེ་ཡོད་མི་མོ་ཌུ་ལེ་ཊར་གཉིསཔོ་འདི་ཡང་བཟོ་སྐྲུན་འབད་བའི་སྐབས་ལས་ར་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ལྷོ་ཕྱོགས་རྫོང་ཁག་ཚུ་ནང་ལུ་རྡོག་མ་གི་གོང་ཚད་མར་ཕབ་འགྱོ་མི་དང་བསྟུན་ཏེ་བསམ་གྲུབ་ལྗོངས་མཁར་ལུ་ཡང་གོང་ཚད་དེ་མར་ཕབ་སོང་སྟེ་འདུག། དེ་གིས་སྦེ་རྡོག་མ་ཚོང་འབྲེལ་འཐབ་མི་ཚུ་གིས་རྡོག་མ་ཚུ་དུས་ཚོད་ཁར་ལུ་ཤིང་གུ་ལས་བཏོག་མི་བཏུབ་དོ་ཡོདཔ་ཨིན་མས། ཏེ་འདི་ལུ་རྡོག་མ་གི་ལཱ་འབད་མི་ཚུ་གིས་སླབ་མི་ནང་ལུ་རྡོག་མ་ཚུ་དུས་ཚོད་ཁར་ལུ་མ་བཏོག་པ་ཅིན་སང་ཕོད་ཀྱི་ཐོན་ཤུགས་ལུ་ཐོ་ཕོག་འོང་ཟེར་བཤད་ཅི། ཏེ་རྫོང་ཁག་འདི་ནང་ལུ་མི་ལེ་ཤ་ཅིག་གི་དོན་ལས་རྡོག་མ་འདི་དངུལ་ཐོག་གཙོ་བོ་ཅིག་ཨིན་མས། པདྨ་ཐང་དང་ཕུན་ཚོགས་ཐང་དེ་ལས་གླང་ཆེན་ཕུག་དང་བསམ་རང་རྒེད་འོག་གི་མི་ཚུ་གིས་རྡོག་མ་ཚུ་མ་བཏོགཔ་ལས་ར་ས་གནས་ཀྱི་ཚོང་འབྲེལ་པ་ཚུ་ལུ་བཙོང་དོ་ཡོདཔ་ཨིན་མས། དེ་ལས་ཚོང་འབྲེལ་འཐབ་མི་ཚུ་གིས་རྡོག་མ་ཚུ་བཏོག་ཞིནམ་ལས་རྒྱ་གར་ལུ་ཕྱིར་ཚོང་འཐབ་དོ་ཡོདཔ་ད་ད་རེས་དུས་ཚོད་ཨ་ནེམ་ཅིག་ཁར་ས་གནས་མང་ཤོས་ཅིག་ནང་ར་རྡོག་མ་ཚུ་བཏོག་ཚརཝ་ཨིན་མས། ཨིན་རུང་དུས་ཅི་རྡོག་མ་གི་གོང་ཚད་དམའ་སུ་ཡོད་མི་དང་རྒྱ་གར་ལུ་རྡོག་མ་ཚུ་ལེ་ཤ་སྦེ་ཡོདཔ་ལས་ཚོང་འབྲེལ་འཐབ་མི་ཚུ་གིས་ས་གནས་ལ་ལུ་ཅིག་ནང་རྡོག་མ་ཚུ་བཏོག་ནི་འགོ་ར་མ་བཙུགས་པར་འདུག། ཨ་ནི་འདི་ལགས་ང་བཅས་འདི་རྡོག་མ་ཚོང་པ་འདི་ཚུ་གིས་འདི་ཕར་ཨ་ནི་རྡོག་མ་གི་གོང་མེད་སྨོ་ལགས། ཨ་ནི་འབདཝ་ད་འདི་འབག་མི་ཚུགས་པས་ཏེ་ཡོད་ལགས། ཨ་མེ་ལགས་ཨིན་ན་ལས་ཏེ་ང་བཅས་ནཱ་གོང་མེད་30་ཨ་ནི་ཅིག་ཙམ་ཅིག་ཡོད་ཟེར་སླབ་མས་ལགས། ཏེ་ང་བཅས་འདི་བུང་སོང་འདི་ཏི་རུ་བྱིན་ཏེ་ཡོད་ལགས། ང་བཅས་སྦྱིན་བདག་འདི་ཚུ་ལུ། ཏེ་ལ་ནི་དྲུག་ལྔ་འདི་ཧེ་མ་ལས་ར་བྱིན་ཏེ་ཡོད་ཏི་རུ་འདི། ང་བཅས་འདི་ཏི་རུ་རང་གི་མ་རྩ་ལོག་སྟེ་མ་ལོག་སྟེ་ཡོད་ག་དབུགས་སྒམ་འདི་ར་ཡོད་ལགས། ད་རེས་རྡོག་མ་བཏོག་ནི་འདི་ཕྱི་དོ་ཡོདཔ་ལས་གཡུས་ཁའི་མི་ཚུ་སང་ཕོད་ཀྱི་ཐོན་ཤུགས་ལུ་ཐོ་ཕོག་ནི་མས་ཟེར་བའི་ཚ་གྱང་ལངས་ཏེ་ཡོདཔ་ད་འདི་ཡང་རྡོག་མ་ཤིང་ཚུ་མེ་ཏོག་ཤར་ནི་འགོ་བཙུགས་དོ་ཡོདཔ་ཨིན་མས། རྡོག་མ་ཤིང་སོང་ང་ སང་ཕོད་ཐོན་ཤུགས་འདི་མར་ཕབ་འགྱོ་ནི་མས། ད་རེས་རླུང་མ་འཕུ་དོ་ཡོདཔ་ལས་རྡོག་མ་ཚུ་མ་བཏོག་པར་བཞག་པ་ཅིན་ཤིང་ཚུ་མེདཔ་བཏང་འོང་། ང་བཅས་ཀྱིས་རྡོག་མ་ཚུ་བུང་སྟེ་སྦེ་བཙོང་དོ། མ་གཞི་ད་རེས་རྡོག་མ་བཏོག་ནི་གི་དུས་ཚོད་འབད་རུང་ས་གནས་ཀྱི་ཚོང་འབྲེལ་པ་ཚུ་གིས་བཏོག་མ་བཏུབ་པར་ཡོད། ཏེ་རྡོག་མ་ཤིང་ཚུ་མེ་ཏོག་ཤར་ནི་འགོ་བཙུགས་ཏེ་ཡོདཔ་ལས་རྡོག་མ་ཚུ་བཏོག་པའི་སྐབས་མེ་ཏོག་ཚུ་མེདཔ་བཏང་འོང་། मको यो साल भाउ छैन अरे सर, भाउ नभएर टिपेको। གོང་ཚད་དམའ་སུ་ཅིག་ཡོདཔ་ལས་རྡོག་མ་ཚུ་བཏོག་ར་མ་བཏོག་པར་ཡོད། ད་རེས་རྡོག་མ་ཚུ་འབུད་འགྱོཝ་མས། རྡོག་མ་ཚུ་ཕྱི་སུ་ཅིག་སྦེ་བཏོག་པ་ཅིན་མེ་ཏོག་ཚུ་མེདཔ་བཏང་ནི་ཨིནམ་ལས་སང་ཕོད་ཀྱི་ཐོན་ཤུགས་ལུ་ཐོ་ཕོག་འོང་། सब काट्छ, त्यो झुकेर काटिन्छ। ཏེ་ན་ཧིང་མི་ཚུ་གིས་རྡོག་མ་ཀེ་ཇི་རེ་ལུ་དངུལ་ཀྲམ་50་དེ་རེ་ཐོབ་ཡོད་རུང་དུས་ཅི་དངུལ་ཀྲམ་30་ལུ་མར་ཕབ་སོང་སྟེ་འདུག། རྫོང་ཁག་སོ་ནམ་ཡིག་ཚང་དང་འཁྲིལཝ་ད་ཁོང་གི་ཁ་ཐུག་ལས་གྲོང་གསེབ་ཀྱི་ན་གཞོན་ཚུ་ལུ་རྡོག་མ་གི་ཐོན་སྐྱེད་མ་འདྲཝ་ཚུ་བཟོ་ནི་ནང་སྦྱོང་བརྡར་བྱིན་ནི་གི་འཆར་གཞི་ཡོད་ཟེར་བཤད་ཅི། དེ་གི་དོན་ལུ་ཡིག་ཚང་གི་ཧོངས་ལས་ཕུན་ཚོགས་ཐང་རྒེད་འོག་ནང་རྡོག་མ་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་བཙུགས་ཏེ་ཡོདཔ་ཨིན་མས། ཏེ་ལོ་ལྟར་བཞིན་དུ་ར་བསམ་གྲུབ་ལྗོངས་མཁར་རྫོང་ཁག་ནང་ལས་རྡོག་མ་མེ་ཊིག་ཊོན་1600ལྷགཔ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་རེས་ཀྱི་གཟའ་ཉིམ་ལས་ཧོང་ཀོང་ལུ་ཨེ་ཤི་ཡ་རྒྱུག་འགྲོ་གི་འགྲན་བསྡུར་འགོ་བཙུགས་ནི་ཨིནམ་ད་འགྲན་བསྡུར་དེ་ཡང་ཉིནམ་གསུམ་གྱི་རིང་ལུ་འགོ་འདྲེན་འཐབ་ནི་ཨིན་མས། ཏེ་དེ་འབདཝ་ལས་འབྲུག་པའི་གི་རྒྱུག་འགྲོ་གི་ལུས་རྩལཔ་གཉིས་ཡང་འགྲན་བསྡུར་དེ་ནང་ལུ་གྲལ་ཁར་གཏོགས་པར་ནངས་པ་རྒྱལ་ཁབ་ནང་ལས་འགྱོ་ནི་ཨིན་མས། ཏེ་འགྲན་བསྡུར་དེ་ནང་ལུ་ཨེ་ཤི་ཡའི་རྒྱལ་ཁབ་36ནང་ལས་རྒྱུག་འགྲོ་གི་ལུས་རྩལཔ་270ལྷགཔ་ཅིག་གིས་གྲལ་ཁར་གཏོགས་ནི་སྦེ་ཡོདཔ་ཨིན་མས། འབྲུག་ལས་རྒྱུག་འགྲོ་གི་འགྲན་བསྡུར་ནང་གྲལ་ཁར་གཏོགས་མི་ཅིག་ཐིམ་ཕུག་ལས་ལོ་26ལང་མི་རྟ་མགྲིན་དབང་ཕྱུག་ཨིནམ་ད་ཁོ་གི་གཟུགས་ཀྱི་ལྗིད་ཚད་ཀེ་ཇི་81མན་ཆད་ཀྱི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ད་རེས་ཁོ་གི་གཟུགས་ཀྱི་ལྗིད་ཚད་འདི་ནང་འབྲུག་གི་ཧོངས་ལས་གྲལ་ཁར་གཏོགས་མི་འདི་མི་ངོམ་དང་པ་ཅིག་ཨིནམ་ད་གཟའ་ཟླཝ་གི་ཚེ་ཁོ་གིས་གཞན་མི་རྒྱུག་འགྲོ་གི་ལུས་རྩལཔ་28དང་གཅིག་ཁར་དོ་འགྲན་འབད་ནི་ཨིན་མས། ང་བཅས་རྒྱལ་ཁབ་འབད་བ་ཅིན་རྒྱལ་ཁབ་ཆུང་ཀུ་སྦེ་མ་དངུལ་ལས་ཨ་ཙི་ཉུང་སུ་ཙམ་ཅིག་འབད་ནི་གནམ་མེད་ས་མེད་ཕར་གཞན་མི་རྒྱལ་ཁབ་བཟུམ་སྦེ་ཨེགསི་པོ་ཞར་འདི་ཚུ་མི་ཐོབ་པས་ལགས། ཏེ་ཨ་ནི་མ་ཐོབ་ད་ར་ཕར་ཨིན་ཊར་ནེ་ཤ་ནཱལ་བཅའ་མར་གཏོགས་ནི་འབདཝ་ད་ཏེ་ང་བཅས་རེང་ཀིང་ཧའི་ཧའི་འདི་ཚུ་ཨིན་ཊར་ནེ་ཤ་ནཱལ་པི་ལེ་ཡར་ཨ་ཙི་རེང་ཀིང་ཧའི་ནང་ཆེཝ་ད་ང་བཅས་ག་དེམ་ཅིག་ཨིན་ཊར་ནེ་ཤ་ནཱལ་བཅའ་མར་གཏོགས་ནི་འབད་རུང་ཕར་ཡོདཔ་ལས་ཨ་ཙི་ནར་ཝས་ཐལ། ཏེ་སི་ཊེཇ་མ་འདྲཝ་མ་འདྲཝ་ནང་ལྷོད་ད་ཨ་ཙི་མ་པ་ལས་ར་ནར་ཝས་ཐལ་མས་ལགས། ཏེ་ག་ཊེ་ནིང་འབད་བོ་གི་ནང་བཟུམ་སྦེ་འབད་མི་ཚུགས་པས་ལགས་ཕར། དེ་བཟུམ་སྦེ་ཨེ་ཤི་ཡན་རྒྱུག་འགྲོ་འགྲན་བསྡུར་ནང་གྲལ་ཁར་གཏོགས་མི་ཅིག་གཞལམ་སྒང་ལས་སྐྱེས་ལོ་25ལང་མི་ཀུན་ལེགས་ཚེ་རིང་ཨིནམ་ད་ཁོ་གི་གཟུགས་ཀྱི་ལྗིད་ཚད་ཀེ་ཇི་66མན་ཆད་ཀྱི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཁོ་གིས་འགྲན་བསྡུར་འདི་གཟའ་ཉིམ་ལུ་རྒྱུག་འགྲོ་གི་ལུས་རྩལཔ་30དང་གཅིག་ཁར་དོ་འགྲན་འབད་ནི་སྦེ་འདུག། ཏེ་ཀུན་ལེགས་ཀྱིས་རྒྱུག་འགྲོ་གི་རྩེད་རིགས་འདི་སྤྱི་ལོ་2011ལས་གྲལ་ཁར་གཏོགས་ནི་འགོ་བཙུགས་ཏེ་རྒྱལ་སྤྱིའི་འགྲན་བསྡུར་ཁག་ཚུ་ནང་གྲལ་ཁར་གཏོགས་ཡོདཔ་མ་ཚད་ལྷོ་ཨེ་ཤི་ཡ་རྩེད་རིགས་འགྲན་བསྡུར་ཅིག་ནང་ལས་ཟངས་ཀྱི་རྟགས་མ་ཐོབ་ནུག། ཏེ་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་ནང་ཕར་ཕན་ཐོགས་ཟེར་རུང་དང་པ་ར་ཨ་ནི་མས་ལགས། ཕྱི་རྒྱལ་ཁབ་ནང་འགྱོཝ་ད་རྒྱུག་འགྲོ་ལས་བརྟེན་ཨ་ནི་ཆ་རོགས་མངམ་བཟོ་ཚུགས་པས་ཟེར། ཏེ་གཅིག་འདི་ཏེ་མར་ཨིན་ཊར་ནེ་ཤ་ནཱལ་ཕར་ལས་ཕར་རྒྱལ་བ་ཅིན་ཏེ་དང་པ་ཟེརཝ་ད་རང་གི་ཀན་ཊི་རི་ཡང་རེ་པི་རི་ཛེནཊ་འབད་ཚུགས་པས་ལགས། ཏེ་རྒྱུག་འགྲོའི་སློབ་སྟོན་པ་དང་འཁྲིལ་བ་ཅིན་ཨེ་ཤི་ཡའི་རྩེད་རིགས་འགྲན་བསྡུར་འདི་ནང་ཨེ་ཤི་ཡའི་རྒྱལ་ཁབ་ཚུ་ནང་ལས་ལུས་རྩལཔ་དྲག་ཤོས་ཚུ་གིས་གྲལ་ཁར་གཏོགས་དོ་ཡོདཔ་ལས་འབྲུག་པའི་ལུས་རྩལཔ་ཚུ་གི་དོན་ལས་འགྲན་བསྡུར་འདི་དོ་འགྲན་ཅན་ཅིག་འོང་ས་ཨིན་མས། If we get a win and going to third place. ང་བཅས་ད་རེས་ཀྱི་བདུན་ཕྲག་ནང་ཨེ་ཤི་ཡའི་རྒྱུག་འགྲོ་འགྲན་བསྡུར་ནང་གྲལ་ཁར་གཏོགས་ནི་སྦེ་ཡོད། ཏེ་འགྲན་བསྡུར་འདི་ང་བཅས་ཀྱི་དོན་ལུ་ཁག་ཆེ་ཤོས་ཅིག་ཨིནམ་ད་དེ་ཡང་ང་བཅས་ཀྱིས་རྒྱལ་ཁ་ཐོབ་ཚུགས་པ་ཅིན་ང་བཅས་ཀྱིས་འཛམ་གླིང་གནས་ཚད་ཀྱི་དབྱེ་རིམ་ནང་ཚུད་ཚུགས། ད་རུང་ང་བཅས་ཀྱིས་འཕྲོ་མཐུད་དེ་ར་སྐུ་ལེགས་ཤོམ་སྦེ་ཐོབ་པ་ཅིན་ཨོ་ལིམ་པིག་གི་འགྲན་བསྡུར་ནང་ཡང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཚུགས། ཏེ་ང་བཅས་ཀྱི་ཁ་ཐུག་ལས་རྩ་འགེངས་ཏེ་རྟགས་མ་ཐོབ་ཚུགསཔ་སྦེ་གྲལ་ཁར་གཏོགས་ནི་གི་རེ་བ་ཡོད། But we will try to best and we will try to get a medal to Bhutan. ཏེ་ད་རེས་རྟ་མགྲིན་དབང་ཕྱུག་འདི་འཛམ་གླིང་ནང་གཟུགས་ཀྱི་ལྗིད་ཚད་ཀེ་ཇི་73མན་ཆད་ཀྱི་དབྱེ་ཁག་ནང་གནས་རིམ་494ནང་ཡོདཔ་ད་ཀུན་ལེགས་ཚེ་རིང་འདི་གཟུགས་ཀྱི་ལྗིད་ཚད་ཀེ་ཇི་66མན་ཆད་ཀྱི་དབྱེ་ཁག་ནང་གནས་རིམ་452ནང་ཚུད་དེ་ཡོདཔ་ཨིན། ག་དེམ་ཅིག་སྦེ་ད་རེས་ཀྱི་རྩེད་འགྲན་ནང་རྒྱུག་འགྲོའི་ལུས་རྩལཔ་ཚུ་གིས་དབྱེ་རིམ་100གི་ནང་འཁོད་ལུ་ཚུད་པ་ཅིན་ནངས་པ་གནངས་ཚེ་པེ་རིས་ལུ་འགོ་འདྲེན་འཐབ་ནི་ཨིན་མི་སམ་མར་ཨོ་ལིམ་པིག་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། ཏེ་ཨེ་ཤི་ཡའི་རྩེད་རིགས་འགྲན་བསྡུར་ནང་རྒྱལ་ཁབ་36ནང་ལས་རྒྱུག་འགྲོའི་ལུས་རྩལཔ་ཕོ་སྐྱེས་166དང་ཨམ་སྲུ་106གིས་གྲལ་ཁར་གཏོགས་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཐིམ་ཕུག་གི་དྭགས་གོངམ་ལུ་འབུ་ནད་ཀྱི་ཉེན་ཁ་ཡོད་པའི་ནད་གཞི་སྨན་བཅོས་འབད་ནི་གི་དོན་ལས་དམིགས་བསལ་གྱི་སྨན་ཁང་ཅིག་རྐྱབ་ནི་ཨིན་མས། དགེ་ལེགས་ཕུག་ལུ་རང་སྐྱོང་ལུང་ཕྱོགས་ཀྱི་གནས་སྟངས་ཚུ་བལྟ་བར་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་མི་ཚུ་འོང་དོ་ཡོདཔ་ལས་དགེ་ལེགས་ཕུག་ཁྲོམ་སྡེ་ནང་ལུ་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། ཧོང་ཀོང་ལུ་ཨེ་ཤི་ཡ་རྒྱུག་འགྲོ་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་འབྲུག་པའི་གི་རྒྱུག་འགྲོ་གི་ལུས་རྩལཔ་གཉིས་ནངས་པ་རྒྱལ་ཁབ་ནང་ལས་འགྱོ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་ཉིནམ་གསུམ་གྱི་ནང་འཁོད་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་3པའི་ཚེས་9་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་གྲངས་སུ་ཡང་གོ་ཕོགཔ་ལས་དུས་ཆེན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་གཤིན་པོ་གི་ལས་སྣ་དང་གཤིན་པོ་གི་ཏེ་མོ་རྩིས་བལྟ་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་10གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ཡར་ངོའི་དུས་བཟང་དང་བསྟུན་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་མཆོད་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་བང་མཛོད་བཙུགས་ནི་ལེགས་པའི་རྟེན་འབྲེལ་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཕྱི་རུ་ཆུ་ཚོད་4དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་རྒྱུན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་གསུམ་པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་རྒྱལ་ཁབ་ནང་ལུ་འབྱུང་བཞི་གི་རྐྱེན་ངན་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་འབྲེལ་རང་ཟླ་གསུམ་པའི་ཚེས་15ལུ་རྡོ་རྗེ་སློབ་དཔོན་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་མ་ཎི་ལུང་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་སླར་གཞུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་གནང་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་10ལས་20་སྤྱི་ཟླ་བཞི་པའི་སྤྱི་ཚེས་18ལས་28ཚུན་ཉིན་གྲངས་11གི་རིང་སྤྱིར་འགྲོ་བ་རིགས་དྲུག་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་གནང་བར་བྱོན་ནི་གི་ཐུགས་འདོད་ཡོད་མི་དད་ཅན་ཚུ་རང་ཟླ་གསུམ་པའི་ཚེས་9་སྤྱི་ཟླ་བཞི་པའི་སྤྱི་ཚེས་17གྱི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17639713གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་གསུམ་པའི་ཚེས་8ལས་14ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་འགལ་རྐྱེན་ཞི་ཞིང་ཐུགས་དོན་ལྷུན་གྱིས་གྲུབ་ནི་དང་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་12པ་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆེད་ཚེས་11ལས་13ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་15ལུ་མགོན་པོ་གཙོ་འཁོར་དང་ལྷ་མོ་འབག་ཆོག་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གི་འགོ་འདྲེན་ཐོག་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་གསུམ་པའི་ཚེས་8ལས་15ཚུན་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་ཀླུ་དང་ས་བདག་གི་གནོད་པ་ཞི་ཐབས་ལུ་ས་བདག་འཁྲུག་བཅོས་གནང་ནི་དང་གྲུབ་དབང་མཆོག་ལས་ཚེས་8ལས་14ཚུན་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལུ་བཀའ་བསྒོ་གནང་ནི། དེ་ལས་ཚེས་15ལུ་ཚེ་དཔག་མེད་བཀའ་དབང་དང་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1757380་7དང་17388950་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕྲེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་བརྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུ་ཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་ལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁ་སྐོང་གི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཁྱིམ་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེའི་ཐོག་ལས་ངེའི་བློ་གཏད་ཅན་གྱི་རྒས་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུ་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མེད། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་སྒང་ར་ཨིན་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གིས་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱིས་སྐུ་ལུ་གཙོ་བཏོན་ཏེ་གིས་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱིས་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱིས་གནམ་ལོ་2018ལུ་འགོ་བཙུགས་ཏེ་གིས་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ་ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱིས་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད་ད་ང་བཅས་ཀྱིས་རོགས་ཀྱིས་ང་བཅས་ཀྱིས་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱིས་ཨ་ནི་སྦེ་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར་ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གིས་འབད་ཞུ་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱིས་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུང་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་དེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མས་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ར་གདོང་ཁར་ཡོད་མི་འདི་ད་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་རྒྱུན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཅི་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ད་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གིས་འགོ་བཙུགས་བཙུགསཔ་ཨིན་ན་དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་བཏང་ཐངས་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་དེ་ཚུ་གིས་ག་གིས་ཨིན་དེ་འབད་རུང་ལགས། ད་རང་གི་ སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱི་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གི་ནུམོ་ཅིག་ལགས། ལགས། 22000 བསྐྱིས་སྦེ་ནུམོ་ལས་བསྐྱིས་ཏེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་22000འགོ་བཙུགསཔ་ད་ལུ་ལགས། ད་10000འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱིས་ལགས། 10000འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེསཊ་ཤོ་ཟེར་མི་ཅིག་འདུག་པ་ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་ཟུ་ཀི་ཟེར་སྨོ་ཤིག་ལགས། ལགས། དེ་ལས་ཅན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གིས་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གིས་10000འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་པ་ཨ་ནི་10000འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ལྷོད་ལགས། དེ་བ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོག་10000འདི་ལས་12000ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གིས་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱེལ་མ་བྱིན་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གིས་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས་ད་མར་ཨིན་ཌི་ཡ་ལུ་འགྱོ་ཇ་ཁང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཙི་ཨ་ནི་སྦེ་འབད་ནི་དེ་མར་ཇ་ཁང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་ལགས། གོང་ཨ་ཙི་ཁེ་སྦེ་པ་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9་དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའི་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་ཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་གིས་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱི་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའི་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་འབོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའི་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་ཅིག་དྲིས་ད་ཡི་ལགས། ཝའི་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་1800ཨིན་ན་2000ཨིན་ན་ཅིག་སླབ་དེས་ལགས། ལགས། ཝའི་ཏེ་ངེའི་10000གྱིས་ད་ཐོབ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ངེའི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་སའི་ས་གོ་ཅིག་དགོ་པས་པ་ལགས། ད་བཙོང་སའི་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་ལགས། གསར་འགྱུར་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚ་མས་ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་འཐབ་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་འཐབ་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོ་ནེམ་ཅིག་ར་ལགས་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་ཏེ་ལགས། ཡ་ད་ཆུ་ཕར་ཁ་ལུ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་འདི་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གི་བསྡོམས་སྦེ་ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གིས་སྦེ་ལོག་སྟེ་ད་འཕྲོ་མཐུད་དེ་སྦེ་དགོ་པས་མནོ་སྟེ་གིས་འདུག་མནོ་སྟེ་གིས་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བཏོན་འབག་སྦེ་ཏེ་སིལ་སྙན་དང་བེ་རི་བཏོན་འབག་འབག་ཡི་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བཏོན་འབག་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་དེ་ལས་ཡར་ད་འགོ་བཙུགས་ཏེ་གིས་སྦེ་ཏེ་ང་བཅས་གཉིས་ལོ་ཅིག་སླབ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་སྦེ་འབད་དེ་ལས་ཏེ་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གིས་སྦེ་སྐུ་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི་ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་ ལགས། འདི་ཚུ་མ་བཏུབ་བཏུབ་སྦེ་གསུང་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་ནི་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་ཇའི་སྒང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་འདི་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་འདི་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་འདི་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནཱ་སྡོད་པ་ཅིན་ཕར་སོང་ཟེར། ཕར་སྡོད་པ་ཅིན་ཏེ་མར་སོང་ཟེར། དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་གོ་སྐབས་བཟངམ་ཟེར་ད་རེས་ཨིན་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཡི་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འགྱོ་ཅིག་འབད་བ་ཅིན་རང་སོ་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རུང་གཞུང་གིས་ང་བཅས་ཀྱི་ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏིག་ཐང་ལུ་ཨ་ནི་སྦེ་གཞི་བཅགས་ཏེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ཏེ་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱིས་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ཡོདཔ་ད་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གིས་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱི་ཡར་ལས་ཀྱི་ས་ལིསི་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གིས་སྦེ་ད་རིས་འབད་བ་ཅིན་ལོ་དྲུག་དེ་ཅིག་བྱུང་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གིས་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡ་གི་མུ་ཏིག་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ད་ཨ་ནཱ་ལས་རོགས་ས་ང་བཅས་ཀྱིས་ལིསི་ནང་ལིསི་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གིས་སྦེ་ད་ཡ་ལོ་གསུམ་ལང་ནི་འབད་དོ་ལགས། ད་ལྟོ་ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཟེར་ཞུ་དོ་ལགས། ད་རོགས་ཀྱིས་ཀོན་སི་ཊ꯭ރག་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་སྦེ་རོགས་ཀྱིས་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30དེ་ཅིག་གོ་ཆ་འདི་ང་བཅས་དང་གཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཟེར་ཞུ་དོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རིས་འདི་ནཱ་གི་ཏེ་ད་ལྟོ་གསུངས་མི་དང་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱིར་བཏང་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གི་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱི་ག་ར་སྤྱི་རུ་གི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལས་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018ལས་འགོ་བཙུགས་ཏེ་གི་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་མི་ཡང་ད་སློབ་དཔོན་གྱིས་གསུང་དོ་བཟུམ་སྦེ་ར་ང་བཅས་ཀྱི་ཧ་ལམ་35དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙང་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གི་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མེད། ད་ང་བཅས་ལཱ་འབད་མི་ཟེར་མེད་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་ར་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིན་ན་སྦེ་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ད་ཨ་ནི་སྦེ་འཐེན་དགོ་ཟེར་རྩ་འགེངས་སྦེ་འཐེན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གིས་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གིས་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ད་ཏིག་ཏིག་འཐེན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིན་ན་སྦེ་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱི་ལྟོ་ལོ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལང་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་ཇའི་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་། ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ་ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག་ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་འདི་ཡང་ནཱ་རོགས་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་འདི་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་ཀྱི་དགོ་པས་ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་སྦེ་ཕྱག་ལེན་གནང་ཚུགས་པར་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་ཇག་པ་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་ཇག་པ་བཅུག་བཞག་ནི་མེད་པར་ཞིནམ་ལས་ལགས། ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲིས་ཏེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་པ་ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་པ་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རིས་བྱིན་བཟོ་གི་ནང་ལུ་ཏེ་ནཱ་གཉིས་ཀྱི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས། ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་པ་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་བོ་འདི་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ད་ཨ་ནཱ་ལུ་ཚོང་ལམ་གྱི་ཨ་ནཱ་ལུ་འགྱོ་དགོ་པས། འདི་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་ཚོང་བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་ར་ད་ང་བཅས་ཀྱི་སྐུ་འདི་ཨིན་ལགས། ད་སྐུ་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལས་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལས་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཨིན་ཟེར། ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་སྐུ་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་སྐུ་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོང་ནུག་ཟེར་ཞུ་ནི་ལགས། ང་བཅས་སྐུ་གི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་དངུལ་མ་སྒྲོན་སྒྲོན་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ལས་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གི་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་སྐུ་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གིས་མ་པ་ད་ལྟོ་ནཱ་ལོ་རྒྱུས་གསུང་མི་ལྟཝ་ད་ཏེ་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་དེ་ནང་ལུ་འབད་ཚུགས་པའི་གི་དེ་ཚུ་ཟེར་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་ཀུ་བཟོ་དོ་ཟེར་ཞུ་ནི་ལགས། ད་མེན་ཀུ་ཟེར་ད་ང་བཅས་ཀྱི་ཨ་ནི་ལགས། ད་ང་བཅས་ས་ཀུ་འདི་དང་རྡོ་ཀུ་ཟེར་ཅིག་ཡོད་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མི་ཤིང་གིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ལས་ཏེ་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ལས་ད་གཙོ་བོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ནང་ལུ་སྐུ་རྟེན་གསུང་རྟེན་ཡང་མེདཔ་སྦེ་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏངམ་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་ཡང་མ་གྲུབ་ནུག་ཟེར་ཞུཝ་ད་ལུ་ད་གནམ་མེད་ས་མེད་གོང་སྦོམ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་དེ་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་འཁོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9་ཨིན་ཅིས་ལགས། ཡར་ད་6་ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9་ཨིན་ཅིས་བཟུམ་ཅིག་འབད་བ་ཅིན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁག་མེད་ལགས། རོགས་བཙོང་བཏང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉིམ་ཡང་མངམ་དགོ། དེ་སྒང་ལས་འདི་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་མི་ཤིང་གིས་བཟོ་འབད་འབད་ནི་དེ་གིས་མོར་གྱིས་བཟོ་བཏང་པའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་སྐུ་ཡོདཔ་ཅིག་50 60 70་ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ལས་ཚུར་ད་ཨ་ནི་ཕབ་ཞིནམ་ལས་དེ་ལས་ང་བཅས་གཉིས་ཀྱིས་ད་སྐུ་རེ་རེ་ལུ་སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ད་རེས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས་ཚོང་ཁང་འདི། ཨ་ནཱ་ལས་ད་མི་འདི་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཅིག་ར་ང་བཅས་འབད་སར་འོང་དོ་ཟེར་ཞུ་ནི་ལགས། བྱོན་དོ་ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རེས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ཏེ་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་བོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་བོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་པ་ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་པ་ལགས། ད་ཨ་ནི་འཆར་གཞི་བརྩམས་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། དེ་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་ཐོན་ཟེར་ཞུ་དོ། ད་ཨིན་རུང་ང་བཅས་ཀྱི་ནཱ་འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་འབད་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོ་སི་ཀྲི་ལི་ཡ་མ་ད་ཡར་འབག་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། དེ་འབདཝ་ད་ད་ལྟོ་ཨོ་སི་ཀྲི་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ཏེ་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ཏེ་35་དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རིས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངས་མི་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གིས་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གིས་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་ཞུ་ཅི་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཡི་ཟེར་སླབ་མི་གི་འདི་ཚུ་བྱོན་མས་ལགས། ཚོང་ནང་མར་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་གཅིག་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པར་ཞིནམ་ན་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པར་ཞིནམ་ན་ང་བཅས་ཀྱིས་ཚོང་ལཱ་འགོ་བཙུགས་པའི་གི་ནམ་དེ་ལུ་འགོ་བཙུགས་ད་ལུ་ཡང་ད་ལཱ་ཁག་ཙམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལཱ་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ན་ད་ང་བཅས་ཀྱི་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱི་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ན་ཏེ་ག་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ན་ཕྱག་ལེན་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ཚོང་ལཱ་འགོ་བཙུགས་ཏེ་གི་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལངམ་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏོ་ལོབ་རྐྱབ་དགོཔ་ཏེ་མི་35་དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་མའི་གི་དཀའ་ངལ་རེ་ག་དེ་སྦེ་བྱུང་ཡི་ག། དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད། ལགས་བཀའ་དྲིན་ཆེ་ལགས། ད་ཞུ་ནི་ཅིག་ཨ་ནི་འདི་ད་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གི་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཞུ་ཡི་ལགས། ནཱ་རྒྱང་བསྒྲགས་ཀྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་ར་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35་དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ཏོ་ལོབ་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ཏོ་ལོབ་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་རེ་ཡོད་ཞུ་དོ་ལགས། ཏེ་ང་བཅས་ཀྱིས་གཙོ་བོ་ར་ང་བཅས་ཀྱིས་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱིས་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་ཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གི་སྦེ་ང་བཅས་ཀྱི་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱི་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་ཞུགས་མི་གི་ཨ་ལུ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱི་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐོན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལུ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལུ་ལེ་ཤ་ར་ཡོད་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལུ་ཡང་ཡོད་ཞུ་དོ། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ལ་ལུ་ཚུ་གིས་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གིས་མ་པ་དང་ཨམ་ཆི་མ་པ་དང་ཨམ་སྲུ་འདི་ཁ་གྱེས་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གི་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ཨ་ལུ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གི་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གི་འབད་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཆ་ལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་ཟ་དགོ་པས་སྡོད་དགོ་པས་ཟེར་མེན་པར་ཞིནམ་ལས་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལཱ་ཨ་ནི་སྦེ་ལྟ་ནི་མེན་པར་ཞིནམ་ལས་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གི་སྦེ་ང་བཅས་ལཱ་འབད་འགྱོ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་དེ་ནང་ལུ་ཏེ་དྲི་ལན་འདི་ཚུ་འབད་དེ་གི་སྦེ་ད་དེ་ནང་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་གཟིགས་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་བྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གི་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གི་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རང་བྱུང་ཁྲོམ་ཁར་ཡོད་པའི་སྦུ་སྦུ་ཨང་གུར་སྣ་ཚོགས་ཚོང་ཁང་གི་སྦྱིན་བདག་བི་ཀཱཤ་གིས་འགོ་འདྲེན་ཐོག་ལས་ཉིནམ་གཅིག་གི་ཁུ་རུ་འགྲན་བསྡུར་འདི་རང་བྱུང་འབྲིང་རིམ་སློབ་གྲྭ་ཆེ་བའི་རྩེད་ཐང་ནང་ལུ་སྦེ་ཡང་འཕེལ་ལམ་ལུགས་ཐོག་ལས་སྤྱི་ཟླ་4པའི་སྤྱི་ཚེས་21དྲོ་པ་ཆུ་ཚོད་7དང་སྐར་མ་30ལས་འགོ་བཙུགས་ནི་ཨིནམ་ལས་དྲོ་པ་ཆུ་ཚོད་6དང་སྐར་མ་30གི་ནང་འཁོད་ལྷོདཔ་སྦེ་འོང་དགོ་ཟེར་ཨིན་མས། རྩེད་འགྲན་པ་མི་ངོམ་ལྔ་སྦེ་འཛུལ་འཐུས་དངུལ་ཀྲམ་7500སྤྲོད་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་དེའི་སྐབས་ལུ་ཨང་དང་པ་ལུ་ཁེག་སྒྲོམ་ལི་ཊར་192འབད་མི་རེ་དང་ཨང་གཉིས་པ་ལུ་ཁེག་ ཐེག་སྒྲོམ་ལི་ཊར་170འབད་མི་རེ་དེ་ལས་ཨང་གསུམ་པ་ལུ་གོ་ལ་འཁྱུ་ནི་གི་འཕྲུལ་ཆས་6.5kg་འབད་མི་རེ་ཡོད་ཟེར་ཨིནམ་མ་ཚད་གཞན་དམིགས་བསལ་གྱི་གསོལ་ར་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་1714དང་7764དང་7764 578ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་ལྔ་པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་77757274དང་761398ཀླད་ཀོར་1ཡང་ན་booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་19ལས་21དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བདེ་བ་ཐང་གི་གློག་མེ་འཕྲུལ་ཁང་KV་132འབད་མི་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཨོ་རོང་དང་སྒོམ་དར་དེ་ལས་བདེ་བ་ཐང་རྒེད་འོག་གི་ས་གནས་ལ་ལུ་ཅིག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuck Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་དང་དེ་དང་འབྲེལ་བའི་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་20232600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། ཐིམ་ཕུག་གི་དྭགས་གོངམ་ལུ་འབུ་ནད་ཀྱི་ཉེན་ཁ་ཡོད་པའི་ནད་གཞི་སྨན་བཅོས་འབད་ནི་གི་དོན་ལས་དམིགས་བསལ་གྱི་སྨན་ཁང་ཅིག་རྐྱབ་ནི་ཨིན་མས། དགེ་ལེགས་ཕུག་ལུ་རང་བྱུང་ལུང་ཕྱོགས་ཀྱི་གནས་སྟངས་ཚུ་བལྟ་བར་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་མི་ཚུ་འོང་དོ་ཡོདཔ་ལས་དགེ་ལེགས་ཕུག་ཁྲོམ་སྡེ་ནང་ལུ་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། ཧོང་ཀོང་ལུ་ཨེ་ཤི་ཡ་རྒྱུག་འགྲོ་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་འབྲུག་པའི་གི་རྒྱུག་འགྲོ་གི་ལུས་རྩལཔ་གཉིས་ནངས་པ་རྒྱལ་ཁབ་ནང་ལས་འགྱོ་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ཇ་པཱན་གཞུང་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱལ་ཁབ་ནང་ལུ་རྒྱལ་གཞུང་འབུ་གཉན་ཅན་གྱི་ནད་གཞི་ལྟེ་བའི་གི་སྨན་ཁང་རྐྱབ་ནི་གི་དོན་ལས་ད་རེས་དངུལ་ཀྲམ་ཐེར་འབུམ་2་གནས་པའི་གནང་སྦྱིན་གྱི་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་མ་དངུལ་ཚུ་ཡང་ཐིམ་ཕུག་གི་དང་གོངམ་ལུ་འབུ་ནད་ཀྱི་ཉེན་ཁ་ཡོད་པའི་ནད་གཞི་སྨན་བཅོས་འབད་ནི་གི་དོན་ལས་དམིགས་བསལ་གྱི་སྨན་ཁང་གཞི་བཙུགས་འབད་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། ད་རེས་མཚན་རྟགས་བཀོད་མི་འདི་སྤྱི་ལོ་2022སྤྱི་ཟླ་9་པའི་ནང་དངུལ་ཀྲམ་ཐེར་འབུམ་1་དང་ས་ཡ་600་གི་མཚན་རྟགས་བཀོད་ཡོད་མི་ལུ་དངུལ་ཀྲམ་ས་ཡ་413་ཁ་སྐོང་སྦེ་ཨིན་མས། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ནང་ལས་འགོ་དཔོན་ཚུ་གིས་སླབ་མི་ནང་གནང་སྦྱིན་ཁ་སྐོང་བྱིན་མི་འདི་ཡང་བཟོ་སྐྲུན་ལས་སྡེ་ནང་གོང་ཚད་ཡར་སེང་འགྱོ་མི་འདི་བཀག་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། འགོ་དཔོན་ཚུ་དང་འཁྲིལཝ་ད་ལྟེ་བ་འདི་རྐྱབ་ཚར་བའི་སྒང་ལས་རྒྱལ་ཁབ་ནང་ནད་གཞི་ཀོ་བིཌ་19་བཟུམ་གྱི་འབུ་གཉན་ཅན་གྱི་ནད་གཞི་ཚུ་ཚད་འཛིན་དང་འཛིན་སྐྱོང་འབད་ནི་ནང་གཙོ་རིམ་བཟུང་འོང་ཟེར་ཨིན་མས། ད་རུང་འགོ་དཔོན་ཚུ་གིས་འབད་བ་ཅིན་ལྟེ་བ་འདི་ནང་འབུ་གཉན་ཅན་གྱི་ནད་གཞི་ཚུ་བཀག་ཐབས་འབད་ནི་གི་དོན་ལས་མི་མང་འཕྲོད་བསྟེན་གྱི་མཐུན་རྐྱེན་ཆ་ཚང་དང་རྒྱལ་སྤྱིའི་གནས་ཚད་ཀྱི་མཐུན་རྐྱེན་ཚུ་ཡང་བཙུགས་འོང་ཟེར་ཨིན་མས། ཏེ་ལྟེ་བ་འདི་ཡང་དུས་ཅི་སྤྱི་ཟླ་9་པའི་ནང་ལས་རྐྱབ་ནི་འགོ་བཙུགས་ནི་ཨིནམ་ལས་ལཱ་ཚུ་ཡང་ལོ་2་ཀྱི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཡོངས་སློབ་གྲྭའི་བཟའ་འཐུང་ལས་རིམ་དང་འབྲེལ་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་50་མ་ལངམ་ཅིག་ནང་ལུ་གློག་མེ་ལུ་བརྟེན་མི་བཞེས་སྒོ་འབད་ནི་གི་ཐབས་ཤེས་ཚུ་ཐོབ་ནི་ཨིན་མས། ཏེ་ལས་འགུལ་འདི་གི་དོན་ལུ་མ་དངུལ་ཚུ་ཡང་འཛམ་གླིང་བཟའ་སྤྱོད་ལས་རིམ་དང་ཀོ་རི་ཡ་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་ནུག། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གློག་མེ་ལུ་བརྟེན་བཞེས་སྒོ་འབད་ནི་གི་ཐབས་ཤེས་ཚུ་ཡང་ཧེ་མ་ར་སྤྱི་ལོ་2021ལས་ཐབ་ཤིང་ལག་ལེན་འཐབ་མི་སློབ་གྲྭ་ཚུ་ལུ་བྱིན་དོ་ཡོདཔ་ཨིན་མས། ཏེ་ལྷན་ཁག་དང་འཁྲིལ་བ་ཅིན་ཐབ་ཤིང་གུ་ལས་གློག་མེ་ལུ་བརྟེན་པའི་ཐབས་ཤེས་ལག་ལེན་འཐབ་མི་དེ་གིས་འཕྲོད་བསྟེན་དང་གཙང་སྦྲ་བསྟེན་ཚུགས་ཟེར་ཨིན་མས། དེ་དང་གཅིག་ཁར་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་འཛམ་གླིང་ནང་མི་ཐེར་འབུམ་2ལྷགཔ་ཅིག་བཞེས་སྒོ་ཐབ་ཤིང་དང་ས་མ་ཁུ་དེ་ལས་གཞན་མི་རྡོ་སོལ་ཚུ་ལས་བརྟེན་སྦེ་བཟའ་དོ་ཡོདཔ་སྦེ་ཨིནམ་ད་དེ་ནང་ལས་མི་གི་འཕྲོད་བསྟེན་ལུ་གནོད་པའི་བཙོག་རླུང་ཚུ་ཐོན་དོ་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2021ལུ་བཞེས་སྒོ་འབད་མི་ནང་ལས་ཐོན་མི་གློག་རླུང་དེ་གིས་མི་ས་ཡ་3ལྷགཔ་ཅིག་ལུ་ཤི་རྐྱེན་བྱུང་ནུག། Unlike those days when schools would, school ཨ་རྟག་འབད་བ་ཅིན་ཐབ་ས་ཚུ་ནང་ལས་ཕར་གཙང་སྦྲ་སྟོན་ནི་ནང་ལཱ་ཁག་བཏང་དོ་ཡོད་རུང་ད་རེས་ནངས་པ་ཐབ་ས་ཚུ་ནང་ལས་ཕར་མཐུན་རྐྱེན་འདི་ཚུ་ལས་བརྟེན་གཙང་སྦྲ་ཚུ་སྟོན་ཚུགས་དོ་ཡོདཔ་མ་ཚད་ཐབ་ས་ཚུ་གི་ལཱ་ཡང་འཇམ་ཏོག་ཏོ་སོང་ཡི། ད་རུང་འཕྲུལ་ཆས་ཚུ་མེདཔ་འགྱོ་ནི་གི་ཉེན་ཁ་ཡོདཔ་ལས་ང་བཅས་ཧོངས་ལས་ལོ་ལྟར་འཕྲུལ་ཆས་བཅོ་ཁ་རྐྱབ་ནི་ནང་རྒྱབ་སྐྱོར་ཡང་འབད་ནི་ཨིན། Time actually. So annually we want to support them with the annual maintenance. Advantage of using this electric rice cooker is that we can maintain the གློག་མེ་ལས་བརྟེན་པའི་ཐབ་ཆས་ལག་ལེན་འཐབ་ནི་དེ་གིས་གཙང་སྦྲ་སྟོན་ནི་ལུ་ཕན་ཐོགས་ཡི། ད་རུང་ཐབ་ས་ཚུ་ཡང་ལཱ་ལེ་ཤ་འབད་མ་དགོ་པའི་ཁར་དུ་པ་ནང་ལུ་ཡང་སྡོད་དེ་བཞེས་སྒོ་འབད་དགོཔ་མིན་འདུག། Where, beside the work, reducing the workload of the cooks. ཨ་ལུ་ཚུ་ལུ་གཙང་སྦྲ་དང་ལྡན་པའི་བཞེས་སྒོ་བྱིན་ནི་དེ་ནང་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ཏེ་ཐབ་ས་ཚུ་གིས་ཡང་ཧིང་སངས་ས་སྦེ་ཏེ་བཞེས་སྒོ་འདི་ཚུ་ག་ར་གཙང་སྦྲ་དང་ལྡན་པའི་ཏེ་བྱིན་ནི་འདི་ནང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། ཏེ་ཁེ་ཕན་སོ་སོ་འདི་ལགས། ང་བཅས་ར་ཐབ་ས་ཚུ་ཡང་ལཱ་འབདཝ་ད་ལུ་ཏེ་ལཱ་འབད་དགོ་བདེ་ཏོག་ཏོ་ཧིང་སངས་ས་སྦེ་འགྱོཝ་མས་ཟེར་ཞུ་ནི། ཏེ་ཐབ་ཤིང་ལག་ལེན་འཐབ་སྟེ་གི་སྦེ་བཟོཝ་ད་ལུ་ཏེ་དུ་པ་ནང་ལུ་སྦེ་ཏེ་ང་བཅས་ཐབ་ས་ཚུ་ལག་ལེན་ལཱ་ཁག་བཏངམ་མས་པ། ཐབ་ས་ས་དེ་རྐྱབ་ན་དུས་ཅི་འབདཝ་ད་ལུ་གློག་ཆས་ཀྱི་ཐབ་གསུམ་ཡོད་དེ་གི་སྦེ་ཡོད་ཟེར་ཞུ་ནི་ལགས། བཟའ་འཐུང་གི་གཙང་སྦྲ་འབད་དེ་གི་འབད་རུང་ཐབ་ས་འདི་ཚུ་གི་གཟུགས་ཁམས་ཁར་འབད་དེ་གི་འབད་རུང་ཏེ་མ་འོངས་པ་ནང་ལུ་ཨ་ནི་གིས་གནམ་མེད་ས་མེད་ཕན་ཐོགས་ཚུགས་པའི་གི་རེ་བ་བསྐྱེད་དེ་གི་སྦེ་ཡོད་ཟེར་ཞུ་ནི། ད་ད་ལྟོ་གི་གནས་སྟངས་བཟུམ་འབད་བ་ཅིན་ཐབ་ནང་ལུ་མེ་ཕུ་སྟེ་གི་སྦེ་ལགས། ཏེ་ག་དེམ་ཅིག་གཙང་སྦྲ་བཏོན་ཏེ་གི་འབད་རུང་གཙང་སྦྲ་འདི་ཏེ་ལེགས་ཤོམ་སྦེ་བཏོན་མ་ཚུགས་པར། ཏེ་ཐབ་ཆས་འདི་ཚུ་གིས་གཙང་སྦྲ་བཏོན་ནི་ནང་ཕན་ཐོགས་ཏེ་ཡོད་རུང་གློག་མེའི་ཁྲལ་སྦོམ་སྦེ་ཕོག་མི་ལུ་བརྟེན་སློབ་གྲྭ་ལ་ལུ་ཅིག་གིས་ཐབ་ཆས་ཚུ་ལག་ལེན་མ་འཐབ་པར་བཞག་ནུག། ཕན་པ་འདི་ལགས་ང་བཅས་ཀྱིས་ལག་ལེན་འཐབ་ད་ཡི། ང་བཅས་ནཱ་ཐབ་ཚང་ནང་ཡང་ཏེ་དུ་པ་མ་འཐེན་ཏེ་འདི་གིས་སྦེ་གནམ་མེད་ས་མེད་གཙང་སྦྲ་ཡང་ཏེ་བཞག་སོང་ཡི། ཨ་རྟག་ར་ལག་ལེན་འཐབ་མ་ཚུགས་ལགས། མ་དངུལ་འདི་བགོ་བཀྲམ་འབདཝ་ད་ལུ་ང་བཅས་ཀྱིས་ནཱ་གློག་མེ་གི་ཅ་ཆས་ཀྱི་དོན་ལུ་མ་དངུལ་འདི་བགོ་བཀྲམ་འབུམ་2་དེ་ཅིག་གི་འདུག་ལགས། ལོ་གཅིག་ནང་ལུ། ཏེ་ཨ་ནེམ་ཅིག་གིས་ཏེ་ནཱ་ང་བཅས་ཟླཝ་གྲངས་འབདཝ་ད་ལུ་གློག་མེ་གི་ཐབ་ཀྱིས་འབད་བ་ཅིན་ སྟོང་ཕྲག་40་དང་50་གི་སྦུག་ན་ཐོནམ་མས། ད་ཨ་ནི་འབདཝ་ད་ལུ་མངམ་ར་འདི་ནང་འགྱོ་དོ་ཡོདཔ་མས་ལགས། ཏེ་ང་བཅས་ཀྱི་ནཱ་ཐབ་ཤིང་འདི་ཨ་ཙི་ཙི་འདི་ལས་སྦེ་གོང་ཨ་ཙི་ཉུང་ཤོས་འདུག་པ་ལགས། དེ་དང་གཅིག་ཁར་ད་རེས་སློབ་གྲྭ་ལ་ལུ་ཅིག་ཐབ་ཆས་ཚུ་བཙུགས་ནི་གི་དོན་ལས་ཁྱད་ཆོས་ཚུ་སྒུག་པའི་བསྒང་ར་ཡོདཔ་མ་ཚད་སློབ་གྲྭ་ལ་ལུ་ཅིག་གློག་ཤུགས་བཀྲམ་ནི་ལུ་སྒུག་པའི་བསྒང་ར་ཡོདཔ་ཨིན་མས། Many of our kitchen and say schools, སློབ་གྲྭ་མང་ཤོས་ཅིག་ནང་ལུ་ར་གློག་མེ་གི་ཤུགས་ཚད་དེ་ཅིག་ར་མེད་རུང་ད་རེས་ཀྱི་ཐབ་ཆས་ཚུ་གློག་མེ་ཤུགས་ཚད་ཡོད་མི་དགོ་ནི་འབདཝ་ལས་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་གློག་ཤུགས་མེད་མི་སློབ་གྲྭ་ཚུ་ནང་ལས་ཕར་གློག་ཤུགས་ཡོད་མི་གློག་མེ་བཀྲམ་སྤེལ་འབད་བའི་བསྒང་ར་ཡོད། That we face, but somehow with support from the Dzongdars, education officers in the Dzongkhag, we sorted it out. ཏེ་ལས་འགུལ་འདི་གི་ཆ་ཤས་ཅིག་སྦེ་ཤེས་རིག་ལྷན་ཁག་གིས་སློབ་གྲྭ་ཚུ་ནང་ལས་ཕར་ཐབ་ཚང་40་དེ་ཅིག་ཡང་གསརཔ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་གནས་སྟངས་ཚུ་བལྟ་བར་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་མི་ཚུ་འོང་དོ་ཡོདཔ་ལས་དགེ་ལེགས་ཕུག་ཁྲོམ་སྡེ་ནང་ལུ་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ལས་འགུལ་འདི་ཡང་གསར་སྤང་རྫོང་ཁག་གི་རང་སྐྱོང་ལུང་ཕྱོགས་ཀྱི་དོན་ལས་འཁོར་ལམ་མཐུད་སྦྲེལ་དང་ཡོངས་འབྲེལ་གྱི་ཞབས་ཏོག་དེ་ལས་མཆོད་གནས་མེདཔ་སྦེ་བཟོ་ནི་ཟེར་བའི་ཁས་བླངས་ཀྱི་ཆ་ཤས་ལས་རིམ་ཅིག་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་སྡེ་ནང་སྡོད་མི་ཚུ་ཧོ་ཀ་ཚུ་མེད་པའི་ལམ་བདའ་སྟེ་རྒྱུན་འགྲུལ་འཐབ་ནི་ལུ་སྒུག་སྟེ་ར་ཡོདཔ་ལས་ད་རེས་ཁྲོམ་གྱི་ས་གོ་ནང་ལས་ཕར་ལམ་ཚུ་ཉམས་བཅོས་འབད་དོ་ཡོདཔ་ལས་སེམས་དགའ་སྟེ་འདུག། ཧ་གོ་གོ་སྦེ་དེ་ལས་ཨ་ནི་སའིཌ་འབདཝ་ད་ལམ་ཨ་ཙི་ཆུང་ཀུ་སྦེ་ལཱ་ཁག་བཏང་ནུག་ཟེར། དེ་ལས་ནཱ་སྦེ་སའིཌ་འབདཝ་ད་ལམ་སྦོམ་སྦེ་ར་ཟེར་ཏེ། ཧེ་མ་དང་ཕྱདཔ་ད་འདི་ད་ལྟོ་ཡར་ལས་འདི་འགོ་བཙུགས་ཏེ་ལགས། ལམ་ལེགས་ཤོམ་བཟོ་སྦེ་ར་ད་ཨ་ནཱ་ཧེ་མ་ལས་ཧ་ལམ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དེ་ཅིག་འདི་འགྱོ་དོ་ནུག་ལགས། ཡར་ལས་འདི་ལགས་སོ། བརྒྱ་ཆ་ལས་30་དེ་འགྱོ་དོ་ནུག་ལགས། འབདཝ་ད་ལུ་ནཱ་ཧེ་མ་དང་ད་ཧེ་མ་དང་ཕྱདཔ་ད་འདི་ད་རེས་སྐབས་ཅིག་ཨ་ཙི་ཅིག་ལེགས་ཤོམ་འགྱོ་ས་འགྱོཝ་མས་ཟེར་ཞུ་ནི། ཟླཝ་གཅིག་དེ་ཅིག་གི་ཧེ་མ་ཁྲོམ་གྱི་ས་གོ་ནང་ལམ་གྱི་གནས་སྟངས་ཚུ་སྐྱོ་དྲགས་སྦེ་སྡོད་ཅི། ཨིན་རུང་ད་རེས་དུས་ཡུན་ཐུང་ཀུ་ཅིག་ནང་ར་འགྱུར་བ་ལེ་ཤ་སོང་ནུག། ཧེ་མ་འབད་བ་ཅིན་གློ་བུར་གྱི་གནས་སྟངས་རེ་ཐོནམ་ད་གླ་འཁོར་ཚུ་འབོ་བའི་སྐབས་དུས་ཚོད་ལེ་ཤ་འགོར་དོ་ཡོད་རུང་ད་རེས་ཡུདཔ་ཐེངས་ཅིག་ནང་ལྷོད་ཚུགས་པས། जाने हो, छिटो आइज भन्छ, पुग्दैन टाइममा। དགེ་ལེགས་ཕུག་ཁྲོམ་དཔོན་དང་འཁྲིལཝ་ད་རང་སྐྱོང་ལུང་ཕྱོགས་ཀྱི་དོན་ལས་དགེ་ལེགས་ཕུག་ལུ་རྒྱལ་སྤྱིའི་སྐུ་མགྲོན་དང་རྒྱལ་ཁབ་ནང་འཁོད་ཀྱི་མི་ཚུ་འོང་དོ་ཡོདཔ་ལས་ལམ་གྱི་གནས་སྟངས་ཚུ་ཡར་དྲག་གཏང་དགོཔ་ཁག་ཆེ་ཟེར་ཨིན་མས། དེ་གིས་སྦེ་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་བདའ་སྟེ་དགེ་ལེགས་ཕུག་གི་ས་མཚམས་སྒོ་སྲུང་ཁག་ལས་ལམ་རྩི་ནག་བཏང་ནི་འགོ་བཙུགས་ཏེ་ཡོད་མི་དང་བསྟུན་ལམ་ཀི་ལོ་མི་ཊར་3་ལྷགཔ་ཅིག་རྩི་ནག་བཏང་ཚར་ཏེ་འདུག། ཉིནམ་གཅིག་བ་ཉིནམ་གཅིག་ཏེ་གེམ་འདི་ཏེ་ཡར་ཡར་སེང་སེང་ར་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ནི་གི་སྐབས་སུ་ལུ་ཏེ་ང་བཅས་ར་གི་ཏེ་མེད་ཐབས་མེད་པའི་གི་མཐུན་རྐྱེན་ཅིག་འདི་ཏེ་འཁོར་ལམ་འདི་ཨིན་པས་ཟེར་ཞུ་ནི་སྦེ། ད་ང་བཅས་ར་གི་དགེ་ལེགས་ཕུག་ནང་འཁོད་ལུ་འབད་བ་ཅིན་ཏེ་ལམ་འདི་ཏེ་ཧ་ཁ་ཧོ་ཁ་ཏེ་མ་ད་ཕུ་ལས་ར་མེདཔ་སྦེ་ར་ཏེ་བཟོ་མི་གི་ང་བཅས་ཀྱིས་དཔའ་བཅམ་དོ་ཟེར་ཞུ་ནི་སྦེ། ཏེ་དངུལ་ཀྲམ་ས་ཡ་21་ལྷགཔ་ཅིག་གནས་པའི་ལམ་ཉམས་བཅོས་ཀྱི་དོན་ལས་མ་དངུལ་རྒྱབ་སྐྱོར་འདི་ཡང་གཞུང་གིས་འབད་དོ་ཡོདཔ་ད་ལཱ་ཚུ་ད་རེས་ཀྱི་ཟླཝ་ནང་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་གྲོང་གསེབ་ས་གནས་ཚུ་ནང་ལུ་རྒྱང་མཐོང་ལྟ་ནི་གི་དོན་ལས་ཌི་ཊི་ཨེཆ་ཟེར་མི་རྒྱུན་ལམ་གྱི་མཐུན་རྐྱེན་ལག་ལེན་འཐབ་མི་ཚུ་གིས་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁ་ལས་ར་འབྲུག་རྒྱང་བསྒྲགས་ཀྱི་གནས་ཚུལ་དང་སྤྲོ་སྟོན་གྱི་ལས་རིམ་ཚུ་ལྟ་མ་ཚུགས་པར་འདུག། དེ་ཡང་ཐིམ་ཕུག་ལུ་ཡོད་པའི་འབྲུག་གཞུང་འཕྲུལ་རིག་ལས་སྡེ་གི་ལྷོ་ཨེ་ཤི་ཡ་འཕྲུལ་ཁང་ལྟེ་བའི་ནང་ལུ་མོ་ཌུ་ལེ་ཊར་ཟེར་མི་འཕྲུལ་ཆས་དེ་མེདཔ་ཐལ་མི་ལུ་བརྟེན་ཏེ་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱུན་ལམ་གསུམ་ཆ་ར་ལྷོ་ཨེ་ཤི་ཡ་གི་འཕྲུལ་ཁང་དང་གཅིག་ཁར་མཐུད་འབྲེལ་འབད་དེ་ཡོདཔ་ད་དེ་ཡང་རྒྱ་གར་རྒྱལ་ཁབ་ཀྱིས་ཁྱིམ་ཚང་རྒྱལ་ཁབ་ཚུ་ལུ་གསལ་ར་སྦེ་བྱིན་ཡོདཔ་ཨིན་མས། ཨིན་རུང་ད་རེས་ལྷོ་ཨེ་ཤི་ཡ་གི་འཕྲུལ་ཁང་ལྟེ་བའི་ནང་མོ་ཌུ་ལེ་ཊར་གཉིསཔ་དེ་མེདཔ་ཐལ་ཏེ་ཡོདཔ་ལས་གྲོང་གསེབ་ནང་སྡོད་མི་ཚུ་གིས་འབྲུག་རྒྱང་བསྒྲགས་ཀྱི་གནས་ཚུལ་དང་ལས་རིམ་ཚུ་ལྟ་མི་ཚུགས་དོ་ཡོདཔ་ལས་སྦུག་སྐམ་སྟེ་འདུག། ཏེ་མི་ཚུ་གིས་སླབ་མིའི་ནང་འབྲུག་རྒྱང་བསྒྲགས་ཀྱི་རྒྱུན་ལམ་དེ་ཌི་ཊི་ཨེཆ་ནང་ལས་རྐྱངམ་ཅིག་ལྟ་ཚུགས་ཟེར་ཨིན་མས། ཧེ་མ་འབད་བ་ཅིན་རྒྱང་མཐོང་འདི་ཐོན་བཏུབ། ཨིན་རུང་ད་རེས་ཐོན་མ་བཏུབ་པར་ཟླཝ་དག་པ་ཅིག་ཡར་སོང་ཡི། དེ་སྦེ་ཐོན་མ་བཏུབ་མི་འདི་ནཱ་ང་སྡོད་ས་རྐྱངམ་ཅིག་མེན་པར་གཞན་ཁར་ལུ་ཡང་མི་བཏུབ་པས། ག་དེ་སྦེ་བཅོ་ཁ་རྐྱབ་དགོཔ་ག་རང་གིས་མི་ཤེས་པས། རྒྱང་མཐོང་འདི་མེད་པའི་སྒང་ལས་ག་ཅི་ཡང་ཧ་མི་གོ་བས། ཏེ་ཞབས་ཏོག་འདི་མགྱོགས་སུ་ཅིག་སྦེ་ཐོབ་པའི་རེ་བ་བསྐྱེད་དོ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་མེད་པའི་སྒང་ལས་ག་ཅི་ཅིག་བྱང་བཏབ་བཟུམ་སྦེ་ཚོརཝ་མས། ཏེ་རྒྱང་མཐོང་འདི་ཡོད་པ་ཅིན་ང་བཅས་ཀྱིས་གནས་ཚུལ་དང་བརྡ་དོན་ཚུ་ལེགས་ཤོམ་སྦེ་ཧ་གོ་ཚུགས་པས། ཏེ་དཀའ་ངལ་འདི་མགྱོགས་སུ་ཅིག་སྦེ་སེལ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། ཏེ་ཌི་ཊི་ཨེཆ་གི་མཐུན་རྐྱེན་ནང་ལས་འབྲུག་རྒྱང་བསྒྲགས་ཀྱི་རྒྱུན་ལམ་དང་རྒྱ་གར་གྱི་རྒྱུན་ལམ་རྒྱ་ལས་བཅད་དེ་ལྟ་ཚུགས་དོ་ཡོདཔ་ཨིན་མས། सिग्नल चाहिँ अलिक यताउता मिलाउनु पर्ने रहेछ। DTH གི་ཌིཤ་འདི་བརྒྱུད་ལམ་གྱི་བརྡ་དོན་དང་འཁྲིལ་དགོ་པས། ཏེ་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་གུ་བཀལ་བཞག་པ་ཅིན་གཞན་མི་རྒྱ་གར་གྱི་བརྒྱུད་ལམ་ཚུ་ལཱ་འབད་མི་བཏུབ་པས། དེ་བཟུམ་སྦེ་རྒྱ་གར་གྱི་བརྒྱུད་ལམ་གུ་བཀལ་བཞག་པ་ཅིན་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་འདི་ལཱ་འབད་མི་བཏུབ་པས། अब त्यो इन्डियन च्यानल मिलायो भने चाहिँ ང་ཕྱི་རུ་ཨ་རྟག་ར་གནས་ཚུལ་བལྟ་དོ་ཡོད་རུང་ད་རེས་ནངས་པ་བལྟ་ནི་གི་གོ་སྐབས་ཐོབ་མ་ཚུགས། འབྲུག་རྒྱང་བསྒྲགས་ཀྱི་བརྒྱུད་ལམ་འདི་དེ་ཅིག་ར་འོང་མི་བཏུབ་པས། ཏེ་དཀའ་ངལ་འདི་སེལ་གནང་པ་ཅིན་བཀའ་དྲིན་ཆེ་ནི་མས། ཏེ་གནས་སྐབས་ཀྱི་ཐབས་ལམ་ཅིག་སྦེ་འབྲུག་གཞུང་འཕྲུལ་རིག་ལས་སྡེ་གིས་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་གཉིས་པ་འདི་སྤྱི་ཟླ་འདི་གི་སྤྱི་ཚེས་4ལས་རྒྱ་གར་ནིའུ་ཌེ་ལི་ལུ་ཡོད་པའི་ལྷོ་ཨེ་ཤི་ཡའི་འཕྲུལ་ཁང་ལྟེ་བ་དང་གཅིག་ཁར་མཐུད་འབྲེལ་འབད་དེ་འདུག། འབྲུག་གཞུང་འཕྲུལ་རིག་ལས་སྡེ་ནང་ལས་འགོ་དཔོན་ཅིག་གིས་སླབ་མི་ནང་ཁོང་གི་ཁ་ཐུག་ལས་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་གཉིས་པ་ལུ་གཙོ་རིམ་བཟུང་དགོ་མི་འདི་ཡང་བརྒྱུད་ལམ་འདི་ནང་གནས་ཚུལ་དང་སྤྲོ་སྟོན་གྱི་ལས་རིམ་གཉིས་ཆ་ར་སྟོན་དོ་ཡོད་ནི་དེ་གིས་ཨིན་ཟེར་བཤད་ཅི། དེ་གིས་སྦེ་མི་ཚུ་འབྲུག་རྒྱང་བསྒྲགས་ཀྱི་བརྒྱུད་ལམ་གཉིས་པ་འདི་བལྟ་ཚུགས་ནི་གི་དོན་ལས་སེཊ་ཊོབ་བོགསི་འདི་ལོག་སྟེ་ར་སྙོམས་སྒྲིག་འབད་དགོ་ནི་ཨིན་མས། ད་རེས་ལས་སྡེ་འདི་གིས་འཕྲུལ་ཆས་མོ་ཌུ་ལེ་ཊར་ཉོ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོདཔ་ལས་ཞབས་ཏོག་ཚུ་ཟླཝ་ཕྱེད་དང་གཉིས་དེ་ཅིག་ནང་ལས་ལོག་བྱིན་ཚུགས་པའི་རེ་བ་འདུག། ལས་སྡེ་འདི་ནང་ལས་འགོ་དཔོན་ཅིག་གིས་བཤད་མི་ནང་དངུལ་ཀྲམ་ས་ཡ་ཕྱེད་དང་གཉིས་དེ་ཅིག་གནས་པའི་འཕྲུལ་ཆས་མོ་ཌུ་ལེ་ཊར་འདི་ཉོ་ནི་གི་དོན་ལས་མ་དངུལ་ལོགས་སུ་སྦེ་མེད་ཟེར་ཨིན་མས། ད་རུང་འགོ་དཔོན་འདི་གིས་སླབ་མི་ནང་འཕྲུལ་ཆས་འདི་ཡང་ཧྥ་རན་སི་གི་ལས་སྡེ་ཅིག་ནང་ལས་མཁོ་སྤྲོད་འབད་དགོཔ་འོང་ཟེར་བཤད་ཅི། ཏེ་འགོ་དཔོན་འདི་དང་འཁྲིལཝ་ད་ད་རེས་མེདཔ་ཐལ་ཏེ་ཡོད་མི་མོ་ཌུ་ལེ་ཊར་གཉིསཔོ་འདི་ཡང་བཟོ་སྐྲུན་འབད་བའི་སྐབས་ལས་ར་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ལྷོ་ཕྱོགས་རྫོང་ཁག་ཚུ་ནང་ལུ་རྡོག་མ་གི་གོང་ཚད་མར་ཕབ་འགྱོ་མི་དང་བསྟུན་ཏེ་བསམ་གྲུབ་ལྗོངས་མཁར་ལུ་ཡང་གོང་ཚད་དེ་མར་ཕབ་སོང་སྟེ་འདུག། དེ་གིས་སྦེ་རྡོག་མ་ཚོང་འབྲེལ་འཐབ་མི་ཚུ་གིས་རྡོག་མ་ཚུ་དུས་ཚོད་ཁར་ལུ་ཤིང་གུ་ལས་བཏོག་མི་བཏུབ་དོ་ཡོདཔ་ཨིན་མས། ཏེ་འདི་ལུ་རྡོག་མ་གི་ལཱ་འབད་མི་ཚུ་གིས་སླབ་མི་ནང་ལུ་རྡོག་མ་ཚུ་དུས་ཚོད་ཁར་ལུ་མ་བཏོག་པ་ཅིན་སང་ཕོད་ཀྱི་ཐོན་ཤུགས་ལུ་ཐོ་ཕོག་འོང་ཟེར་བཤད་ཅི། ཏེ་རྫོང་ཁག་འདི་ནང་ལུ་མི་ལེ་ཤ་ཅིག་གི་དོན་ལས་རྡོག་མ་འདི་དངུལ་ཐོག་གཙོ་བོ་ཅིག་ཨིན་མས། པདྨ་ཐང་དང་ཕུན་ཚོགས་ཐང་དེ་ལས་གླང་ཆེན་ཕུག་དང་བསམ་རང་རྒེད་འོག་གི་མི་ཚུ་གིས་རྡོག་མ་ཚུ་མ་བཏོགཔ་ལས་ར་ས་གནས་ཀྱི་ཚོང་འབྲེལ་པ་ཚུ་ལུ་བཙོང་དོ་ཡོདཔ་ཨིན་མས། དེ་ལས་ཚོང་འབྲེལ་འཐབ་མི་ཚུ་གིས་རྡོག་མ་ཚུ་བཏོག་ཞིནམ་ལས་རྒྱ་གར་ལུ་ཕྱིར་ཚོང་འཐབ་དོ་ཡོདཔ་ད་ད་རེས་དུས་ཚོད་ཨ་ནེམ་ཅིག་ཁར་ས་གནས་མང་ཤོས་ཅིག་ནང་ར་རྡོག་མ་ཚུ་བཏོག་ཚརཝ་ཨིན་མས། ཨིན་རུང་དུས་ཅི་རྡོག་མ་གི་གོང་ཚད་དམའ་སུ་ཡོད་མི་དང་རྒྱ་གར་ལུ་རྡོག་མ་ཚུ་ལེ་ཤ་སྦེ་ཡོདཔ་ལས་ཚོང་འབྲེལ་འཐབ་མི་ཚུ་གིས་ས་གནས་ལ་ལུ་ཅིག་ནང་རྡོག་མ་ཚུ་བཏོག་ནི་སྒུག་ར་མ་ཚུགས་པར་འདུག། ཨ་ནི་འདི་ལགས་ང་བཅས་འདི་རྡོག་མ་ཚོང་པ་འདི་ཚུ་གིས་འདི་ཕར་ཨ་ནི་རྡོག་མ་གི་གོང་མེད་སྨོ་ལགས། ཨ་ནི་འབདཝ་ད་འདི་འབག་མི་ཚུགས་པས་ཏེ་ཡོད་ལགས། ཨ་མེ་ལགས་ཨིན་ན་ལགས་ལས་ཏེ་ང་བཅས་ནཱ་གོང་མི་30་ཨ་ནི་ཅིག་ཙམ་ཅིག་ཡོད་ཟེར་སླབ་མས་ལགས། ཏེ་ང་བཅས་འདི་བུང་སོང་འདི་ཏི་རུ་བྱིན་ཏེ་ཡོད་ལགས། ང་བཅས་སྦྱིན་བདག་འདི་ཚུ་ལུ། ཏེ་ལ་ནི་དྲུག་ལྔ་འདི་ཧེ་མ་ལས་ར་བྱིན་ཏེ་ཡོད་ཏི་རུ་འདི། ང་བཅས་འདི་ཏི་རུ་རང་གི་མ་རྩ་ལོག་སྟེ་མ་ལོག་སྟེ་ཡོད་ག་དབུགས་སྒམ་སྟེ་ར་ཡོད་ལགས། ད་རེས་རྡོག་མ་བཏོག་ནི་འདི་ཕྱིས་དོ་ཡོདཔ་ལས་གཡུས་ཁའི་མི་ཚུ་སང་ཕོད་ཀྱི་ཐོན་ཤུགས་ལུ་ཐོ་ཕོག་ནི་མས་ཟེར་བའི་ཚ་གྱང་ལངས་ཏེ་ཡོདཔ་ད་འདི་ཡང་རྡོག་མ་ཤིང་ཚུ་མེ་ཏོག་ཤར་ནི་འགོ་བཙུགས་དོ་ཡོདཔ་ཨིན་མས། སང་ཕོད་ཐོན་ཤུགས་འདི་མར་ཕབ་འགྱོ་ནི་མས། ད་རེས་རླུང་མ་འཕུ་དོ་ཡོདཔ་ལས་རྡོག་མ་ཚུ་མ་བཏོག་པར་བཞག་པ་ཅིན་ཤིང་ཚུ་མེདཔ་བཏང་འོང་། ང་བཅས་ཀྱིས་རྡོག་མ་ཚུ་བུང་སྟེ་སྦེ་བཙོང་དོ། མ་གཞི་ད་རེས་རྡོག་མ་བཏོག་ནི་གི་དུས་ཚོད་འབད་རུང་ས་གནས་ཀྱི་ཚོང་འབྲེལ་པ་ཚུ་གིས་བཏོག་མ་བཏུབ་པར་ཡོད། ཏེ་རྡོག་མ་ཤིང་ཚུ་མེ་ཏོག་ཤར་ནི་འགོ་བཙུགས་ཏེ་ཡོདཔ་ལས་རྡོག་མ་ཚུ་བཏོག་པའི་སྐབས་མེ་ཏོག་ཚུ་མེདཔ་བཏང་འོང་། मको यो साल भाउ छैन अरे सर, भाउ नभएर टिपेको। གོང་ཚད་དམའ་སུ་ཅིག་ཡོདཔ་ལས་རྡོག་མ་ཚུ་བཏོག་ར་མ་བཏོག་པར་ཡོད། ད་རེས་རྡོག་མ་ཚུ་འབུད་འགྱོཝ་མས། རྡོག་མ་ཚུ་ཕྱིས་སུ་ཅིག་སྦེ་བཏོག་པ་ཅིན་མེ་ཏོག་ཚུ་མེདཔ་བཏང་ནི་ཨིནམ་ལས་སང་ཕོད་ཀྱི་ཐོན་ཤུགས་ལུ་ཐོ་ཕོག་འོང་། सब काट्छ, त्यो झुकेर काटिन्छ। ཏེ་ན་ཧིང་མི་ཚུ་གིས་རྡོག་མ་ཀེ་ཇི་རེ་ལུ་དངུལ་ཀྲམ་50་དེ་རེ་ཐོབ་ཡོད་རུང་དུས་ཅི་དངུལ་ཀྲམ་30་ལུ་མར་ཕབ་སོང་སྟེ་འདུག། རྫོང་ཁག་སོ་ནམ་ཡིག་ཚང་དང་འཁྲིལཝ་ད་ཁོང་གི་ཁ་ཐུག་ལས་གྲོང་གསེབ་ཀྱི་ན་གཞོན་ཚུ་ལུ་རྡོག་མ་གི་ཐོན་སྐྱེད་མ་འདྲཝ་ཚུ་བཟོ་ནི་ནང་སྦྱོང་བརྡར་བྱིན་ནི་གི་འཆར་གཞི་ཡོད་ཟེར་བཤད་ཅི། དེ་གི་དོན་ལུ་ཡིག་ཚང་གི་ཧོངས་ལས་ཕུན་ཚོགས་ཐང་རྒེད་འོག་ནང་རྡོག་མ་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་བཙུགས་ཏེ་ཡོདཔ་ཨིན་མས། ཏེ་ལོ་ལྟར་བཞིན་དུ་ར་བསམ་གྲུབ་ལྗོངས་མཁར་རྫོང་ཁག་ནང་ལས་རྡོག་མ་མེ་ཊིག་ཊོན་1600་ལྷགཔ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་རེས་ཀྱི་གཟའ་ཉིམ་ལས་ཧོང་ཀོང་ལུ་ཨེ་ཤི་ཡ་ཇུ་ཌོ་གི་འགྲན་བསྡུར་འགོ་བཙུགས་ནི་ཨིནམ་ད་འགྲན་བསྡུར་འདི་ཡང་ཉིནམ་གསུམ་གྱི་རིང་ལུ་འགོ་འདྲེན་འཐབ་ནི་ཨིན་མས། ཏེ་དེ་འབདཝ་ལས་འབྲུག་པའི་གི་ཇུ་ཌོ་གི་ལུས་རྩལཔ་གཉིས་ཡང་འགྲན་བསྡུར་འདི་ནང་ལུ་གྲལ་ཁར་གཏོགས་པར་ནངས་པ་རྒྱལ་ཁབ་ནང་ལས་འགྱོ་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་ཨེ་ཤི་ཡའི་རྒྱལ་ཁབ་36་ནང་ལས་ཇུ་ཌོ་གི་ལུས་རྩལཔ་270་ལྷགཔ་ཅིག་གིས་གྲལ་ཁར་གཏོགས་ནི་སྦེ་ཡོདཔ་ཨིན་མས། འབྲུག་ལས་རྒྱུག་འགྲོ་གི་འགྲན་བསྡུར་ནང་གྲལ་ཁར་གཏོགས་མི་ཅིག་ཐིམ་ཕུག་ལས་ལོ་26ལང་མི་རྟ་མགྲིན་དབང་ཕྱུག་ཨིནམ་ད་ཁོ་གི་གཟུགས་ཀྱི་ལྗིད་ཚད་ཀེ་ཇི་81མན་ཆད་ཀྱི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ད་རེས་ཁོ་གི་གཟུགས་ཀྱི་ལྗིད་ཚད་འདི་ནང་འབྲུག་གི་ཧོངས་ལས་གྲལ་ཁར་གཏོགས་མི་འདི་མི་ངོམ་དང་པ་ཅིག་ཨིནམ་ད་གཟའ་ཟླཝ་གི་ཚེ་ཁོ་གིས་གཞན་མི་རྒྱུག་འགྲོ་གི་ལུས་རྩལཔ་28དང་གཅིག་ཁར་དོ་འགྲན་འབད་ནི་ཨིན་མས། ང་བཅས་རྒྱལ་ཁབ་འབད་བ་ཅིན་རྒྱལ་ཁབ་ཆུང་ཀུ་སྦེ་མ་དངུལ་ཡང་ཨ་ཙི་ཉུང་སུ་ཅིག་འབད་ནི་གནམ་མེད་ས་མེད་ཕར་གཞན་མི་རྒྱལ་ཁབ་བཟུམ་སྦེ་ཨེགསི་པོ་ཞར་འདི་ཚུ་མི་ཐོབ་པས་ལགས། ཏེ་ཨ་ནི་མ་ཐོབ་ད་ར་ཕར་ཨིན་ཊར་ནེ་ཤ་ནཱལ་བཅའ་མར་གཏོགས་ནི་འབདཝ་ད་ཏེ་ང་བཅས་རེང་ཀིང་ཧའི་ཧའི་འདི་ཚུ་ཨིན་ཊར་ནེ་ཤ་ནཱལ་པི་ལེ་ཡར་ཨ་ཙི་རེང་ཀིང་ཧའི་ནང་ཆེ་བ་ད་ང་བཅས་ག་དེམ་ཅིག་ཨིན་ཊར་ནེ་ཤ་ནཱལ་བཅའ་མར་གཏོགས་ནི་འབད་རུང་ཕར་ལྷོདཔ་ད་ཨ་ཙི་ནར་ཝས་ཏེ་ཏེ་སི་ཊེཇ་མ་འདྲཝ་མ་འདྲཝ་ནང་ལྷོད་ད་ཨ་ཙི་མ་པ་ལས་ར་ནར་ཝས་ཏེ་མེན་ན། ཏེ་ག་ཊེ་ནིང་འབད་བོ་གི་ནང་བཟུམ་སྦེ་འབད་མི་ཚུགས་པས་ལགས་ཕར། དེ་བཟུམ་སྦེ་ཨེ་ཤི་ཡན་རྒྱུག་འགྲོ་འགྲན་བསྡུར་ནང་གྲལ་ཁར་གཏོགས་མི་ཅིག་གཞལམ་སྒང་ལས་སྐྱེས་ལོ་25ལང་མི་ཀུན་ལེགས་ཚེ་རིང་ཨིནམ་ད་ཁོ་གི་གཟུགས་ཀྱི་ལྗིད་ཚད་ཀེ་ཇི་66མན་ཆད་ཀྱི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཁོ་གིས་འགྲན་བསྡུར་འདི་གཟའ་ཉིམ་ལུ་རྒྱུག་འགྲོ་གི་ལུས་རྩལཔ་30དང་གཅིག་ཁར་དོ་འགྲན་འབད་ནི་སྦེ་འདུག། ཏེ་ཀུན་ལེགས་ཀྱིས་རྒྱུག་འགྲོ་གི་རྩེད་རིགས་འདི་སྤྱི་ལོ་2011ལས་གྲལ་ཁར་གཏོགས་ནི་འགོ་བཙུགས་ཏེ་རྒྱལ་སྤྱིའི་འགྲན་བསྡུར་ཁག་ཚུ་ནང་གྲལ་ཁར་གཏོགས་ཡོདཔ་མ་ཚད་ལྷོ་ཨེ་ཤི་ཡ་རྩེད་རིགས་འགྲན་བསྡུར་ཅིག་ནང་ལས་ཟངས་ཀྱི་རྟགས་མ་ཐོབ་ནུག། ཏེ་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་ནང་ཕར་ཕན་ཐོགས་ཟེར་རུང་དང་པ་ར་ཨ་ནི་མས་ལགས། ཕྱི་རྒྱལ་ཁབ་ནང་འགྱོཝ་ད་རྒྱུག་འགྲོ་ལས་བརྟེན་ཨ་ནི་ཆ་རོགས་མངམ་བཟོ་ཚུགས་པས་ཟེར་ཨིན། ཏེ་གཅིག་འདི་ཏེ་མར་ཨིན་ཊར་ནེ་ཤ་ནཱལ་ཕར་ལས་ཕར་རྒྱལ་བ་ཅིན་ཏེ་དང་པ་ཟེརཝ་ད་རང་གི་ཀན་ཊི་རི་ཡང་རེ་པི་རི་ཛེནཊ་འབད་ཚུགས་པས་ལགས། ཏེ་རྒྱུག་འགྲོའི་སློབ་སྟོན་པ་དང་འཁྲིལ་བ་ཅིན་ཨེ་ཤི་ཡའི་རྩེད་རིགས་འགྲན་བསྡུར་འདི་ནང་ཨེ་ཤི་ཡའི་རྒྱལ་ཁབ་ཚུ་ནང་ལས་ལུས་རྩལཔ་དྲག་ཤོས་ཚུ་གིས་གྲལ་ཁར་གཏོགས་ཏེ་ཡོདཔ་ལས་འབྲུག་པའི་ལུས་རྩལཔ་ཚུ་གི་དོན་ལས་འགྲན་བསྡུར་འདི་དོ་འགྲན་ཅན་ཅིག་འོང་ཟེར་ཨིན་མས། If we get the win and going to the third place. ང་བཅས་ད་རེས་ཀྱི་བདུན་ཕྲག་ནང་ཨེ་ཤི་ཡའི་རྒྱུག་འགྲོ་འགྲན་བསྡུར་ནང་གྲལ་ཁར་གཏོགས་ནི་སྦེ་ཡོད། ཏེ་འགྲན་བསྡུར་འདི་ང་བཅས་ཀྱི་དོན་ལུ་ཁག་ཆེ་ཤོས་ཅིག་ཨིནམ་ད་དེ་ཡང་ང་བཅས་ཀྱིས་རྒྱལ་ཁ་ཐོབ་ཚུགས་པ་ཅིན་ང་བཅས་ཀྱིས་འཛམ་གླིང་གནས་ཚད་ཀྱི་དབྱེ་རིམ་ནང་ཚུད་ཚུགས། ད་རུང་ང་བཅས་ཀྱིས་འཕྲོ་མཐུད་དེ་ར་སྐུ་ལེགས་ཤོམ་སྦེ་ཐོབ་པ་ཅིན་ཨོ་ལིམ་པིག་གི་འགྲན་བསྡུར་ནང་ཡང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཚུགས། ཏེ་ང་བཅས་ཀྱི་ཁ་ཐུག་ལས་རྩ་འགེངས་ཏེ་རྟགས་མ་ཐོབ་ཚུགསཔ་སྦེ་གྲལ་ཁར་གཏོགས་ནི་གི་རེ་བ་ཡོད། But we will try to best and we will try to get the medal to Bhutan. ཏེ་ད་རེས་རྟ་མགྲིན་དབང་ཕྱུག་འདི་འཛམ་གླིང་ནང་གཟུགས་ཀྱི་ལྗིད་ཚད་ཀེ་ཇི་73མན་ཆད་ཀྱི་དབྱེ་ཁག་ནང་གནས་རིམ་494ནང་ཡོདཔ་ད་ཀུན་ལེགས་ཚེ་རིང་འདི་གཟུགས་ཀྱི་ལྗིད་ཚད་ཀེ་ཇི་66མན་ཆད་ཀྱི་དབྱེ་ཁག་ནང་གནས་རིམ་452ནང་ཚུད་དེ་ཡོདཔ་ཨིན། ག་དེམ་ཅིག་སྦེ་ད་རེས་ཀྱི་རྩེད་འགྲན་ནང་རྒྱུག་འགྲོའི་ལུས་རྩལཔ་ཚུ་གིས་དབྱེ་རིམ་100གི་ནང་འཁོད་ལུ་ཚུད་པ་ཅིན་ནངས་པ་གནངས་ཚེ་པེ་རིས་ལུ་འགོ་འདྲེན་འཐབ་ནི་ཨིན་མི་སམ་མར་ཨོ་ལིམ་པིག་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། ཏེ་ཨེ་ཤི་ཡའི་རྩེད་རིགས་འགྲན་བསྡུར་ནང་རྒྱལ་ཁབ་36ནང་ལས་རྒྱུག་འགྲོའི་ལུས་རྩལཔ་ཕོ་སྐྱེས་166དང་ཨམ་སྲུ་106གིས་གྲལ་ཁར་གཏོགས་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཐིམ་ཕུག་གི་དྭགས་གོངམ་ལུ་འབུ་ནད་ཀྱི་ཉེན་ཁ་ཡོད་པའི་ནད་གཞི་སྨན་བཅོས་འབད་ནི་གི་དོན་ལས་དམིགས་བསལ་གྱི་སྨན་ཁང་ཅིག་རྐྱབ་ནི་ཨིན་མས། དགེ་ལེགས་ཕུག་ལུ་རང་སྐྱོང་ལུང་ཕྱོགས་ཀྱི་གནས་སྟངས་ཚུ་བལྟ་བར་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་མི་ཚུ་འོང་དོ་ཡོདཔ་ལས་དགེ་ལེགས་ཕུག་ཁྲོམ་སྡེ་ནང་ལུ་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། ཧོང་ཀོང་ལུ་ཨེ་ཤི་ཡ་རྒྱུག་འགྲོ་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་འབྲུག་པའི་གི་རྒྱུག་འགྲོ་གི་ལུས་རྩལཔ་གཉིས་ནངས་པ་རྒྱལ་ཁབ་ནང་ལས་འགྱོ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་ཉིནམ་གསུམ་གྱི་ནང་འཁོད་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་3པའི་ཚེས་9གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་གྲངས་སུ་ཡོན་གོ་ཕོགཔ་ལས་དུས་ཆེན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་གཤིན་པོ་གི་ལས་སྣ་དང་གཤིན་པོ་གི་ཏེ་མོ་རྩིས་བལྟ་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་10གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ཡར་ངོའི་དུས་བཟང་དང་བསྟུན་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་མཆོད་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་བང་མཛོད་བཙུགས་ནི་ལེགས་པའི་རྟེན་འབྲེལ་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཕྱི་རུ་ཆུ་ཚོད་4:49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། རང་བྱུང་ཁྲོམ་ཁར་ཡོད་པའི་སྦུ་སྦུ་ཨང་གུར་སྣ་ཚོགས་ཚོང་ཁང་གི་སྦྱིན་བདག་བི་ཀཱཤ་གི་འགོ་འདྲེན་ཐོག་ལས་ཉིནམ་གཅིག་གི་ཁུ་རུ་འགྲན་བསྡུར་འདི་རང་བྱུང་འབྲིང་རིམ་སློབ་གྲྭ་ཆེ་བའི་རྩེད་ཐང་ནང་ལུ་སྦེ་ཡང་འཕེལ་ལམ་ལུགས་ཐོག་ལས་སྤྱི་ཟླ་4པའི་སྤྱི་ཚེས་21དྲོ་པ་ཆུ་ཚོད་7:30ལས་འགོ་བཙུགས་ནི་ཨིནམ་ལས་དྲོ་པ་ཆུ་ཚོད་6:30གི་ནང་འཁོད་ལྷོདཔ་སྦེ་འོང་དགོ་ཟེར་ཨིན་མས། རྩེད་འགྲན་པ་མི་ངོམ་ལྔ་སྦེ་འཛུལ་འཐུས་དངུལ་ཀྲམ་7500སྤྲོད་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་དེའི་སྐབས་ལུ་ཨང་དང་པ་ལུ་ཁེག་སྒྲོམ་ལི་ཊར་192འབད་མི་རེ་དང་ཨང་གཉིས་པ་ལུ་ཁེག་སྒྲོམ་ལི་ཊར་170འབད་མི་རེ་དེ་ལས་ཨང་གསུམ་པ་ལུ་གོ་ལ་འཁྱུ་ནི་གི་འཕྲུལ་ཆས་ཀེ་ཇི་6.5འབད་མི་རེ་ཡོད་ཟེར་ཨིནམ་མ་ཚད་གཞན་དམིགས་བསལ་གྱི་གསོལ་ར་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17121614 དང་7764578ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་5པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་77757274 དང་176139ཀླད་ཀོར་1ཡང་ན་booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་4པའི་སྤྱི་ཚེས་19ལས་21དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བདེ་བ་ཐང་གི་གློག་མེ་འཕྲུལ་ཁང་ཀེ་ཝི་132འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཨོ་རོང་དང་སྒོམ་དར་དེ་ལས་བདེ་བ་ཐང་རྒེད་འོག་གི་ས་གནས་ལ་ལུ་ཅིག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Chinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་02-332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་དང་དེ་དང་འབྲེལ་བའི་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་ཏེ་རྫོང་ཁག་ཚོགས་འདུ་གི་ཏེ་གསུང་གྲོས་འདི་གནང་ཚར་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་གཙོ་བོ་ར་ཏེ་གསུང་གྲོས་འདི་གནང་དེ་ལས་གྲོས་གཞི་འདི་ཚུ་ང་བཅས་ར་ཏེ་གཞུང་ལུ་ག་དེ་སྦེ་ར་ཕུལ་ཏེ་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ཏེ་ཀ་རྡོར་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་ཁྲི་འཛིན་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྫོང་ཁག་ཚོགས་འདུ་འདི་ཏེ་ཚོགས་གནང་མི་གི་སྐབས་ལུ་ཏེ་ནཱ་ལུ་ཏེ་གསུང་གྲོས་ག་ཅི་ག་ཅི་ར་བྱུང་ཡི་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། ད་མ་པ་ང་བཅས་ཐིམ་ཕུག་རྫོང་ཁག་གི་ནང་ལུ་འབད་བ་ཅིན་ཏེ་རྒེད་འོག་བརྒྱད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སུ་ནཱ་རོ་གླིང་བཞི་དར་དཀར་ལ་ལྕང་ཀ་ཝང་སྨད་ཝང་བསྡོམས་ཏེ་རྒེད་འོག་བརྒྱད་ཏེ་ཡོད་ཟེར་ཞུ་ནི་སྦེ་ཨིན། ད་ད་རེས་ཀྱི་ང་བཅས་ཀྱི་ཏེ་ས་གནས་གཞུང་གསུམ་པའི་གི་རྫོང་ཁག་ཚོགས་འདུ་ཐེངས་དྲུག་པའི་གི་ནང་ལུ་ཏེ་གསུང་གྲོས་ཏེ་ལེ་ཤ་ཅིག་ར་ཏེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨིན་དེ་ར་འབད་རུང་ཏེ་དེ་ནང་ལས་ཏེ་ཁག་ཆེ་ཤོས་ཅིག་འདི་ཏེ་ང་བཅས་ར་མི་སེར་གྱི་ཁ་ཐུག་ལས་ཏེ་ད་དུས་ཅི་གི་ང་བཅས་ར་ཁྲལ་གྱི་ཏེ་ཨ་ནི་གི་སྐོར་ལས་ཏེ་གྲོས་བསྡུར་ལེགས་ཤོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ང་བཅས་ར་ཁྲལ་འདི་ཏེ་སྔོན་མ་འབད་བ་ཅིན་ཏེ་ས་སྐམ་གཞི་ཨེ་ཀར་གཅིག་ལུ་ཏི་རུ་12དེ་ཅིག་སྦེ་ཡོད་མི་འདི་ཏེ་དུས་ཅི་འབད་སྒང་ལས་ཏེ་ཏི་རུ་སྟོང་ཕྲག་ལས་ལྷགཔ་སྦེ་ཏེ་འཛེགས་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་དུམ་གྲ་ཅིག་མི་སེར་འདི་ཚུ་གིས་ཏེ་འདི་མཐོ་དྲགས་པའི་གི་ཞུ་བ་ཏེ་རྫོང་ཁག་ཚོགས་འདུ་ནང་ཕུལ་ཡོདཔ་ལས་བརྟེན་ཏེ་འདི་གུ་ལུ་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་གསུང་གྲོས་གནང་མི་གི་སྐབས་ལུ་ཏེ་ད་ང་བཅས་རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་ཐག་བཅད་ནི་གི་དབང་ཚད་མིན་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ཏེ་ཡར་སེང་མར་ཕབ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་གཙོ་བོ་ར་ཏེ་རོགས་གཞུང་གི་ཏེ་བཅའ་ཁྲིམས་འདི་ཚུ་ནང་ལུ་ཏེ་བསྒྱུར་བཅོས་འབད་དགོཔ་འདི་ཁག་ཆེཝ་སྦེ་འདུག་ཟེར་ཞུ་ནི་སྦེ་ཨིན། ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་ཁྲལ་འདི་ཏེ་མི་སེར་གྱི་ཁ་ཐུག་ལས་མི་ཕུལ་ཟེར་མེན། ཏེ་འདི་དུམ་གྲ་ཅིག་ཏེ་ད་ཡར་སེང་མར་ཕབ་ཅིག་ཏེ་མཐོ་ར་མ་བཏབ་ཅིག་ཏེ་དམའ་སུ་སྦེ་འབད་རུང་མི་བཏུབ་པས། ཏེ་ཨ་ནི་འདི་ཏེ་ལེགས་ཤོམ་ཅིག་སྦེ་ར་ལོག་སྟེ་བསྐྱར་ཞིབ་འབད་དགོ་པའི་གི་ཏེ་གྲོས་འབུལ་ཏེ་ང་བཅས་ར་གཞུང་ལུ་ཕུལ་ནི་སྦེ་ཐག་བཅད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་དང་གཅིག་ཁར་ལུ་ཏེ་གཞན་ཏེ་ད་ང་བཅས་ར་གི་ས་གནས་གཞུང་འབད་རུང་འདྲ་གཞུང་གཡོགཔ་འབད་རུང་འདྲ་ཏེ་ད་སྔོན་མ་འབད་བ་ཅིན་ཏེ་ང་བཅས་ར་དངུལ་རྩིས་ཀྱི་བཅའ་ཁྲིམས་འབད་རུང་འདྲ་ཏེ་དངུལ་རྩིས་ཀྱི་ཡར་ལས་མར་གྱི་སྒྲིག་གཞི་འབད་རུང་འདྲ་ཏེ་འདི་ཚུ་གི་ནང་ལུ་ཏེ་ང་བཅས་ར་ཕར་དང་ཚུར་འགྲོ་འགྲུལ་འབད་བའི་གི་སྐབས་ལུ་ཀི་ལོ་མི་ཊར་10གྱི་ལས་ཕྱིས་སོང་པ་ཅིན་ཏེ་ཉིནམ་གཅིག་གི་ཉིན་འཐུས་དང་ཏེ་དེ་ལས་ཏེ་ག་རི་ནང་འགྱོ་འགྱོཝ་ཨིན་པ་ཅིན་ཏེ་འདི་ཚུ་གི་ཏེ་མར་ཁུ་གི་འཐུས་འདི་ཚུ་ཐོབ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས་སྔོན་མ། ལགས། ཏེ་ཨིན་དེ་ར་འབད་རུང་ཏེ་ད་ང་བཅས་ར་ཀོ་བིཌ་འདི་གི་ནད་ཡམས་འདི་ཏེ་ཐོན་པའི་གི་ཤུལ་ལས་ཏེ་ད་རུང་དངུལ་རྩིས་ལྷན་ཁག་ལས་ཏེ་འདི་ཏེ་འདི་འགྲོ་འགྲུལ་གྱི་འཐུས་འདི་ཏེ་ཉིནམ་གཅིག་འགྱོ་སྟེ་གི་སྦེ་ལོག་ལྷོད་པའི་གི་ས་ཁར་འབད་བ་ཅིན་ཏེ་མི་ཐོབ་ཟེར་བའི་གི་ཏེ་ཨ་ནི་བཟུམ་མའི་གི་སྒྲིག་གཞི་ཡོདཔ་ལས་བརྟེན་ ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་རེས་ནངས་པ་ང་བཅས་ར་ས་གནས་གཞུང་ཟེར་ནི་མེད་གཞུང་གཡོགཔ་ཟེར་ནི་མེད་ཏེ་དུམ་གྲ་ཅིག་ཏེ་ང་བཅས་ར་ཕར་དང་ཚུར་འགྱོ་བའི་གི་སྐབས་ལུ་འགྲོ་འགྲུལ་གྱི་འཐུས་འདི་ཚུ་མ་ཐོབ་ལས་བརྟེན་ཏེ་གིས་སྦེ་ཏེ་ག་ར་ཏེ་ལཱ་འབད་ནི་གི་ནང་ལུ་དུམ་གྲ་ཅིག་ཏེ་སེམས་ཤུགས་ཉམས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་དེ་ག་ཅི་སྨོ་ཟེར་བ་ཅིན་ཏེ་ད་མ་གཞི་ཏེ་ད་ལོག་ལྷོད་སའི་གི་ས་གོ་ནང་ལུ་ཏེ་ད་རེས་འགྱོ་ད་རེས་ར་ལོག་ལྷོད་པའི་གི་ས་གོ་ཨིན་པ་ཅིན་ཏེ་དེ་འགྲུལ་འཐུས་འདི་མི་ཐོབ་ཟེར་ཏེ་དེ་སྦེ་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་དུམ་གྲ་ཅིག་སྟབས་མ་བདེཝ་ཅིག་དེ་ལས་བརྟེན་ཏེ་སྦེ་བྱུངམ་ལས་བརྟེན་ཏེ་གིས་སྦེ་ཏེ་དེ་གི་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་དེ་ག་དེ་སྦེ་ཏེ་གསུང་གྲོས་གནང་ཡི་གོ་ཟེར་བ་ཅིན་ཏེ་ད་རུང་ཁོང་ཞུ་བ་ཕུལ་མི་དང་དེ་ཚུ་གི་ཏེ་འཐུས་མི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ད་འགྲུལ་འཐུས་འདི་ཏེ་ཀི་ལོ་མི་ཊར་10ལས་ཆད་པའི་སྒང་ལས་ཏེ་འདི་ཧེ་མ་ག་ཨིནམ་སྦེ་ར་གནང་དགོ་པས། ཏེ་འདི་མ་གནངམ་འདྲཝ་ཅིག་འབད་བ་ཅིན་ཏེ་དུམ་གྲ་ཅིག་སྟབས་མི་བདེ་ཟེར། ཏེ་ད་དཔེ་འབད་བ་ཅིན་ཏེ་ད་ང་བཅས་ར་རྒེད་འོག་ནང་གི་ས་གནས་གཞུང་གི་འཐུས་མི་འདི་ཚུ་ར་འབད་དེ་འབད་རུང་ང་བཅས་ར་གི་ཏེ་མཁོ་ཆེ་བའི་གི་མཐུན་རྐྱེན་འདི་ཚུ་ག་ར་ཏེ་རྒེད་འོག་གི་ཡིག་ཚང་འདི་ནང་ལུ་བཙུགས་ཏེ་གིས་སྦེ་ཏེ་རྒཔོ་འབད་རུང་འདྲ་དམངས་མི་འབད་རུང་འདྲ་ག་ར་འབད་དེ་འབད་ས་ཅིག་རུང་ཏེ་རྒེད་འོག་གི་ཕྱི་ཁ་ལུ་འགྱོ་མ་དགོ་པའི་མཐུན་རྐྱེན་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྟབས་མ་བདེཝ་མིན་འདུག་ཟེར། ཏེ་འདི་ཏེ་མཐུན་རྐྱེན་འདི་གནམ་མེད་ས་མེད་ཅིག་མེད་པའི་སྒང་ལས་ཏེ་ད་འདི་རྫོང་ཁག་དང་གཅིག་ཁར་ལུ་འབྲེལ་བ་འཐབ་པར་འགྱོ་དགོ་པས། ཏེ་འགྱོ་བའི་སྒང་ལས་ཏེ་ད་རེས་ནངས་པ་ཏེ་རྐངམ་རྐང་མི་གི་ཏི་རུ་དང་ལགཔ་ལག་པའི་གི་ཏི་རུ་སྤྲོད་དགོ་པས་ལགས། ཏེ་ཨ་ནི་སྦེ་འབད་བའི་སྒང་ལས་ཏོ་ལོབ་འདི་ཏེ་ཉུང་སུ་ཅིག་ལས་བརྒལ་མེད། ཏེ་ཏོ་ལོབ་ཐོབ་མི་འདི་ཏེ་ཕར་དང་ཚུར་འགྱོ། ཏེ་ཕར་དང་ཚུར་འགྱོ་བའི་སྒང་ལས་ཏེ་བཞེས་སྒོ་ཟ་དགོ་པས་ཉིན་མ་གི། དེ་དང་འདྲཝ་སྦེ་ཏེ་འགྲོ་སོང་ཆམ་ཆིམ་རེ་བཏང་སྦེ་འབད་བའི་སྒང་ལས་ཏེ་རང་གི་ཏོ་ལོབ་འདི་གིས་མ་ད་སྤུ་ལས་ར་ལང་མ་ཚུགས་པའི་གི་དཀའ་ངལ་འདི་སྦོམ་སྦེ་ར་ཐོནམ་མས་ཟེར། དེ་འབདཝ་ལས་བརྟེན་ཏེ་ད་གཞུང་གི་ཁ་ཐུག་ལས་ཏེ་ད་ང་བཅས་རའི་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་སྦེ་ཏེ་འགྱོ་འདྲཝ་ཅིག་འབད་བ་ཅིན་ཏེ་འདི་སྔར་ག་ཨིནམ་སྦེ་ར་ཏེ་ད་ང་བཅས་ར་ཏེ་ཀི་ལོ་མི་ཊར་10གྱི་ཕྱི་ཁ་ལུ་ཏེ་འགྲོ་འགྲུལ་འབད་དགོ་པ་ཅིན་ཏེ་ཉིན་ལྟར་གྱི་འཐུས་འདི་ཏེ་ཐོབ་ལམ་ཡོདཔ་ཅིག་སྦེ་བཟོ་གནང་དགོ་པས་ཟེར་བའི་གི་ཞུ་བ་ཏེ་དངུལ་རྩིས་ལྷན་ཁག་དང་གཞུང་ལུ་གྲོས་འབུལ་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ནང་ལུ་ཏེ་ད་ང་བཅས་ར་ཏེ་ལྟ་རྟོག་པ་སྦེ་ཏེ་མགྱོནམ་སྦེ་བྱོན་མི་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་ཏེ་གཉིས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རོགས་ཁོང་གི་ཁ་ཐུག་ལས་ཏེ་ག་ཅི་གསུངམ་མས་གོ་ཟེར་བ་ཅིན་ཏེ་འདི་ཁོང་གི་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ལོག་སྟེ་ར་ཏེ་ད་རེས་ཀྱི་གཞུང་གི་ཁ་ཐུག་ལས་ཏེ་ཐོབ་ཐང་གི་ལམ་ལུགས་འདི་ཚུ་བསྐྱར་ཞིབ་ཏེ་འབད་ནི་གི་ལས་རིམ་ཡོད་ཟེར་དེ་སྦེ་གསུངས་ཏེ་ཏེ་ཨིན་དེ་ར་འབད་རུང་ཏེ་ང་བཅས་ཁ་ཐུག་ལས་ཏེ་གྲོས་འབུལ་འདི་ཚུ་རོགས་ཏེ་དངུལ་རྩིས་ལྷན་ཁག་དང་གཞུང་ལུ་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ཏེ་མ་པ་གསུང་གྲོས་མང་ཤོས་ཅིག་གནང་མི་གི་གྲས་ལས་ད་རེས་ཁག་ཆེ་ཏོག་ཏོ་ཏེ་གཉིས་དེ་ཅིག་ད་ལྟོ་ནཱ་ཁྲི་འཛིན་གྱི་ཁ་ཐུག་ལས་གསུང་གནངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་འཕྲོ་མཐུད་དེ་ཅིག་འདི་གུ་ལུ་ཞུ་དགོ་པས་ལགས། ད་ང་བཅས་ད་རེས་ཏེ་ནཱ་རྒྱུ་དངོས་དང་ས་ཆ་གི་ཁྲལ་འདི་ཏེ་ཡར་སེང་འགྱོ་སྟེ་ཡོད་པ་ལས་བརྟེན་ཏེ་གིས་སྦེ་ད་འདི་ལུ་གཙོ་བོ་ང་བཅས་ར་གི་ཏེ་གཞུང་གསུམ་པ་གི་སྐབས་ལུ་ཏེ་ནཱ་ལུ་སྤྱི་ཚོགས་ལས་བརྒྱུད་དེ་གིས་སྦེ་ར་ད་ང་བཅས་ར་གི་ཁྲལ་འདི་ཡར་སེང་འབད་དོ། ཏེ་ད་རེས་ཏེ་ང་བཅས་ར་ཏེ་ལག་ལེན་འཐབ་ནི་གི་ཏེ་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ད་རེས་ཀྱི་གཞུང་གི་ཁ་ཐུག་ལུ་ཏེ་ཕོགཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ར་རྒྱུ་དངོས་དང་ས་ཆ་གི་ཁྲལ་འདི་ཡར་སེང་འགྱོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་མི་འདི་ཏེ་ང་བཅས་ར་རྒེད་འོག་ཚོགས་སྡེ་ནང་ལུ་བརྒྱུད་དེ་གིས་སྦེ་ཏེ་དེ་ནང་ལུ་གསུང་གྲོས་འདི་ཚུ་གནངམ་ཨིན་མས། ད་ཨ་ནི་འབདཝ་ད་ལུ་རྒེད་འོག་ནང་ལུ་སྤྱིར་བཏང་ད་རེས་མི་སེར་འདི་ཚུ་གི་ཁ་ཐུག་ལས་ད་ཁྲལ་འདི་གནམ་མེད་ས་མེད་ད་འདི་ཡར་སེང་འགྱོ་ནུག་ཟེར་འབདཝ་ད་ལུ་གཞི་ག་ཅི་ལུ་བརྟེན་ཏེ་གིས་སྦེ་དེ་སྦེ་གསུངམ་ཨིན་ན་ཟེར་མི་ཅིག། ད་ང་བཅས་ར་རྒྱལ་ཁབ་གོང་འཕེལ་འགྱོ་དང་བརྟེན་ཏེ་གིས་སྦེ་ད་ས་གི་ང་བཅས་ར་གི་གོང་ཚད་ཀྱི་ཐད་ལས་འབད་རུང་འདི་ཚུ་ཡར་སེང་འགྱོཝ་ཨིན་མས་ལགས། ཨ་ནི་འབདཝ་ད་ལུ་ཁྲལ་འདི་ཚུ་ཡང་དུས་དང་འཁྲིལ་ཏེ་གིས་སྦེ་ར་ཡར་སེང་འགྱོ་དགོཔ་བཟུམ་ཅིག་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གསུང་གྲོས་གནང་མི་གུ་ད་ང་བཅས་ར་རྒེད་འོག་ཚོགས་སྡེ་ད་ང་བཅས་ར་རྒེད་འོག་ཚོགས་འདུ་ཚོགས་སྡེ་ནང་ལས་བརྒྱུད་དེ་གིས་འོང་མི་གི་གསུང་གྲོས་འདི་ཚུ་གཞི་ག་ཅི་ལུ་ཏེ་བཞག་སྟེ་གིས་སྦེ་ཁོང་གིས་དེ་སྦེ་གསུངམ་ཨིན་ན་ལོ་རྒྱུས་གསུང་གནང་པ་ཅིན། ལགས། ཏེ་ད་མ་པ་དུས་ཀྱི་དུས་ཚོད་དང་བསྟུན་པ་ཅིན་འདི་ཏེ་ཁྲལ་འདི་ཡར་སེང་དགོ་པའི་གི་དུས་ཚོད་འདི་ཏེ་རན་ར་རན་ཅི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་སྔོན་མ་ལས་ར་ང་བཅས་ཀྱིས་ཏེ་ད་ཁྲལ་འདི་ཉུང་སུ་སྦེ་ར་འདུག། ཏེ་ད་དུམ་གྲ་ཅིག་འདི་ཡར་སེང་རྐྱབ་དགོ་པས་ཟེར། ཏེ་ས་ཨེ་ཀར་གཅིག་ལུ་ཏི་རུ་ཏེ་12འབད་བའི་སྒང་ལས་ཏེ་མི་རེ་རེ་ལུ་ས་ཧ་ལམ་བགོ་བཤའ་རྐྱབ་པའི་སྒང་ལས་ཏེ་ཌིསི་10དེ་རེ་ལས་བརྒལ་མེདཔ་འདྲཝ་ཅིག་འབད་བ་ཅིན་ཏེ་ཌིསི་10ལུ་ཏི་རུ་གཅིག་ཡང་མི་ཕོག་པས་ཟེར། ད་འདི་གིས་ང་བཅས་ར་གིས་ཏེ་རི་སིབ་བཏོག་པའི་གི་སྐབས་ལུ་རི་སིབ་ཀྱི་རིན་ཡང་མི་ཐོབ་ནི་མས་ཟེར། ས་ཁྲལ་འདི་ཡར་སེང་དགོ་པས་ཟེར་བའི་གི་ཞུ་བ་འདི་ཏེ་མི་སེར་གྱི་ཁ་ཐུག་ལས་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས་སྔོན་མ། དེ་འབདཝ་ད་ལུ་ད་རེས་འདི་ཏེ་ཨ་ཙི་ཅིག་ཏེ་ལོ་ལྟབ་གསུམ་ལྟབ་སྦེ་ཏེ་ཡར་སོང་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེཝ་ཅིག་ཏེ་མི་སེར་གྱི་སེམས་ཁ་ལུ་སྟབས་མ་བདེཝ་ཅིག་འདི་ལས་བརྟེན་ཏེ་སྦེ་བྱུང་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་འདི་ཏེ་དུམ་གྲ་ཅིག་ཏེ་ད་རེས་བཟུམ་ཅིག་ར་མེན་པར་སྦེ་ཨ་ཙི་ཅིག་ཏེ་ད་སྟོང་ཕྲག་རེ་ཕོག་པ་ཅིན་ཧ་ལམ་500 600དེ་རེ་གི་ཏེ་སྤྲོད་ཚུགས་པའི་གི་ལམ་ལུགས་ཏེ་ཨ་ནི་བཟུམ་ཅིག་གུ་ལས་ཕར་ལུ་ཏེ་བསྐྱར་ཞིབ་འབད་དེ་གིས་སྦེ་འགྱོ་བཏུབ་པ་ཅིན་ཟེར་བའི་གི་ཏེ་རེ་བ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་ནང་ལུ་གཅིག་འདི་ཏེ་ད་རེས་ཀྱི་རྒྱུ་དངུལ་གྱི་ཁྲལ་འདི་ཏེ་དེ་སྦེ་བཀལ་བའི་གི་སྐབས་ལུ་ཏེ་ཁོང་གིས་ཏེ་ད་དེ་ནང་ལུ་ས་ཆ་འདི་ཚུ་ཏེ་ག་དེ་སྦེ་ཡོདཔ་ཨིན་ན། ཁྱིམ་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་ཨ་ནི་འདི་ཚུ་གི་ཐད་དུ་ལྷོད་ས་ལུ་ཡང་ ཏེ་འདི་མི་སེར་དང་གཅིག་ཁར་ལུ་གྲོས་བསྟུན་འབདཝ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། གཅིག་དེ་འབདཝ་མེད་པའི་གི་ངོས་འཛིན་འདི་ག་དེ་སྦེ་བྱུང་ཡི་གོ་ཟེར་བ་ཅིན་ཏེ་ང་བཅས་ར་ཏེ་ས་ཆ་གི་ནང་ལས་ཕར་ལུ་ཏེ་ཁོང་གིས་ཡར་ལས་ཏེ་ད་ང་བཅས་ར་གི་རེ་བ་ལས་འབད་བ་ཅིན་ཏེ་སེ་ཊ་ལའིཊ་གིས་སྦེ་ཏེ་པར་བཏབ་སྟེ་གིས་སྦེ་ཐོབ་ཐོབ་བཟུམ་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན། ད་དེ་ནང་ལུ་ཏེ་ལ་ལུ་ཅིག་ཏེ་རོགས་ཁྱིམ་ངེས་ཏིག་ཡོད་མི་གི་མཐའ་མ་ལས་ཕར་ལུ་ཏེ་གི་རིན་ཧའུསི་ཡོད་རུང་ཤིང་རྩི་རྩིགཔ་ཡོད་རུང་བཟོ་ཁྱིམ་བཟོ་བཟོཝ་ཡོད་རུང་ག་རི་གི་གེ་རེཇ་ཡོད་རུང་ག་ར་ཁྱིམ་སྦེ་ཚུད་དེ་གིས་སྦེ་ཏེ་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན། དོ་རུང་ཁྱིམ་སྦེ་ཚུད་པ་གིས་མ་དོ་བར་ཏེ་འདི་གི་ཁྲལ་འདི་ཚུ་ཏེ་དོ་རུང་ཁོང་ར་གིས་ཏེ་དེ་ནང་ལུ་ཏེ་ཁྲལ་དེ་འཕྲོ་ལས་ར་མི་སྡོད་མི་འདུག་ཟེར་ཨ་ནི་སྦེ་ཨིན་མས་ཟེར་ཁྲལ་བཏགས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ར་འདི་ཏེ་འདི་ང་བཅས་ཏེ་རྫོང་ཁག་ཚོགས་འདུ་གི་ནང་ལུ་གསུང་གྲོས་ཏེ་གནམ་མེད་ས་མེད་མ་བྱུང་། མ་བྱུང་དགོ་མི་འདི་ཏེ་རོགས་ནཱ་ཁྲལ་བཏགས་པར་འགྱོ་བའི་གི་སྐབས་ལུ་ཏེ་ད་རང་གི་ཏེ་འདི་ཁྱིམ་མེན་ཏེ་ཤིང་རྩི་རྩིགཔ་ཨིན་ཟེར་ཏེ་ག་རི་གི་གེ་རེཇ་ཨིན་ཟེར་ཏེ་ད་འདྲཝ་སྦེ་གི་རིན་ཧའུསི་ཨིན་ཟེརཝ་ད་ལུ་ཏེ་རོགས་ཁོང་གི་ཁ་ཐུག་ལས་ཏེ་བཏོན་བཏང་སྦེ་སྦེ་ཏེ་རོགས་ངེས་ཏིག་ཏེ་ཁྱིམ་ངེས་ཏིག་ཡོད་མི་འདི་དང་ཏེ་ས་ཆ་ངེས་ཏིག་ཡོད་མི་འདི་གུ་ར་ཁྲལ་དེ་སྦེ་བཀལ་སྦེ་འབདཝ་ལས་བརྟེན་ཏེ་འདི་ང་བཅས་གསུང་གྲོས་གནང་དགོཔ་མ་བྱུང་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཁྲི་འཛིན་གྱིས་གསུང་མི་གུ་ད་ང་བཅས་ར་ཞི་གཡོགཔ་དང་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་ཏེ་འདི་ནང་ལུ་ཉིན་ལྟར་གྱི་འཐུས་ཀྱི་སྐོར་ལས་ཅིག་གསུང་གནང་སྟེ་ལགས། ད་ཨ་ནི་འབདཝ་ད་ལུ་ད་ཅི་ནཱ་ཁྲི་འཛིན་གྱིས་གསུང་དོ་བཟུམ་སྦེ་ད་རིས་རྒེད་འོག་ཅིག་ནང་ལས་ད་རིས་ནཱ་རྫོང་ཁག་ནང་འོང་དགོ་པའི་གི་ལཱ་ཅིག་ཐོན་འོངམ་འདྲཝ་ཅིག་འབད་བ་ཅིན་ཏེ་ད་རིས་ནཱ་ལཱ་འདི་བཟོ་སྟེ་གིས་སྦེ་རྫོང་ཁག་ནང་ལུ་ལོག་སྟེ་ཏེ་ཉིནམ་གཅིག་གུ་ར་ཏེ་འདི་ནང་ལུ་ཏེ་ལོག་སྟེ་རྒེད་འོག་ནང་ལུ་ལྷོདཔ་འདྲཝ་ཅིག་འབད་བ་ཅིན་ད་ཉིན་ལྟར་གྱི་འཐུས་འདི་ཚུ་ཡང་ཏེ་མ་ཐོབ་པའི་གི་ལོ་རྒྱུས་འདི་ཚུ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལཱ་ཁག་སྦེ་ཉིན་ལྟར་གྱི་འཐུས་ཐོབ་ནི་གི་དོན་ལས་ད་རྒེད་འོག་གི་ད་ཁྲི་འཛིན་འབད་རུང་འདྲ་འདི་ནང་ལུ་ཏེ་ཞི་གཡོགཔ་འདི་ཚུ་འབད་རུང་འདྲ་ཏེ་ཉིན་ད་ང་བཅས་ར་གི་ཞག་གཅིག་ནང་ཐིམ་ཕུག་ལུ་ཏེ་ནངས་པ་བཟུམ་ཅིག་འགྱོ་བ་ཅིན་དེ་གི་དང་པ་ཉིན་ལྟར་གྱི་འཐུས་སྤྲོད་དགོ་པས། གཞུང་ལུ་གྱོང་ཕོག་ནི་མས་ལགས། ལོག་སྟེ་གྲོས་གཞི་ཅིག་ག་དེ་སྦེ་ཕུལ་ཡི་ལགས། ལགས། ད་འདི་མ་པ་ཁོང་གིས་ཏེ་ང་བཅས་ར་གི་ཐོབ་ཐང་གི་འགྲོ་འགྲུལ་གྱི་འཐུས་ཀྱི་ཐོབ་ཐང་འབད་བ་ཅིན་ཏེ་ད་ང་བཅས་ར་ཞག་སྡོད་པ་ཅིན་ཐོབ་ཟེར་བའི་གི་ཨ་ནི་ཅིག་ཚིག་འདི་འདུག་པ་ལགས། ལགས། ཏེ་དེ་སྦེ་འབད་བ་ཅིན་ཏེ་ནཱ་གིས་གསུང་དོ་བཟུམ་སྦེ་ར་ཨིན་པས། ཏེ་ད་དཔེ་འབད་བ་ཅིན་ང་ར་བཟུམ་ཅིག་འབད་རུང་ཏེ་ང་རྒེད་འོག་ནང་ལས་ནཱ་ཐིམ་ཕུག་ལུ་འོང་སྦེ་སྦེ་ཏེ་ཐིམ་ཕུག་ལས་ལོག་སྟེ་གིས་སྦེ་ཏེ་ཕྱི་རུ་འདི་ལོག་ཡར་ཏེ་རང་གི་རྒེད་འོག་ནང་ལྷོད་ཚུགས་པའི་གི་ས་གོ་ཨིན་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དུས་ཐོག་ཐོབ་ལམ་བཟོ་དགོ་པ་ཅིན་ཏེ་ང་ཡར་ལས་ནཱ་འོང་ང་ནཱ་ཞག་སྡོད་ཅི་ཟེར་བའི་གི་ཏེ་དེ་ཞག་འདི་ནཱ་སྡོད་སྦེ་སྦེ་འབད་བ་ཅིན་ཏེ་དེ་གི་ཐོབ་ལམ་ཡོདཔ་བཟུམ་སྦེ་ང་བཅས་ཀྱིས་དེ་སྦེ་ཚོར་ཡི་ཟེར་ཞུ་ནི་སྦེ། ལགས། ཏེ་ཨ་ནི་སྦེ་འབད་བ་ཅིན་ཏེ་འདི་དྲང་བདེན་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ལ་ལུ་ཅིག་གིས་ཨ་ནི་སྦེ་འབད་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་བ་འདི་ཏེ་མ་འོང་པ་ཅིན་སླབ་ནི་མིན་འདུག། འོང་པ་ཅིན་ཏེ་རོགས་ཉིནམ་གཅིག་གི་ཏེ་ཀི་ལོ་མི་ཊར་10ཅིག་འབད་བའི་སྒང་ལས་ཏེ་རང་གི་རྒེད་འོག་གི་ཕྱི་ཁ་ལུ་ཏེ་ཐོན་འགྱོ་བའི་སྒང་ལས་ཐོབ་ལམ་ཡོད་ཟེར་མི་ཅིག་ཏེ་བཅའ་ཁྲིམས་ནང་ཚུད་དེ་འདུག། ཨ་ནི་ལྟར་དུ་སྦེ་ར་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་དྲང་བདེན་སྦེ་འགྱོ་ཚུགས་པའི་གི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ཏེ་ད་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་རྫོང་ཁག་ཚོགས་འདུ་ནང་ལུ་དེ་ནང་ལུ་གསུང་གྲོས་ཅིག་ག་ཅི་བྱུང་ཡི་ག་ཟེར་ཏེ་ང་བཅས་ར་ད་ལོ་ལྔའི་འཆར་གཞི་13པ་འདི་ད་དེ་ནང་ལུ་ད་ང་བཅས་ར་གི་ཕྱག་ལཱ་མཛད་ནི་གི་ད་དུང་ཁ་ཨིན་པས་ལགས། ད་ཨ་ནི་འབདཝ་ད་ལུ་དེ་ནང་ལུ་གསུང་གྲོས་ཅིག་གནང་སྟེ་ང་བཅས་ར་མ་དངུལ་གྱི་བགོ་བཀྲམ་གྱི་ཐད་ལུ་འབད་རུང་དེ་ཚུ་ཏེ་ག་དེ་སྦེ་ཏེ་ང་བཅས་ར་གཞུང་ལུ་ག་དེ་སྦེ་ར་ཕུལ་ཏེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་པ་ཅིན་ལགས། ལགས། ད་མ་པ་འཆར་གཞི་13པ་གི་ཐད་དུ་ལྷོད་ཚད་ལུ་འདི་ཏེ་ད་འཆར་གཞི་འདི་ཚུ་རོགས་གཞུང་གི་བཀའ་རྒྱ་དང་འཁྲིལ་ཏེ་གིས་སྦེ་ཏེ་མ་ཐུབ་ཐུབ་སྦེ་བརྩམས། དེམ་སྦེ་སྦེ་སྦེ་ཏེ་ང་བཅས་ཀྱིས་ཏེ་ང་བཅས་ར་གི་རྫོང་ཁག་ཚོགས་འདུ་ནང་ཕུལ། རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་གནང་བ་སྤྲོད་དེ་གིས་སྦེ་གཞུང་ལུ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ནང་ལུ་ཡང་ཏེ་ད་རུང་གཞུང་གི་བཀའ་རྒྱ་ནང་ལུ་ག་དེ་སྦེ་འདུག་གོ་ཟེར་བ་ཅིན་ཏེ་ང་བཅས་ར་ལས་སྣ་ཏེ་ཆུང་ཀུ་ཆུང་ཀུ་འདི་ཚུ་ག་ར་ཏེ་ང་བཅས་ར་གི་རྒེད་འོག་ནང་ལུ་བཙུགས་ཏེ་གིས་སྦེ་འབད་དགོ་ཟེར། དེ་དང་འདྲཝ་སྦེ་ཏེ་དེ་ལས་སྦོམ་ཡོད་པ་ཅིན་ཏེ་རྫོང་ཁག་གི་ནང་ལུ་བཙུགས་ཏེ་གིས་སྦེ། ད་དེ་ལས་སྦོམ་སྦེ་ཏེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཀྱི་འཆར་གཞི་སྦེ་བཙུགས་ཟེར་ཏེ་ང་བཅས་འཆར་གཞི་ཁག་གསུམ་སྦེ་བཟོ་སྟེ་གིས་སྦེ་ཏེ་འདི་ཚུ་ག་ར་ཏེ་རང་རང་ས་གི་ཏེ་རྒེད་འོག་གི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་འདི་ཚུ་ག་ར་ཏེ་གཞུང་ལུ་ཏེ་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་རྒེད་འོག་ལ་ལུ་ད་ང་བཅས་ར་གི་ཏེ་སའི་གླིང་གཞི་ཏེ་དེ་ནང་ལུ་ཏེ་ལུ་ནག་ནང་བཟུམ་ཅིག་ནཱ་ལས་ཕར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ག་རི་ལམ་འདི་ཚུ་ཡང་མེདཔ་སྦེ་འབདཝ་ད་ལུ་ཏེ་ད་རིས་ས་གནས་གཞུང་གི་ནང་ལུ་དེ་བཟུམ་མའི་གི་ཏེ་ས་གནས་ད་ང་བཅས་ར་ལ་གོང་གསུམ་ནང་ལས་ཕར་ཏེ་སྡོད་མི་མི་སེར་འདི་ཚུ་གི་ཁ་ཐུག་ལས་དེ་ནང་ལུ་ཁོང་ར་གི་ཏེ་འཚོ་བ་འདི་ཚུ་ལེགས་ཤོམ་སྦེ་སྐྱོང་ནི་གི་དོན་ལས་ད་དེ་ནང་ལུ་གསུང་གྲོས་ཅིག་ག་དེ་སྦེ་གནང་སྟེ་གིས་སྦེ་ཏེ་ཁོང་འདི་ཚུ་ལུ་སྤྱིར་བཏང་ཕན་པའི་གི་ད་རྒྱབ་སྐྱོར་གྱི་ཏེ་ཕྱག་ལཱ་འདི་ཚུ་འབད་རུང་གོང་འཕེལ་གྱི་ཕྱག་ལཱ་འདི་ཚུ་འབད་རུང་ག་ཅི་བཟུམ་ཅིག་ར་མཛད་དོ་ག་ཟེར་མི་ཅིག་ལགས། ལགས། ད་མ་པ་ཏེ་སྤྱིར་བཏང་ཏེ་ང་བཅས་ར་ཏེ་ལ་གོང་གསུམ་ཟེརཝ་ད་ལུ་ཏེ་ང་བཅས་ཐིམ་ཕུག་རྫོང་ཁག་ནང་འབད་བ་ཅིན་ཏེ་སུ་ནཱ་རོ་གླིང་བཞི་ཏེ་དར་དཀར་ལ་རྒེད་འོག་བཞི་དེ་ཅིག་ཚུདཔ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་དེ་ནང་ལུ་ཏེ་ད་གཙོ་བོ་འདི་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་མཆོག་གི་ཏེ་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་དབྱར་རྩྭ་དགུན་འབུབ་འདི་འཐུ་ནི་གི་བཀའ་རྒྱ་གནང་སྦེ་འབད་ཞིནམ་ལས་ཏེ་ད་ཡར་མི་སེར་འདི་ཚུ་ལུ་འདི་ཏེ་ད་འཚོ་བ་སྐྱོང་ནི་གི་འདི་ཏེ་སྟབས་མ་བདེཝ་སྦོམ་ཅིག་ ཏེ་མ་མཇལ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ག་ར་ཏེ་སྟབས་བདེ་ཏོག་ཏོ་སྦེ་ར་འདུག་ཟེར་ཞུ་ནི་སྦེ་ཨིན། ཨིན་དེ་ར་འབད་ས་ཅིག་རུང་ད་རེས་སྡོད་པའི་གི་གནས་སྟངས་ནང་ལུ་འབདཝ་ད་ལུ་ཏེ་དུམ་གྲ་ཅིག་ཁོང་ལུ་ཡར་ལུ་ཏེ་ག་རི་གི་ལམ་འདི་ཚུ་མེད། དེ་ལས་ཏེ་ད་གློག་མེ་དང་འདི་ཚུ་འདི་ལྷོད་དེ་འདུག། ཏེ་འདི་དང་འདྲ་བའི་གི་ཏེ་བརྒྱུད་འཕྲིན་མོ་བཱའིལ་འདི་ཚུ་ཡང་ཏེ་ལྷོད་དེ་འདུག། ཏེ་ཨིན་དེ་ར་འབད་རུང་འདི་ཚུ་ཡང་སྐབས་སྐབས་རེ་ཏེ་གནམ་གཤིས་ལས་བརྟེན་ཏེ་གིས་སྦེ་དུམ་གྲ་རེ་སྟབས་བདེཝ་མ་བདེཝ་གི་དཀའ་ངལ་འདི་ཚུ་ཡང་བྱུང་སྟེ་ར་འདུག། ད་ཁག་ཆེ་ཤོས་ཅིག་འདི་ཏེ་ཁོང་གི་མཐུན་རྐྱེན་འདི་ཚུ་ཏེ་སྟབས་བདེ་ཏོག་ཏོ་སྦེ་བཅོ་ནི་དང་ཏེ་མི་སེར་གྱི་སྟབས་བདེ་ཏོག་ཏོ་འདི་སེལ་དགོ་པ་ཅིན་ཏེ་ད་ཡང་ན་སྣུམ་འཁོར་གྱི་ལམ་འདི་ར་དགོཔ་ཁག་ཆེཝ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ཏེ་ད་རུང་ནཱ་རོ་རྒེད་འོག་ཚུན་ཚོད་འདི་ཏེ་སྣུམ་འཁོར་གྱི་ལམ་སེལ་ཏེ་གིས་སྦེ་ར་ཡོད། ཨིན་རུང་ཏེ་ད་ནཱ་རོ་རྒེད་འོག་ལས་དུམ་གྲ་ཅིག་ཏེ་ཧ་ལམ་ཀི་ལོ་མི་ཊར་5་དེ་ཅིག་གི་ས་ཁར་ལུ་ཏེ་ལམ་ཅིག་སེལ་དཔ་འདྲཝ་ཅིག་འབད་བ་ཅིན་ཏེ་གླིང་བཞི་རྒེད་འོག་ལུ་ཡང་ཕན་སྦོམ་སྦེ་ར་ཐོགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་ཡང་ང་བཅས་ཏེ་ད་ལྟོ་གསུང་གྲོས་གནང་སྦེ་སྦེ་ཏེ་འདི་ཚུ་ཡང་ཞིབ་དཔྱད་རྐྱབ་པའི་སྒང་ར་ཡོད་ཟེར་ཞུ་ནི་སྦེ་ཨིན། ལགས། དེ་ལས་ད་མ་དང་ཕུ་ལས་ར་ག་རི་ལམ་ཏེ་སེལ་སའི་ས་གོ་མི་སེར་གྱི་ས་གོ་ནང་ལས་ཕར་འདི་ཏེ་ད་ང་བཅས་ར་རྟ་ལམ་དང་ཏེ་འདི་ཚུ་ཏེ་ལེགས་ཤོམ་སྦེ་ལེགས་བཅོས་འབད་དགོ་པའི་གི་ཏེ་འཆར་གཞི་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་ཁག་ཆེ་ཤོས་ཅིག་འདི་ཏེ་ད་ཡར་ལས་ཕར་ལྟ་བཤལ་གྱི་ས་གོ་གནམ་མེད་ས་མེད་ཡོདཔ་ལས་བརྟེན་ཏེ་གིས་སྦེ་མ་འོངས་པ་ལུ་ལྟ་བཤལ་ལས་བརྟེན་ཏེ་གིས་སྦེ་ཏེ་འོང་འབབ་བཟོ་ཚུགས་པའི་གི་ཐབས་ལམ་འདི་ཚུ་ཡང་ཏེ་ད་རེས་ང་བཅས་ར་ཏེ་རྫོང་ཁག་འདི་དང་འདྲཝ་སྦེ་ཏེ་ང་བཅས་ར་ཚོང་འབྲེལ་གྱི་འགོ་དཔོན་དེ་ལས་ས་གནས་གཞུང་ག་ར་ཏེ་མཉམ་རུབ་ཀྱི་ཐོག་ལས་སྦེ་ཏེ་འདི་ཚུ་འཆར་གཞི་ལེགས་ཤོམ་སྦེ་བརྩམས་ཏེ་གིས་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ཆ་འཇོག་གྲུབ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་འདི་ཏེ་ཁོང་ལུ་འོང་འབབ་ཏེ་དབྱར་རྩྭ་དགུན་འབུབ་ལས་བརྟེན་པའི་གི་འོང་འབབ་ལྟ་བཤལ་ལས་བརྟེན་པའི་གི་འོང་འབབ་འདི་ཚུ་ཏེ་བཟོ་ནི་གི་དོན་ལུ་ང་བཅས་ཏེ་ཐབས་ལམ་བཏོན་ཏེ་གིས་སྦེ་གཞུང་ལུ་གྲོས་འབུལ་ཕུལ་ཏེ་ཡོད། ཏེ་གཞུང་གི་ཁ་ཐུག་ལས་འབད་རུང་ག་དེ་དྲག་དྲག་རྒྱབ་སྐྱོར་གནང་འོང་ཟེར་མནོ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས། ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་རྒེད་འོག་ལ་ལུ་ཅིག་ལགས། ད་ང་བཅས་ར་ཏེ་ལྕང་རྒེད་འོག་ལོ་ཀ་ཝང་རྒེད་འོག་འདི་ཚུ་ད་ཁྲོམ་གྱི་ད་ཉེ་འདབས་ལུ་སྦེ་ཏེ་རྒེད་འོག་གི་འདི་ནང་ལུ་ཕྱག་ལཱ་ཅིག་མཛད་ནི་ཟེརཝ་ད་ལུ་ད་ང་བཅས་ར་ད་རྒེད་འོག་གི་འོག་ལུ་ཨིན་ན་ཏེ་ང་བཅས་ར་ཁྲོམ་གྱི་འོག་ལུ་ཚུདཔ་ཨིན་ན་འདི་ཚུ་ཡང་ཧིང་སངས་ས་ཅིག་མེད། འབདཝ་ད་ལུ་ད་དཔྱེ་བཟུམ་ཅིག་འབད་བ་ཅིན་ད་ང་བཅས་ར་ཀ་བི་ས་གི་ཏེ་ས་གོ་བཟུམ་ཅིག་འབད་བ་ཅིན་ད་ང་བཅས་ར་ས་གོ་འདི་རྒེད་འོག་གི་འོག་ལུ་སྦེ་དེ་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ང་བཅས་ར་ཁྱིམ་རྐྱབ་ནི་ཟེརཝ་ད་ཁྱིམ་རྐྱབ་མ་སྟེར། ཨ་ནི་བཟུམ་མའི་གི་དཀའ་ངལ་གྱི་ཐད་ལུ་ད་གསུང་གྲོས་ཅིག་ག་ཅི་གནང་དོ་ག་ཟེར་མི་ཅིག་ལགས། ད་མ་པ་ང་བཅས་ར་ཏེ་ཁྲོམ་སྡེ་དང་རྒེད་འོག་འདི་ཏེ་ས་མཚམས་དང་འདི་ཚུ་འདི་ཏེ་ད་ལྟོ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨིན་དེ་ར་འབད་རུང་ཏེ་ཁྲོམ་སྡེ་གི་རྩ་བར་ཡོད་མི་གི་ཏེ་རྒེད་འོག་ཆ་ཁྱབ་ལུ་འདི་ཏེ་དཀའ་ངལ་འདི་ཏེ་ཐོན་དང་ཐོན་བཞིན་དུ་ར་ཡོད་ཟེར་ཞུ་ནི་སྦེ་ཨིན། གཅིག་འདི་ག་ཅི་གི་དཀའ་ངལ་ཐོནམ་སྨོ་ཟེར་བ་ཅིན་ང་བཅས་ར་ཕྱགས་སྙིགས་དང་འབྲེལ་བའི་གི་སྟབས་བདེཝ་མ་བདེཝ་འདི་གནམ་མེད་ས་མེད་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཁྲོམ་སྡེ་ནང་ལུ་མི་རློབས་ལེ་ཤ་ཡོད། འབད་བའི་སྒང་ལས་ཏེ་ཁྲོམ་སྡེ་ནང་གི་མི་འདི་ཚུ་ང་བཅས་རྒེད་འོག་ནང་ལས་ཕར་ལུ་ཏེ་འོང་བའི་གི་སྐབས་ལུ་ཏེ་ཁོང་གིས་ཕྱགས་སྙིགས་འདི་ཚུ་ཏེ་ཁྲོམ་གྱི་ཕྱགས་སྙིགས་འདི་ཚུ་འབག་སྟེ་གིས་སྦེ་ང་བཅས་རའི་ས་གོ་འདི་ཚུ་ནང་ལས་ཕར་ལུ་བཀོ་བའི་གི་དཀའ་ངལ་འདི་སྦོམ་སྦེ་ར་ཐོན་དོ་ཟེར་ཞུ་ནི་སྦེ་ཨིན་ལགས། ད་ཀ་སྦི་ས་གི་ཐད་དུ་ལྷོད་ས་ལུ་འདི་ཏེ་འདི་ད་ལྟོ་ཁྲོམ་སྡེ་གི་འོག་ལུ་ཏེ་བཙུགས་ཏེ་གིས་སྦེ་ཏེ་སྟབས་བདེཝ་མ་བདེཝ་ཐོན་ཐོནམ་མེན་ཟེར་ཞུ་ནི་སྦེ་ཨིན་ལགས། ལགས། རྩ་བ་ར་ང་བཅས་ར་ཡར་གྱི་འདི་ཏེ་ད་ཁྲོམ་ཆགས་ནི་གི་ཏེ་ལམ་ལུགས་ཅིག་ཏེ་ང་བཅས་ར་རྒེད་འོག་གི་ཁྲོམ་སྦེ་ཏེ་ཆགས་ནི་གི་ལམ་ལུགས་ཅིག་སྔོན་མ་ལས་ར་བཟོ་དཔ་ལས་བརྟེན་ཏེ་ད་ལྟོ་ཨ་ནི་ཁྲོམ་གྱི་འཆར་གཞི་འདི་ཏེ་ལེགས་ཤོམ་སྦེ་ལྟ་ས་བཀལ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ད་ཡར་ལུ་ཁྱིམ་ཡང་རྐྱབ་མ་སྟེར། ཏེ་ས་ཆ་ཡང་ཏེ་ཁྲོམ་ཡང་སྤོ་མ་སྟེར་བར་ཏེ་ད་དཀའ་ངལ་ཐོན་ཏེ་གིས་སྦེ་ར་ཧ་ལམ་ཏེ་ལོ་15-16འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ལོ་གཅིག་གཉིས་ལོ་གསུམ་ལོ་ལྔ་དེ་ཅིག་ཨིན་པ་ཅིན་ད་བཏུབ་པས་པ་ལགས། དེ་འབདཝ་ད་ལུ་ལོ་10་15་ད་ལོ་20ལངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་དུས་ཚོད་འདི་ཨ་ནི་སྦེ་ར་བཞག་པ་ཅིན་གོང་འཕེལ་ཅིག་ག་དེ་སྦེ་འགྱོ་ཚུགས་ག་ཟེར། ཡང་གཞུང་གི་ཁ་ཐུག་ལས་འབད་རུང་ཧིང་སངས་ས་ཅིག་འདི་ནང་ལུ་མེད། ཡང་ཏེ་ང་བཅས་ར་ཏེ་རྒེད་འོག་གི་ཁ་ཐུག་ལས་ཏེ་བརྒྱུད་དེ་གིས་སྦེ་ཏེ་རྫོང་ཁག་ཚོགས་འདུ་ནང་ལུ་འབད་རུང་གསུང་གྲོས་ཅིག་ད་ཧིང་སངས་ས་སྦེ་འདི་ག་དེ་སྦེ་ཅིག་གནང་དོ་ག་ཟེར་མི་ཅིག་ལགས། ད་དྲན་སྐུལ་ཕུལ་ནི་གི་ཏེ་འགན་ཁུར་འདི་ཏེ་རྫོང་ཁག་ཚོགས་འདུ་ལུ་ཕོགཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས། ད་འདི་ཏེ་ད་ང་བཅས་འདས་པའི་གི་རྫོང་ཁག་ཚོགས་འདུ་མ་ཧེ་ཟེརཝ་ཅིག་ནང་ལུ་གསུང་གྲོས་གནང་སྟེ་གིས་སྦེ་ཏེ་ད་ཡར་གྱི་ཁྲོམ་འདི་ཏེ་བཟོ་ནི་ཨིན་པ་ཅིན་ཏན་ཏན་བཟོ་དགོཔ་འདི་ཁག་ཆེ། ད་ཡར་གྱི་མི་སེར་འདི་ཚུ་ཏེ་ཁྱིམ་རྐྱབ་ནི་འབད་རུང་ཏེ་ཤིང་ཆ་ནང་ང་ག་ར་རུལ་ཏེ་སྟབས་མ་བདེཝ་སྦོམ་མ་ནི་སྦེ་ཐོན་ཏེ་ཡོད་ཟེར། ད་འདི་ཁྲོམ་འདི་ཏེ་ག་དེ་མགྱོགས་མགྱོགས་ཅིག་བཟོ་དགོ་པས་ཟེར་ཏེ་ང་བཅས་ཀྱིས་འདས་པའི་གི་གཞུང་ལུ་ཡང་ཞུ་བ་ཕུལ། འདས་པའི་གཞུང་གི་ཁ་ཐུག་ལས་ཏེ་ཞིབ་དཔྱད་རྐྱབ་སྟེ་གིས་སྦེ་ར་ཏེ་འབད་དོ་ཟེར་གསུང་གྲོས་མང་རབས་ཅིག་གནང་སྟེ་ར་འབད་རུང་ད་ལྟོ་ཡང་ཏེ་ལྟ་ས་བཀལ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། ཨིན་རུང་ཏེ་ད་ད་རེས་ཀྱི་གཞུང་གི་སྐབས་ལུ་ཡང་ཏེ་ཁ་ཙ་ཁ་ཉིནམ་ཅིག་ཁར་ཡང་ཏེ་ཁོང་ར་ཡར་ཞལ་འཛོམས་གནང་ཡི་ཟེར་ཨིན་པས། དོ་རུང་ལོག་སྟེ་ར་ཏེ་ད་རེས་ནངས་པ་ཕྲན་བཅོས་ར་ཞལ་འཛོམས་གནང་སྦེ་སྦེ་ཏེ་ག་དེ་དྲག་དྲག་ཏེ་མགྱོགས་པ་ར་འབད་ཚུགས་ནི་གི་དོན་ལུ་ཏེ་ག་དེ་མགྱོགས་མགྱོགས་འབད་གེ་ཟེར་བའི་གི་ཏེ་ལན་གསལ་འདི་ཚུ་ཐོབ་ཅི། ལགས། ཏེ་ད་ནམ་ མཇུག་བསྡུ་འོང་ག་ནམ་འབད་འོང་ག་འདི་ཏེ་ང་རའི་ཁ་ཐུག་ལས་ཞུ་ནི་མེད་ལགས། ཏེ་མ་གཞི་མི་སེར་ལུ་འདི་སྟབས་མ་བདེཝ་སྦོམ་སྦེ་ར་ཡོད། ཏེ་ཡར་ལུ་ཏེ་ག་ཅི་གི་ཐད་ལས་ར་འབད་རུང་ཏེ་ཡང་ན་ཁྱིམ་རྐྱབ་མ་སྟེར། ཡང་ན་ཏེ་ས་ཆ་འདི་ཚུ་ཁྲོམ་སྤོ་ནི་གི་ནང་ལུ་སྟབས་མ་བདེཝ་ཐོན། འབད་འབད་ཏེ་གནམ་མེད་ས་མེད་སྟབས་མ་བདེ་དགའ་དགའ་སྦེ་ར་ཡོད། ཏེ་དུས་ཅི་ཏེ་ད་ག་དེ་མགྱོགས་མགྱོགས་ཅིག་སྦེ་ར་ཏེ་གཞུང་གི་ཁ་ཐུག་ལས་དེ་ཚུ་ཆ་འཇོག་གྲུབ་གནང་འོང་ཟེར་མནོ་ནི་གི་ང་བཅས་ཁ་ཐུག་ལས་རེ་བ་ཡོད། ཏེ་ང་བཅས་རྫོང་ཁག་ཚོགས་འདུ་གི་ཁ་ཐུག་ལས་འདི་ཡང་བསྐྱར་དུ་ཏེ་གཞུང་ལུ་ཞུ་བ་ཕུལ་ཕུལ་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ས་གནས་གཞུང་གི་བཅའ་ཁྲིམས་ད་ང་བཅས་ར་2009ཅན་མ་འདི་ཏེ་གནམ་ལོ་སྤྱི་ལོ་2014ལུ་འདི་འཕྲི་སྣོན་མཛད་དེ་གིས་སྦེ་ད་འདི་ནང་ལུ་འཕྲི་སྣོན་མཛད་པའི་སྐབས་ལུ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་རྒེད་འོག་ནང་ལས་ཕར་འབད་དེ་འབད་ཞུ་རུང་ད་འདི་ནང་ལུ་རྩིས་འཛིན་པ་དང་ཏེ་བཟོ་རིག་པ་འདི་ཚུ་ཡང་ཏེ་དེ་སྦེ་བྱིན་ནི་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག། ད་ཨ་ནི་འབདཝ་ད་ད་རེས་རྒེད་འོག་ནང་ལས་ཕར་གནས་སྟངས་ཅིག་ག་དེ་སྦེ་ཡོད་ག་དུས་ཚོད་ཐོབ་སྟེ་ཡོད་ག་མེད་ག་དེ་གིས་དེ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་དཀའ་ངལ་གདོང་ལེན་འདྲཝ་ག་ཅི་ར་བྱུང་དོ་ག་ཟེར་མི་ཅིག་ལགས། ལགས། ད་མ་པ་ཏེ་ང་བཅས་ར་ཏེ་ད་རྫོང་ཁག་གཞན་ཁར་ལས་ཕར་འདི་ཏེ་དཀའ་ངལ་འདི་སྦོམ་སྦེ་ར་ཡོད་ཟེར་ང་བཅས་ཀྱིས་ལེ་ཤ་ཅིག་ར་གོཝ་མས་ལགས། ལགས། ང་བཅས་ཐིམ་ཕུག་རྫོང་ཁག་ནང་འབད་བ་ཅིན་ཏེ་དེ་གི་དཀའ་ངལ་འདི་མ་པ་ཨ་ཙི་རེ་འདི་ཡོད་ཟེར་ཞུ་ནི་སྦེ། ཡོད་དགོ་མི་འདི་ཏེ་ན་ཧིང་དང་གཞེས་ཧིང་གི་ནང་ལས་ཕར་འབདཝ་ད་ཏེ་རོགས་གཞུང་གཡོགཔ་འདི་ཚུ་མང་ཆེ་ཤོས་ཅིག་དགོངསམ་ཞུ་སྦེ་སྦེ་ཏེ་རོགས་ཨོསི་ཊེ་ལི་ཡ་འགྱོ་ཡི་ལོ་ག་ཏེ་འགྱོ་ཡི་ལོ་ཟེར་འགྱོ་སྦེ་འབད་བའི་སྒང་ལས་ཏེ་ང་བཅས་རྫོང་ཁག་ནང་གི་ཏེ་མི་རློབས་འདི་གནམ་མེད་ས་མེད་ཏེ་ཉུངམ་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་གྱིས་ཏེ་ཞབས་ཏོག་ཕུལ་ནི་གི་ནང་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་ད་རེས་ནངས་པ་འབད་བའི་སྒང་ལས་ཏེ་ལོག་སྟེ་ར་ཏེ་ད་གསར་བསྐོ་འབད་དེ་གིས་སྦེ་འབད་དེ་ད་ཨ་ནི་འདི་ཏེ་ད་འཕྲོ་མཐུད་དེ་ར་ཏེ་ཨ་ནི་སྦེ་གསར་བསྐོ་འབད་དེ་གིས་སྦེ་ཏེ་གཅིག་འཇོན་གཅིག་གི་ཚབ་མ་གཉིས་འཇོན་གཉིས་ཀྱི་ཚབ་མ་འདི་ཤ་ར་ར་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཐིམ་ཕུག་རྫོང་ཁག་ལུ་འདི་གནམ་མེད་ས་མེད་སྟབས་མ་བདེཝ་ཅིག་མི་འབྱུང་ཟེར་ཞུ་ནི་སྦེ་ཨིན་ལགས། ད་དེ་ནང་ལུ་ཁག་ཆེ་ཤོས་འདི་ང་བཅས་ཀྱི་རྒེད་འོག་ནང་ལུ་ཕྱག་ལཱ་གནང་ནི་གི་ནང་ལུ་ཏེ་བཟོ་རིག་པ་འདི་གནམ་མེད་ས་མེད་ཁག་ཆེཝ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་བཟོ་རིག་པ་འདི་ཨིན་ཅི་མིན་ཅི་ཏེ་ལངམ་སྦེ་ར་བཏང་དགོཔ་འདི་ཁག་ཆེ། ད་གཞན་རྣམས་ཏེ་རྩིས་འཛིན་པ་གི་ཐད་དུ་ལྷོད་ས་ལུ་འདི་ཏེ་ད་ཉེ་འདབས་ཀྱི་ཏེ་རྫོང་ཁག་ནང་གི་རྒེད་འོག་ཨིན་པ་ཅིན་འདི་ཏེ་དུམ་གྲ་རེ་ཏེ་མཉམ་སྡེབ་སྦེ་འབད་དེ་འབད་ས་ཅིག་ར་སྟབས་མ་བདེཝ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཁག་ཆེ་ཤོས་ཅིག་འདི་ང་བཅས་ཏེ་ད་ལ་གུང་གསུམ་ལུ་འབད་བ་ཅིན་སྒོ་ནོར་གྱི་གཅིག་བཟོ་རིག་པ་གི་གཉིསཔ་འདི་ལགས། ངེས་པར་དུ་ཏེ་ཁག་ཆེཝ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་འདི་ཏེ་འཕྲོ་མཐུད་དེ་ར་ད་རེས་བཟུམ་སྦེ་ཏེ་གསར་བསྐོ་འབད་དེ་གིས་སྦེ་ཏེ་འཛུལ་ཞུགས་འབད་དེ་གིས་སྦེ་འདི་གི་དཀའ་ངལ་འདི་སེལ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རེས་ང་བཅས་ར་དང་ཞག་ཁམས་ཅིག་ཁར་ལུ་ཏེ་ཕར་གཞལམ་སྒང་རྫོང་ཁག་ནང་ལུ་ཏེ་ང་བཅས་ར་རྫོང་ཁག་ཚོགས་འདུ་འདི་ཚོགས་པའི་གི་ནམ་དུས་ལུ་གསུང་གྲོས་ཅིག་ག་ཅི་བྱུངམ་སྨོ་ཟེར་བ་ཅིན་འདི་གནས་ཚད་ནང་ལས་ཕར་ཡང་ཐོན་ཏེ་གིས་སྦེ་ཡོད་ལགས། ད་ང་བཅས་ར་མ་དངུལ་འདི་ཚུ་སྤྱོད་པའི་གི་ནམ་དུས་ལུ་གཞན་དེ་ཅིག་གིས་འབད་བ་ཅིན་འདི་ཚུ་དབང་ཚད་འདི་ཏེ་ང་བཅས་ར་ས་གནས་གཞུང་གི་ཏེ་འགོ་ཁྲིདཔ་འདི་ཚུ་ལུ་ཁྲི་འཛིན་འདི་ཚུ་ལུ་ཡོདཔ་ཨིན་མས། ཨིན་རུང་ད་རེས་འདི་ནང་ལུ་མ་དངུལ་འདི་ཚུ་སྤྱོད་པའི་གི་ནམ་དུས་ལུ་ད་གཞུང་གིས་ང་བཅས་ར་རྫོང་ཁག་ནང་ལས་ཕར་ཡོད་མི་གི་འགོ་དཔོན་འདི་ཚུ་གིས་སྦེ་འདི་ནང་ལུ་ཐག་བཅད་དེ་གིས་སྦེ་ཟེར་བའི་གི་ལོ་རྒྱུས་འདི་ཚུ་ཡང་དེ་སྦེ་གསུངམ་ཨིན་མས། ད་ཨ་ནི་འབདཝ་ད་ལུ་ད་ད་རེས་ང་བཅས་ར་ནཱ་ཏེ་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ས་གནས་གཞུང་གི་ནང་ལས་ཕར་གནས་ཚད་ནང་ལུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། འདི་ཚུ་དེ་སྦེ་ར་འགྱོ་དོ་ག། ཡང་ཅིན་ད་ང་བཅས་ར་གི་འདི་ནང་ལུ་ས་གནས་གཞུང་གི་བཅའ་ཁྲིམས་ནང་ལུ་ཏེ་རང་རང་སོ་སོ་གི་འགན་ཁུར་དང་འདི་ཚུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་བཀོད་དེ་གིས་སྦེ་འདུག་ལགས། འདི་དང་འཁྲིལ་ཏེ་གིས་སྦེ་ར་མཛད་དོ་ག་ཟེར་མི་ཅིག་ལགས། ས་གནས་གཞུང་གི་ཁ་ཐུག་ལས། ལགས། ད་འདི་གི་ཐད་དུ་ལྷོད་ས་ལུ་ཏེ་གཙོ་བོ་འདི་ཏེ་རང་རང་ས་གི་ལཱ་འབད་ཐངས་ལུ་རག་ལས་དགོ་ཟེར་ཞུ་ནི་ལགས། ད་མ་གཞི་ཏེ་རང་རང་སོ་སོ་གི་འགན་ཁུར་དང་འགན་འཁྲི་འདི་ཏེ་ཧིང་སངས་ས་སྦེ་བཅའ་ཁྲིམས་ནང་ལུ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན། ཨིནམ་ད་ལུ་ཏེ་ད་ང་བཅས་ར་ལཱ་འབད་བའི་གི་གནས་སྟངས་ནང་ལུ་ཏེ་རྫོང་ཁག་དང་རྒེད་འོག་གི་བར་ན་ལུ་ཏེ་སྟབས་བདེཝ་མ་བདེཝ་ཐོན་མི་འདི་ཏེ་འདི་ཡང་ན་ཅིག་རྫོང་ཁག་གི་ཁ་ཐུག་ལས་འཐུས་ཤོརཝ་མེན་ན་ཟེར་ཞུ་ནི་སྦེ་ཨིན་ལགས། ཡང་ན་ཅིག་ཏེ་རྒེད་འོག་གི་ཁ་ཐུག་ལས་འཐུས་ཤོརཝ་མེན་ན་ཟེར་བའི་གི་དོགས་པ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་རྩ་བ་ར་ག་ཅི་སྨོ་ཟེར་སླབ་ལཱ་ག་ཅི་ར་འབད་དེ་འབད་ས་ཅིག་རུང་མཐུན་འབྲེལ་དང་ཏེ་བསྟུན་ཤུགས་ཀྱི་ཐོག་ལས་སྦེ་ཕྱག་ལཱ་གནང་ནི་འདི་གནམ་མེད་ས་མེད་ཁག་ཆེ་ལགས། ལགས། ཏེ་འདི་རང་ས་གནས་གཞུང་གིས་ང་ས་གནས་གཞུང་ཨིན་ཟེར་སྡོད། རྫོང་ཁག་གིས་ང་རྫོང་ཁག་ཨིན་ཟེར་སྡོད་སྦེ་འབད་བ་ཅིན་ཏེ་ལཱ་འདི་གཅིག་ཁར་འགྱོ་བཏུབ་པ་ལུ་འདི་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་འབད་ནི་འདི་གིས་ར་ཏེ་ང་བཅས་ར་ཏེ་ད་ལྟོ་ནཱ་ལས་གསུང་མི་གི་ཏེ་དངུལ་འབྲེལ་གྱི་ལམ་ལུགས་འདི་ཚུ་ཏེ་ཧིང་སངས་ས་སྦེ་ཏེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྫོང་ཁག་གི་ནང་ལུ་ཚོགས་ཆུང་འདི་ཚུ་གཞི་བཙུགས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ཚོགས་ཆུང་གི་འཐུས་མི་གི་ནང་ལུ་ཏེ་ས་གནས་གཞུང་གི་ཡང་ན་རྒཔོ་ཡང་ན་ཁྲི་འཛིན་འདི་ངེས་པར་དུ་བཅའ་མར་གཏོགས་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་བཅའ་མར་གཏོགས་སྦེ་འབད་ད་པ་ཅིན་རྫོང་ཁག་ནང་ལྷོད་པའི་གི་མ་དངུལ་འདི་ག་ཏེ་ག་ཏེ་བཏང་དོ་ག་དེ་གི་དབྱེ་ཞིབ་རྐྱབ་ནི་གི་འགན་ཁུར་འདི་ཏེ་རྫོང་ཁག་ཚོགས་འདུ་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་སྦེ་རྒེད་འོག་གི་ནང་ལུ་ཏེ་ཁྱད་རིག་གི་སྟབས་བདེཝ་མ་བདེཝ་གི་ཏེ་འཐུས་ཤོར་འགན་ཤོར་རེ་བྱུང་པ་ཅིན་དེ་གི་ལྟ་རྟོག་འབད་ནི་གི་འགན་ཁུར་འདི་རྫོང་ཁག་ལུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་རྩ་བ་ར་ང་བཅས་ར་ཨ་ནི་ཚོགས་ཆུང་འདི་གཞི་བཙུགས་འབད་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གི་ཚོགས་ཆུང་གི་འཐུས་མི་གི་ནང་ལུ་ ཏེ་རུང་ས་གནས་གཞུང་གི་འཐུས་མི་འདི་ཚུ་བཙུགས་སྦེ་ཕྱག་ལཱ་གནང་པ་ཅིན་ཏེ་ཨ་ནི་བཟུམ་མའི་གི་སྟབས་མ་བདེཝ་མི་འཐོན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འདི་ཚུ་འདི་ང་བཅས་ར་རྫོང་ཁག་དང་རྫོང་ཁག་ཏེ་མི་འདྲ་བས་ལགས། ཨ་ནི་འདི་ལ་ལུ་ཅིག་ཏེ་འདི་རྫོང་ཁག་ནང་ལུ་ཏེ་རྫོང་བདག་གིས་འབད་བ་ཅིན་ང་རྫོང་བདག་ཨིན་ཟེར་བའི་གི་ཏེ་མནོ་བསམ་ཅིག་བཏང་། རྒེད་འོག་ནང་ཁྲི་འཛིན་གྱིས་འབད་ང་རྫོང་ཁག་ཚོགས་འདུ་གི་ཁྲི་འཛིན་ཨིན་ཟེར་བའི་གི་མནོ་བསམ་ཅིག་བཏང་། ཏེ་འགོ་དཔོན་གྱིས་འབད་བ་ཅིན་ང་ཏེ་རྫོང་ཁག་འདི་ནང་གི་འགོ་དཔོན་ཨིན་ཟེར་ཏེ་འདི་དེ་ར་གི་ཏེ་མནོ་བསམ་ཅིག་བཏང་། རྒེད་འོག་གིས་འབད་བ་ཅིན་ང་རྒེད་འོག་འདི་ནང་གི་རྒཔོ་ཨིན་ཟེར་ང་ལས་ལྷགཔ་ག་མེད་ཟེར་བའི་གི་ཨ་ནི་བཟུམ་མའི་གི་མནོ་བསམ་བཏང་མི་ཏེ་མི་ལེ་ཤ་འཛོམས་ད་ར་སྟབས་མ་བདེཝ་འདི་དེ་ལས་བརྟེན་ཏེ་བྱུངམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་རྩ་བ་ར་ག་ཅི་སྨོ་ཟེར་སླབ་ད་ད་རེས་ནངས་པ་འདི་ཏེ་ང་ར་ཁ་ཐུག་ལས་འབད་བ་ཅིན་གནས་སྟངས་དེ་བཟུམ་ཅིག་འགྱོ་དགོཔ་འདི་མ་མཇལ་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ཏེ་དུམ་གྲ་རེ་ང་བཅས་ར་མི་ནོར་རེ་མི་གཅིག་བྱ་སྤུ་རེ་མི་གཅིག་ཟེར་བའི་ཏེ་འདི་མི་གི་མནོ་བསམ་བཏང་ཐངས་དང་རང་རང་ས་གི་ལཱ་འབད་ཐངས་ཀྱི་ཁྱད་པར་ལས་བརྟེན་ཏེ་གིས་སྦེ་འགྱོཝ་མེན་ན་ཟེར་བའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ཁག་ཆེ་ཤོས་ཅིག་འདི་ང་བཅས་ར་ཏེ་རྒེད་འོག་ནང་ལུ་ཨ་ནི་ཚོགས་ཆུང་འདི་གཞི་བཙུགས་འབད་ར་འབད་དགོ་ལགས། ཨ་ནི་འབད་ད་པ་ཅིན་ཏེ་དྭངས་གསལ་སྦེ་ར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་ང་བཅས་ར་ད་རིས་ཐིམ་ཕུག་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་རྫོང་ཁག་ཚོགས་འདུ་འདི་ཚོགས་ཏེ་ཏེ་ཡོདཔ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་གསུང་གྲོས་འདི་ཚུ་ག་ཅི་ར་གནང་ཡི་ག་གྲོས་གཞི་འདི་ཚུ་ག་ཅི་ར་ཕུལ་ཡི་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་རྫོང་ཁག་ཆེ་བཞི་བསམ་གཏན་ཆོས་གླིང་རྒྱུན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་3པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་དུ་རྒྱལ་ཁབ་ནང་ལུ་འབྱུང་བཞི་གི་རྐྱེན་ངན་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་འབྲེལ་རང་ཟླ་3པའི་ཚེས་15ལུ་རྡོ་རྗེ་སློབ་དཔོན་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་ནི་དང་མ་ཎི་ལུང་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་སླར་གཞུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་གནང་སྲོལ་ཡོད་མི་དེ་རང་ཟླ་3པའི་ཚེས་10ལས་20་སྤྱི་ཟླ་4པའི་སྤྱི་ཚེས་18ལས་28ཚུན་ཉིན་གྲངས་11གི་རིང་སྤྱིར་འགྲོ་བ་རིགས་དྲུག་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་གནང་བར་བྱོན་ནི་གི་ཐུགས་འདོད་ཡོད་མི་དད་ཅན་ཚུ་རང་ཟླ་3པའི་ཚེས་9་སྤྱི་ཟླ་4པའི་སྤྱི་ཚེས་17གྱི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17639713གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་3པའི་ཚེས་8ལས་14ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་འགལ་རྐྱེན་ཞི་ཞིང་ཐུགས་དོན་ལྷུན་གྱིས་གྲུབ་ནི་དང་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་ཐེངས་12པ་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆེད་ཚེས་11ལས་13ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་15ལུ་མགོན་པོ་གཙོ་འཁོར་དང་ལྷ་མོ་འབག་ཆོག་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གི་འགོ་འདྲེན་ཐོག་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་3པའི་ཚེས་8ལས་15ཚུན་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་ཀླུ་དང་ས་བདག་གི་གནོད་པ་ཞི་ཐབས་ལུ་ས་བདག་འཁྲུག་བཅོས་གནང་ནི་དང་གྲུབ་དབང་མཆོག་ལས་ཚེས་8ལས་14ཚུན་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལུ་བཀའ་བསྒོ་གནང་ནི། དེ་ལས་ཚེས་15ལུ་ཚེ་དཔག་མེད་བཀའ་དབང་དང་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1753707དང་173889500ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ་ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕྲེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདའ་སྟེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo everyone. You're watching BBS News with Kezang Wangmo. Let's take a look at today's headlines. JICA to grant 2 billion ngultrum for construction of Royal Centre for Infectious Diseases. Pothole-free roads in Gelephu as works on Gelephu Mindfulness City gains momentum. And two national judokas to participate in Asian Championships Individuals 2024. Now the details. The government and the Japan International Cooperation Agency, JICA, signed a grant agreement of 2 billion ngultrum for the construction of the Royal Centre for Infectious Diseases today. The grant will be used to establish a specialized hospital at Gyida Gombe in Thimphu, focusing on infectious disease treatment. The signing of today's grant agreement is an increase of 413 million ngultrum from the initial agreement of 1.6 billion ngultrum signed in September 2022. The increase in the grant amount, according to the officials from JICA, is to cover the increase in cost in the construction sector. The officials said once complete, the center will focus on preventing and managing infectious diseases, emerging infectious diseases, and unforeseen pandemics like the COVID-19. The officials added that the center will be equipped with the state-of-art facilities and comprehensive clinical and public health capabilities for the prevention and management of infectious diseases. The construction of the center will begin latest by September and is expected to be completed in the next 2 years. Karma Samten Wangda, BBS News. As part of the National School Feeding Program, nearly 50 schools across the country are receiving heavy-duty electric cookers from the Ministry of Education and Skills Development. The project is being funded by the Korea International Cooperation Agency, KOICA, with support from the World Food Program. The Ministry of Education and Skills Development has been providing electric cookers to schools that previously used wood-fed stoves since 2021. According to the ministry, the switch from wood-fed stoves to electric cookers is to improve health and hygiene. According to the World Health Organization, around 2.3 billion people worldwide cook using open fires or inefficient stoves fueled by kerosene, biomass, and coal, which generate harmful household air pollution. Household air pollution was responsible for an estimated 3.2 million deaths per year in 2020. Unlike those days when school kitchens would be little messy, little dirty, now things have turned out to be better now. And from every aspect, if you look at, even the cooks, I think their work has become lighter and they can commit more towards the cleanliness. It's a mechanical thing, so it breaks down any time actually. So annually, we want to support them with the annual maintenance. Advantage of using this electric rice cooker is that we can maintain the hygiene, students' hygiene. The systems from the old firewood system has converted to the usage of electric cookers, where beside the reducing the workload of the cooks, it also is a beneficial and it's environmental friendly. We are able to reduce the smoke production and we are able to maintain the proper health and hygiene. ཨ་ལུ་ཚུ་ལུ་གཙང་སྦྲ་དང་ལྡནམ་སྦེ་བཞེས་སྒོ་བྱིན་ནི་དེ་ནང་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། Firstly, it helps a lot in providing clean food to the students. Also, for our cooks, it's very comfortable to work. It was difficult for them to work in smokes when we were using wood-fed stoves. ཟེར་ཞུ་ནི། ཏེ་ཤིང་ཐབ་ཤིང་ལག་ལེན་འཐབ་སྟེ་གི་སྦེ་བཟོཝ་ད་ལུ་ཏེ་དུད་པ་ནང་ལུ་སྦེ་ཏེ་ང་བཅས་ཐབ་ཚང་ཚུ་ལག་ལེན་ལཱ་ཁག་བཏངམ་མས་པ། ཐབ་ཚང་གསརཔ་འདི་རྐྱབ་ནི་དུས་ཅི་འབདཝ་ད། We have constructed this new kitchen, and this year we received three electric cookers, but we have not installed them yet. Be it cleanliness of the kitchen or the health of the cooks, we are hoping it will benefit us immensely. Currently, we are using wood-fed stoves and we have not been able to maintain cleanliness. ཏེ་ག་དེམ་ཅིག་གཙང་སྦྲ་བཏོན་ཏེ་གི་འབད་རུང་གཙང་སྦྲ་འདི་ཏེ་ལེགས་ཤོམ་སྦེ་བཏོན་མ་ཚུགས་པར། However, some schools have discontinued using the cookers due to high electricity bills. ཕན་པ་འདི་ལགས་ང་བཅས་ཀྱིས་ལག་ལེན་འཐབ་ད་ཡི། There were benefits from the electric cookers, as the smoke from the wood-fed stoves is harmful to the cook's health, but we could not use it for long. When the budget for the electrical appliance was allocated, we received 200,000 ngultrum for a year. But the electricity bill for the cookers came to around 40 to 50,000 monthly. Also, the price of firewood is cheaper than this. ཏེ་ང་བཅས་ཀྱིས་ནཱ་ཐབ་ཤིང་འདི་ཨ་ཙི་ཙི་འདི་ལས་སྦེ་གོང་ཨ་ཙི་ཉུང་ཤོས་འདུག་པ་ལགས། Meanwhile, some schools are waiting for experts to install the cookers, while others are waiting for a three-phase electric power supply. Many of our kitchen and say schools, they have the double phase, the electric power supply. So definitely for such stoves, it would require a three phase actually, which is stronger current actually. So those are few hiccups that we face, but somehow with support from the Dzongdas, education officers in the Dzongkhag, we sorted it out, and we are in full swing installing in some of the schools which we have not yet completed actually. As part of the project, the ministry has constructed and refurbished more than 40 kitchens in schools across the country. This is Deki Lhazom for BBS News. With people from abroad and within the country visiting Gelephu to explore the emerging Gelephu Mindfulness City, efforts are underway to rid Gelephu Thromde roads of potholes. These ongoing works are part of the Sarpang district's commitment to enhancing road connectivity, ensuring uninterrupted internet access, and fostering a rabies-free environment within the Gelephu Mindfulness City Special Administrative Region. Residents of the Gelephu Thromde are delighted with the recent developments, saying they have long awaited the opportunity to drive on pothole-free roads in and around the Thromde area. Before, the roads were narrow and filled with potholes. It was difficult to give way to oncoming vehicle, but now the roads are better and broader. They have completed about 30% of the works. The road is much better now compared to the past. བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དེ་ཅིག་དེ་མཇུག་བསྡུ་ནུག་ལགས་ཡར་ལས་དེ། About a month ago, the roads in the town and along the highway were horrible. I could experience a lot of changes in a short period of time. Taxi drivers used to take time when we call them during emergencies. Now they arrive quicker. ड्राइभर्स कोही बेला इमर्जेन्सी पर्छ। The Gelephu Thrompen said road network in the Thromde needs to be improved, as guests from foreign countries and within are coming to Sarpang daily for the Gelephu Mindfulness City. Blacktopping works began at the border gate and extended for over 3 kilometers towards Shitikhari on the Gelephu Trongsa highway. ཉིནམ་གཅིག་བ་ཉིནམ་གཅིག་ཏེ་གེམ་དེ། Every day, the number of visitors is increasing, so road is one amenity which we cannot do without. Our target is to keep roads in Gelephu Thromde pothole free. The government is funding the maintenance works, which cost over 21 million ngultrum. The works are expected to be completed within this month. For Kamo Wangdi in Gelephu, Namgay Dem, BBS News. Since the beginning of April, people in the remote parts of the country who rely on direct-to-home DTH satellite television reception have not been able to watch the Bhutan Broadcasting Service's news and entertainment programs. Modulator failure at the GovTech Agency South Asia Satellite Ground Station in Thimphu has led to the signal outage. Modulators convert digital signals into the appropriate format for transmission over satellite links. All three BBS channel feeds are uplinked and distributed to nooks and corners of the country via the South Asia satellite, which is a gift from India to its neighboring countries. The signal outage is because of the failure of both modulators, including the spare, for the South Asia Satellite Ground Station has irked rural residents whose only source of news and entertainment is the BBS channels. It used to work before, but now it has been more than a month since it stopped working. I'm not sure how we are supposed to fix this. It is not only mine, it is also not working in other places as well. We are bored and disappointed, and we hope this can be fixed as soon as possible. Without BBS channel, I feel like I have lost something. I do not feel good. With BBS, we get information, and that is how we know about the situations going around us. We will be thankful if the problem is fixed soon. The DTH dish receives BBS channels and hundreds of free-to-air Indian channels. सिग्नल चाहिँ अलिक यताउता मिलाउनु पर्ने रहेछ। We have to adjust the dish to receive the signals. All the channels do not come in one signal. When we put on BBS channel, other Indian channels do not work. And when we put on Indian channels, BBS channel does not come. अनि अब त्यो इन्डियन च्यानल मिलायो भने चाहिँ। I watch news every night. I do not get time to watch during the day. The BBS channel does not come at all. We will be thankful if the problem is solved soon. As an interim measure, since the 4th of April, the GovTech agency has uplinked BBS 2 channel from the South Asia Satellite's ground station in New Delhi, India. According to an official from the GovTech agency, priority has been given to BBS Channel 2 since both news and entertainment programs are aired on it. People are advised to retune their set-top box to receive BBS Channel 2. The GovTech agency is in the process of procuring the modulator and is expecting to restore service in 1.5 months' time. The GovTech officials said that the agency does not have a dedicated budget to procure modulator, which cost around 1.5 million ngultrum. The official added that the modulator must be procured from a French company. According to the official, the two modulators which malfunctioned had manufacturing defects. For Tsheyang Tsogyal, this is Sonam Yuden for BBS News. Like other districts along the southern foothills, Samdrup Jongkhar is also seeing a drop in the price of areca nut. Areca nut growers said due to low prices, traders are not harvesting the fruits on time, which might hamper next year's production. Many residents of the district grow the areca palm trees as their main source of income. Villagers of Pemathang, Phuentshogthang, Langchiphu and Samrang Gewogs used to sell unharvested areca nut to local traders. Traders then harvest and export it to India. Usually by this time, areca nut would have been harvested in most places. However, this year, due to the low price and abundance of areca nut in India, the traders have yet to start harvesting in some places. Local traders were unable to harvest it on time since the price of areca nut is low in India. They said the price of areca nut is only 13 ngultrum. We have already paid a lump sum to areca palm tree owners. This year, we will not be able to recover the principal amount. With the delayed harvest, villagers are worried as it will affect the production next year with the onset of flowering. The production will be low next year. The winter season has started and the areca palm trees get damaged when it is left unharvested. We sell our areca nut in lump sum. It is time to harvest, but local traders are still not harvesting it. The flowering has started, and when they harvest, they'll damage the flower. The price is low and the fruits are still not harvested. Fruits are falling down. When the harvest is late, it will destroy the flowers and the production will reduce next year. The areca nut growers earned at least 50 ngultrum per kilogram last year, but the price plummeted to 30 ngultrum this time. According to the District Agriculture Office, the office is planning to provide training to rural youth on value addition. They have already set up a peeling machine in Phuentshogthang Gewog. Samdrup Jongkhar produces more than 1,600 metric tons of areca nut annually. For Kinley Wangchuk in Samdrup Jongkhar, Karma Samten Wangda, BBS News. Two national judokas are preparing to participate in the Asian Championships Individuals 2024 in Hong Kong, China. They will leave for Hong Kong tomorrow. The three-day tournament is scheduled to begin on Saturday. Nearly 300 judokas from 36 Asian countries will take part in the tournament. The Asian Championships 2024 is a part of the IJF World Tour during the 2024 Summer Olympics qualification period. 26-year-old Tandi Wangchuk from Thimphu will represent Bhutan in the 81 kilogram and below weight category. He is the first athlete to represent Bhutan in this weight category. He will compete with 28 judokas in the category on Sunday. ང་བཅས་རྒྱལ་ཁབ་འབད་བ་ཅིན་རྒྱལ་ཁབ་ཆུང་ཀུ་སྦེ་མང་ཉུང་ལས་ཨ་ཙི་ཉུང་སུ་ཙམ་ཅིག་འབད་ནི་གནམ་མེད་ས་མེད་ཕར་གཞན་མི་རྒྱལ་ཁབ་བཟུམ་སྦེ་ As our country is small and isn't as advanced as some of other countries, we don't get much exposure. Because of that, when we face international athletes on different international stages, we get nervous. So we end up not performing well as in the training sessions. ཨ་ཙི་མ་པ་ལས་ར་ནར་ཝས་ཐོནམ་མས་ལགས། ཏེ་ག་ཊེ་ནིང་འབད་བོ་གི་ནང་བཟུམ་སྦེ་འབད་མི་ཚུགས་པས་ལགས་ཕར། Similarly, 25-year-old Kile Tshering from Zhemgang will compete in the 66 kilogram and below weight category. He will compete with 30 judokas in the category. Having started his judo journey in 2011, he represented in many international competitions such as the Asian Games, World Championship and South Asian Games. He received a bronze medal in the South Asian Games. The international tournament ནང་ལུ་ཕར་ཕན་ཐོགས་ཟེར་རུང་དང་པ་ར་ཨ་ནི་མས་ལགས། When we go to international tournaments, we get to know a lot of people. Moreover, when we win on international stages while representing our country, we feel proud. ཨིན་ཊར་ནེ་ཤ་ནཱལ་ཕར་ལས་ཕར་རྒྱལ་བ་ཅིན་ཏེ་དང་པ་ཟེརཝ་ད་རང་གི་ཀན་ཊི་རི་རེ་པི་རི་ཛེནཊ་འབད་ཚུགས་པས་ལགས། According to the judo coach, the Asian Championships will feature top-ranked athletes from across Asia, presenting a tough challenge for Bhutanese athletes. If we get a win and going to the third place, we can get a world ranking point. And if we continue that point, we can get the opportunity for Olympics. So that's why this tournament is very important. But this tournament is very high levels. Another country also very top athlete is participate. I think so this tournament very tough for us, but we will try to best and we will try to get a medal to Bhutan. Currently, Tandi Wangchuk holds a world ranking of 494 in the 73 kilogram and below category, while Kile Tshering was ranked 452 in the 66 kg and below weight category. However, to qualify for the upcoming 2024 Summer Olympic Games in Paris, athletes need a ranking of less than 100. The tournament will feature 166 men and 106 women from 36 countries. Bhutan is among the 205 member countries of the International Judo Federation. For Karma Wangdi, this is Kinzang Lhaden, BBS News. Now a recap of the headlines. JICA to grant 2 billion ngultrum for construction of Royal Centre for Infectious Diseases. Pothole-free roads in Gelephu as works on Gelephu Mindfulness City gains momentum. And two national judokas to participate in Asian Championships Individuals 2024. And in the weather forecast from the NCHM, partly cloudy weather with isolated light rainfall is expected over the country for the next three days. Thunderstorms accompanied by gusty winds are also likely over isolated places of the country during the next 72 hours. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during working hours. The bids must be submitted within 1st of May 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. The headquarters, Royal Bhutan Army in Lungtenphu, announces the availability of 10 male candidates in NDA and TES and two male candidates in IMA for pre-commission training in India. For NDA and TES, candidates must be class 12 pure science pass and must not exceed 20 years of age when joining the institution. For IMA, the candidates must have technical and bachelor degree respectively. However, the candidates must not exceed 26 years of age when joining the institutions. The selection will be based on assessment, which will consist of medical tests, psychometric tests, written tests, physical tests, viva, and performance in class 10, 12 and bachelor's degree. Details will be available in application or registration forms. Application or registration forms will be available from the Officers Institute in Lungtenphu from 26th to 29th of April 2024 from 9 a.m. to 3 p.m. Mandatory documents that are required to be produced are given in the application or registration form. For further details, please contact Colonel Rinzin Penjo at 17618411 before 9 p.m. The Bhutan Power Corporation Limited, Dewathang in Samdrup Jongkhar, notifies all its valued customers that there will be no power supply in the region of Orong Gomdar and part of Dewathang Gewogs under Samdrup Jongkhar from 19th till 21st of April 2024 from 9 a.m. to 5 p.m., as they will be carrying out maintenance works at 132 by 33 by 11 kV Dewathang substation. However, BPC shall put every effort to normalize the power supply before time. They regret for the inconvenience caused. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. The Bhutan Agri Trade and Investment Forum Secretariat invites sealed bids from licensed event service providers to set up exhibition facilities for the Bhutan Agri Trade and Investment Forum International event to be held at Centenary Children's Park, Changlimithang from 15th till 19th of May 2024. The detailed tender documents can be downloaded from the EGP website and it must be submitted within 22nd of April 2024 before 5 p.m. For details, please contact the officiating Chief Procurement Officer at 17640286 during office hours. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization, but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷག་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ ཏེ་ཡར་གངས་ཀྱི་ར་སྟོད་ཀུ་ར་ལྷོད་ནི་འདི་གིས་ཏེ་ནཱ་གི་འདི་དྲོད་ཚད་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནང་འདི་ནང་ཅིག་ཚོགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ཀ་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུ་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ད་ང་བཅས་ཀྱི་ལུ་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷོད་དེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་སྔོན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་འཚོ་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བཏབ་པ་ཅིན་དེ་འཚོ་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤེས་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་རྟ་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ང་ཉ་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་དེ་འོངམ་ག་ལས་ཝའི་ད་མེ་ཡར་ལས་མར་ཆུ་རུ་འོངམ་མེན་ན་མནོ་ན་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་ཕུལ་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེ་ཆུ་རུད་ཐོན་དེ། ཏེ་ཁྱིམ་ར་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་ཕུལ་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཐུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཁར་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་བྱ་རུང་ཨཔ་ཁ་ཆེ་ཤིང་མ་འོང་ནི་སྦེ་མས། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during working hours. The bids must be submitted within 1st of May 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. The headquarters, Royal Bhutan Army in Nuthamphew, announces the availability of 10 male candidates in NDA and TES and two male candidates in IMA for pre-commission training in India. For NDA and TES, candidates must be class 12 pure science pass and must not exceed 20 years of age when joining the institution. For IMA, the candidates must have technical and bachelor degree respectively. However, the candidates must not exceed 26 years of age when joining the institutions. The selection will be based on assessment, which will consist of medical tests, psychometric tests, written tests, physical tests, viva, and performance in class 10, 12 and bachelor's degree. Details will be available in application or registration forms. Application or registration forms will be available from the Officers Institute in Lungtenphu from 26th to 29th of April 2024 from 9 a.m. to 3 p.m. Mandatory documents that are required to be produced are given in the application or registration form. For further details, please contact Colonel Rinzin Penjo at 17618411 before 9 p.m. The Bhutan Power Corporation Limited, Dewathang in Samdrup Jongkhar notifies all its valued customers that there will be no power supply in the region of Orong Gomdar and part of Dewathang Gewogs under Samdrup Jongkhar from 19th till 21st of April 2024 from 9 a.m. to 5 p.m., as they will be carrying out maintenance works at 132/33/11 kV Dewathang substation. However, BPC shall put every effort to normalize the power supply before time. They regret for the inconvenience caused. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. The Bhutan Agri Trade and Investment Forum Secretariat invites sealed bids from licensed event service providers to set up exhibition facilities for the Bhutan Agri Trade and Investment Forum International event to be held at Centenary Children's Park, Changlimithang from 15th till 19th of May 2024. The detailed tender documents can be downloaded from the EGP website and it must be submitted within 22nd of April 2024 before 5 p.m. For details, please contact the officiating Chief Procurement Officer at 17640286 during office hours. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, everyone. You're watching BBS News with Kezang Wangmo. Let's take a look at today's headlines. JICA to grant 2 billion ngultrum for construction of Royal Centre for Infectious Diseases. Pothole-free roads in Gelephu as works on Gelephu Mindfulness City gains momentum. And two national judokas to participate in Asian Championships Individuals 2024. Now the details. The government and the Japan International Cooperation Agency, JICA, signed a grant agreement of 2 billion ngultrum for the construction of the Royal Centre for Infectious Diseases today. The grant will be used to establish a specialized hospital at Gyida Goem in Thimphu, focusing on infectious disease treatment. The signing of today's grant agreement is an increase of 413 million ngultrum from the initial agreement of 1.6 billion ngultrum signed in September 2022. The increase in the grant amount, according to the officials from JICA, is to cover the increase in cost in the construction sector. The officials said once complete, the center will focus on preventing and managing infectious diseases, emerging infectious diseases, and unforeseen pandemics like the COVID-19. The officials added that the center will be equipped with the state-of-art facilities and comprehensive clinical and public health capabilities for the prevention and management of infectious diseases. The construction of the center will begin latest by September and is expected to be completed in the next 2 years. Karma Samten Wangda, BBS News. As part of the National School Feeding Program, nearly 50 schools across the country are receiving heavy-duty electric cookers from the Ministry of Education and Skills Development. The project is being funded by the Korea International Cooperation Agency, KOICA, with support from the World Food Program. The Ministry of Education and Skills Development has been providing electric cookers to schools that previously used wood-fed stoves since 2021. According to the ministry, the switch from wood-fed stoves to electric cookers is to improve health and hygiene. According to the World Health Organization, around 2.3 billion people worldwide cook using open fires or inefficient stoves fueled by kerosene, biomass, and coal, which generate harmful household air pollution. Household air pollution was responsible for an estimated 3.2 million deaths per year in 2020. Unlike those days when school kitchens would be little messy, little dirty, now things have turned out to be better now. And from every aspect, if you look at, even the cooks, I think their work has become lighter and they can commit more towards the cleanliness. It's a mechanical thing, so it breaks down any time actually. So annually, we want to support them with the annual maintenance. Advantage of using this electric rice cooker is that we can maintain the hygiene, students' hygiene. The systems from the old firewood system is converted to the usage of electric cookers, where beside the reducing the workload of the cooks, it also is a beneficial and it's environmental friendly. It reduces, we are able to reduce the smoke production and we are able to maintain the proper health and hygiene. ཨ་ལུ་ཚུ་ལུ་གཙང་སྦྲ་དང་ལྡན་པའི་བཞེས་སྒོ་བྱིན་ནི་དེ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། Firstly, it helps a lot in providing clean food to the students. Also, for our cooks, it's very comfortable to work. It was difficult for them to work in smokes when we were using wood-fed stoves. ཟེར་ཞུ་ནི། ཏེ་ཤིང་ཐབ་ཤིང་ལག་ལེན་འཐབ་སྟེ་གི་སྦེ་བཟོཝ་ད་ལུ་ཏེ་དུད་པ་ནང་ལུ་སྦེ་ཏེ་ང་བཅས་ཐབ་ཚང་ཚུ་ལག་ལེན་ལཱ་ཁག་བཏངམ་མས་པ། ཐབ་ཚང་གསརཔ་འདི་རྐྱབ་གནང་དུས་ཅི་འབདཝ་ད། We have constructed this new kitchen, and this year we received three electric cookers, but we have not installed them yet. Be it cleanliness of the kitchen or the health of the cooks, we are hoping it will benefit us immensely. Currently, we are using wood-fed stoves and we have not been able to maintain cleanliness. ཏེ་ག་དེམ་ཅིག་གཙང་སྦྲ་བཏོན་ཏེ་གི་འབད་རུང་གཙང་སྦྲ་འདི་ཏེ་ལེགས་ཤོམ་སྦེ་བཏོན་མ་ཚུགས་པར། However, some schools have discontinued using the cookers due to high electricity bills. ཕན་པ་འདི་ལགས་ང་བཅས་ཀྱིས་ལག་ལེན་ནང་འཐབ་ད་ཡི། There were benefits from the electric cookers, as the smoke from the wood-fed stoves is harmful to the cook's health, but we could not use it for long. When the budget for the electrical appliance was allocated, we received 200,000 ngultrum for a year, But the electricity bill for the cookers came to around 40 to 50,000 monthly. Also, the price of firewood is cheaper than this. ཏེ་ང་བཅས་ཀྱིས་ནཱ་ཐབ་ཤིང་འདི་ཨ་ཙི་ཙི་འདི་ལས་སྦེ་གོང་ཨ་ཙི་ཉུང་ཤོས་འདུག་པ་ལགས། Meanwhile, some schools are waiting for experts to install the cookers, while others are waiting for a three-phase electric power supply. Many of our kitchen and say schools, they have the double phase, the electric power supply. So definitely for such stoves, it would require a three phase actually, which is stronger current actually. So those are few hiccups that we face, but somehow with support from the Dzongdas, education officers in the Dzongkhag, we sorted it out, and we are in full swing installing in some of the schools which we have not yet completed actually. As part of the project, the ministry has constructed and refurbished more than 40 kitchens in schools across the country. This is Deki Lhazom for BBS News. With people from abroad and within the country visiting Gelephu to explore the emerging Gelephu Mindfulness City, efforts are underway to rid Gelephu Thromde roads of potholes. These ongoing works are part of the Sarpang district's commitment to enhancing road connectivity, ensuring uninterrupted internet access, and fostering a rabies-free environment within the Gelephu Mindfulness City Special Administrative Region. Residents of the Gelephu Thromde are delighted with the recent developments, saying they have long awaited the opportunity to drive on pothole-free roads in and around the Thromde area. Before, the roads were narrow and filled with potholes. It was difficult to give way to oncoming vehicle, but now the roads are better and broader. They have completed about 30% of the works. The road is much better now compared to the past. བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དེ་ཅིག་དེ་མཇུག་བསྡུ་ནུག་ལགས་ཡར་ལས་དེ། Comparatively. About a month ago, the roads in the town and along the highway were horrible. I could experience a lot of changes in a short period of time. Taxi drivers used to take time when we call them during emergencies. Now they arrive quicker. Drivers कोही बेला इमर्जेन्सी पर्छ। The Gelephu Thrompen said road network in the Thromde needs to be improved, as guests from foreign countries and within are coming to Sarpang daily for the Gelephu Mindfulness City. Blacktopping works began at the border gate and extended for over 3 kilometers towards Shitikhari on the Gelephu Trongsa highway. ཉིནམ་གཅིག་བ་ཉིནམ་གཅིག་ཏེ་གེམ་དེ། Every day, the number of visitors is increasing, so road is one amenity which we cannot do without. Our target is to keep roads in Gelephu Thromde pothole free. The government is funding the maintenance works, which cost over 21 million ngultrum. The works are expected to be completed within this month. For Kamo Wangdi in Gelephu, Namgay Dem, BBS News. Since the beginning of April, people in the remote parts of the country who rely on direct-to-home DTH satellite television reception have not been able to watch the Bhutan Broadcasting Service's news and entertainment programs. Modulator failure at the GovTech Agency South Asia Satellite Ground Station in Thimphu has led to the signal outage. Modulators convert digital signals into the appropriate format for transmission over satellite links. All three BBS channel feeds are uplinked and distributed to nooks and corners of the country via the South Asia satellite, which is a gift from India to its neighboring countries. The signal outage is because of the failure of both modulators, including the spare, for the South Asia Satellite Ground Station has irked rural residents whose only source of news and entertainment is the BBS channels. It used to work before, but now it has been more than a month since it stopped working. I'm not sure how we are supposed to fix this. It is not only mine, it is also not working in other places as well. We are bored and disappointed, and we hope this can be fixed as soon as possible. Without BBS channel, I feel like I have lost something. I do not feel good. With BBS, we get information, and that is how we know about the situations going around us. We will be thankful if the problem is fixed soon. The DTH dish receives BBS channels and hundreds of free-to-air Indian channels. Signal चाहिँ अलिक यताउता मिलाउनु पर्ने रहेछ। We have to adjust the dish to receive the signals. All the channels do not come in one signal. When we put on BBS channel, other Indian channels do not work. And when we put on Indian channels, BBS channel does not come. अनि अब त्यो इन्डियन च्यानल मिलायो भने चाहिँ I watch news every night. I do not get time to watch during the day. The BBS channel does not come at all. We will be thankful if the problem is solved soon. As an interim measure, since the 4th of April, the GovTech agency has uplinked BBS 2 channel from the South Asia Satellite's ground station in New Delhi, India. According to an official from the GovTech agency, priority has been given to BBS Channel 2 since both news and entertainment programs are aired on it. People are advised to retune their set-top box to receive BBS Channel 2. The GovTech agency is in the process of procuring the modulator and is expecting to restore service in 1.5 months' time. The GovTech official said that the agency does not have a dedicated budget to procure modulator, which cost around 1.5 million ngultrum. The official added that the modulator must be procured from a French company. According to the official, the two modulators which malfunctioned had manufacturing defects. For Tsheyang Tsogyal, this is Sonam Yuden for BBS News. Like other districts along the southern foothills, Samdrup Jongkhar is also seeing a drop in the price of areca nut. Areca nut growers said due to low prices, traders are not harvesting the fruits on time, which might hamper next year's production. Many residents of the district grow the areca palm trees as their main source of income. Villagers of Pemathang, Phuentshogthang, Langchiphug and Samrang Gewogs used to sell unharvested areca nut to local traders. Traders then harvest and export it to India. Usually by this time, areca nut would have been harvested in most places. However, this year, due to the low price and abundance of areca nut in India, the traders have yet to start harvesting in some places. Local traders were unable to harvest it on time since the price of areca nut is low in India. They said the price of areca nut is only 13 ngultrum. We have already paid a lump sum to areca palm tree owners. This year, we will not be able to recover the principal amount. With the delayed harvest, villagers are worried as it will affect the production next year with the onset of flowering. The production will be low next year. The winter season has started and the areca palm trees get damaged when it is left unharvested. We sell our areca nut in lump sum. It is time to harvest, but local traders are still not harvesting it. The flowering has started, and when they harvest, they'll damage the flower. The price is low and the fruits are still not harvested. Fruits are falling down. When the harvest is late, it will destroy the flowers and the production will reduce next year. The areca nut growers earned at least 50 ngultrum per kilogram last year, but the price plummeted to 30 ngultrum this time. According to the District Agriculture Office, the office is planning to provide training to rural youth on value addition. They have already set up a peeling machine in Phuentshogthang Gewog. Samdrup Jongkhar produces more than 1,600 metric tons of areca nut annually. For Kinley Wangchuk in Samdrup Jongkhar, Karma Samten Wangda, BBS News. Two national judokas are preparing to participate in the Asian Championships Individuals 2024 in Hong Kong, China. They will leave for Hong Kong tomorrow. The three-day tournament is scheduled to begin on Saturday. Nearly 300 judokas from 36 Asian countries will take part in the tournament. The Asian Championships 2024 is a part of the IJF World Tour during the 2024 Summer Olympics qualification period. 26-year-old Tandi Wangchuk from Thimphu will represent Bhutan in the 81 kilogram and below weight category. He is the first athlete to represent Bhutan in this weight category. He will compete with 28 judokas in the category on Sunday. ང་བཅས་རྒྱལ་ཁབ་སྦེ་ཨ་ཙི་རྒྱལ་ཁབ་ཆུང་ཀུ་སྦེ་མ་དངུལ་ཨ་ཙི་ཉུང་སུ་ཙམ་ཅིག་འབད་ནི་གནམ་མེད་ས་མེད་ཕར་གཞན་མི་རྒྱལ་ཁབ་བཟུམ་སྦེ། As our country is small and isn't as advanced as some of other countries, we don't get much exposure. Because of that, when we face international athletes on different international stages, we get nervous. So we end up not performing well as in the training sessions. ཨ་ཙི་མ་པ་ལས་ར་ནར་ཝས་ཐལ་མས་ལགས། ཏེ་ག་ཊེ་ནིང་འབད་བོ་གི་ནང་བཟུམ་སྦེ་འབད་མི་ཚུགས་པས་ལགས་ཕར། Similarly, 25-year-old Kile Tshering from Zhemgang will compete in the 66 kilogram and below weight category. He will compete with 30 judokas in the category. Having started his judo journey in 2011, he represented in many international competitions such as the Asian Games, World Championship and South Asian Games. He received a bronze medal in the South Asian Games. The international tournament ནང་ཕར་ཕན་ཐོགས་ཟེར་རུང་དང་པ་ར་ཨ་ནི་མས་ལགས། When we go to international tournaments, we get to know a lot of people. Moreover, when we win on international stages while representing our country, we feel proud. ཨིན་ཊར་ནེ་ཤ་ནཱལ་ཕར་ལས་ཕར་རྒྱལ་བ་ཅིན་ཏེ་དང་པ་ཟེརཝ་ད་རང་གི་ཀན་ཊི་རི་རེ་པི་རི་ཛེནཊ་འབད་ཚུགས་པས་ལགས། According to the judo coach, the Asian Championships will feature top-ranked athletes from across Asia, presenting a tough challenge for Bhutanese athletes. If we get a win and going to third place, we can get a world ranking point. And if we continue that point, we can get the opportunity for Olympics. So that's why this tournament is very important. But this tournament is very high levels. Another country also very top athlete is participate. I think so this tournament very tough for us, but we will try to best and we will try to get a medal to Bhutan. Currently, Tandi Wangchuk holds a world ranking of 494 in the 73 kilogram and below category, while Kile Tshering was ranked 452 in the 66 kg and below weight category. However, to qualify for the upcoming 2024 Summer Olympic Games in Paris, athletes need a ranking of less than 100. The tournament will feature 166 men and 106 women from 36 countries. Bhutan is among the 205 member countries of the International Judo Federation. For Karma Wangdi, this is Kinzang Lhaden, BBS News. Now a recap of the headlines. JICA to grant 2 billion ngultrum for construction of Royal Centre for Infectious Diseases. Pothole-free roads in Gelephu as works on Gelephu Mindfulness City gains momentum. And two national judokas to participate in Asian Championships Individuals 2024. And in the weather forecast from the NCHM, partly cloudy weather with isolated light rainfall is expected over the country for the next 3 days. Thunderstorms accompanied by gusty winds are also likely over isolated places of the country during the next 72 hours. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during working hours. The bids must be submitted within 1st of May 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. The headquarters, Royal Bhutan Army in Lungtenphu, announces the availability of 10 male candidates in NDA and TES and two male candidates in IMA for pre-commission training in India. For NDA and TES, candidates must be class 12 pure science pass and must not exceed 20 years of age when joining the institution. For IMA, the candidates must have technical and bachelor degree respectively. However, the candidates must not exceed 26 years of age when joining the institutions. The selection will be based on assessment, which will consist of medical tests, psychometric tests, written tests, physical tests, viva, and performance in class 10, 12 and bachelor's degree. Details will be available in application or registration forms. Application or registration forms will be available from the Officers Institute in Lungtenphu from 26th to 29th of April 2024 from 9 a.m. to 3 p.m. Mandatory documents that are required to be produced are given in the application or registration form. For further details, please contact Colonel Rinzin Penjo at 17618411 before 9 p.m. The Bhutan Power Corporation Limited, Dewathang in Samdrup Jongkhar, notifies all its valued customers that there will be no power supply in the region of Orong Gomdar and part of Dewathang Gewogs under Samdrup Jongkhar from 19th till 21st of April 2024 from 9 a.m. to 5 p.m., as they will be carrying out maintenance works at 132 by 33 by 11 kV Dewathang substation. However, BPC shall put every effort to normalize the power supply before time. They regret for the inconvenience caused. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. The Bhutan Agri Trade and Investment Forum Secretariat invites sealed bids from licensed event service providers to set up exhibition facilities for the Bhutan Agri Trade and Investment Forum International event to be held at Centenary Children's Park, Changlimithang from 15th till 19th of May 2024. The detailed tender documents can be downloaded from the EGP website and it must be submitted within 22nd of April 2024 before 5 p.m. For details, please contact the officiating Chief Procurement Officer at 17640286 during office hours. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་ནི། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིནམ་ལས་ ཏེ་ཡར་གངས་ཀྱི་ར་སྟོད་ཀུ་ར་ལྷོད་ནི་འདི་གིས་ཏེ་ནཱ་གི་འདི་དྲོད་ཚད་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཀ་ཝ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་འདི་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷ་སྡེ་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷ་སྡེ་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེ་སྨོ་ཟེར་བ་ཅིན་ ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷོད་དེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་སྔོན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows, interspersed with juniper plants, offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚོར་བས་ལགས། དེ་ལས་ཨེ་མ་དེ་ལས་ཆུ་ད་ཨ་ནེམ་བལྟ་བ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་དེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེ་ཆུ་རུད་ཐོན་དེ་ལགས། ཏེ་ཁྱིམ་ལུ་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཁར་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་བྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་མོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during working hours. The bids must be submitted within 1st of May 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. The headquarters, Royal Bhutan Army in Lungtenphu, announces the availability of 10 male candidates in NDA and TES and two male candidates in IMA for pre-commission training in India. For NDA and TES, candidates must be class 12 pure science pass and must not exceed 20 years of age when joining the institution. For IMA, the candidates must have technical and bachelor degree respectively. However, the candidates must not exceed 26 years of age when joining the institutions. The selection will be based on assessment, which will consist of medical tests, psychometric tests, written tests, physical tests, viva, and performance in class 10, 12 and bachelor's degree. Details will be available in application or registration forms. Application or registration forms will be available from the Officers Institute in Lungtenphu from 26th to 29th of April 2024 from 9 a.m. to 3 p.m. Mandatory documents that are required to be produced are given in the application or registration form. For further details, please contact Colonel Rinzin Penjo at 17618411 before 9 p.m. The Bhutan Power Corporation Limited, Dewathang in Samdrup Jongkhar notifies all its valued customers that there will be no power supply in the region of Orong Gomdar and part of Dewathang Gewogs under Samdrup Jongkhar from 19th till 21st of April 2024 from 9 a.m. to 5 p.m., as they will be carrying out maintenance works at 132 by 33 by 11 kV Dewathang substation. However, BPC shall put every effort to normalize the power supply before time. They regret for the inconvenience caused. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. The Bhutan Agri Trade and Investment Forum Secretariat invites sealed bids from licensed event service providers to set up exhibition facilities for the Bhutan Agri Trade and Investment Forum International event to be held at Centenary Children's Park, Changlimithang from 15th till 19th of May 2024. The detailed tender documents can be downloaded from the EGP website and it must be submitted within 22nd of April 2024 before 5 p.m. For details, please contact the officiating Chief Procurement Officer at 17640286 during office hours. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours.